ལགས་སོ། ད་ང་བཅས་ར་ནཱ་མོང་སྒར་རྫོང་ཁག་གི་མོང་སྒར་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་ད་འགོ་བཙུགསཔ་ཨིན། ཏེ་ལས་རིམ་འགོ་བཙུགསཔ་དང་གཅིག་ཁར་ལུ་ང་བཅས་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་ཏེ་ལས་རིམ་གཟིགས་གནང་མི་སྙན་གསན་གནང་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་མོང་སྒར་འདེམས་ཁོངས་ཀྱི་ནང་ལུ་འབད་དེ་གིས་སྦེ་ཏེ་ཕུལཝ་ད་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གིས་སྦེ་རྫོང་རབ་དེ་ལས་ཁྲིམས་སྲུང་གི་གཙོ་འཛིན་གོང་འོག་གཉིས་དེ་ལས་ང་བཅས་ར་བཙག་འཐུ་འདི་དང་འདྲཝ་སྦེ་བཙག་འཐུ་དང་འབྲེལ་བའི་གི་ཏེ་ད་ངོས་ལེན་འགོ་དཔོན་ལོ་ཏེ་དེ་ལས་གཞན་མི་འགོ་དཔོན་ཆ་ཁྱབ་དེ་ལས་ང་བཅས་ར་ནཱ་ཉེ་འདབས་ཀྱི་མི་སེར་ལེ་ཤ་ར་བྱོན་གནང་ནུག། ཏེ་འདི་ཚུ་ལུ་ང་བཅས་ཀྱི་ཁ་ཐུག་ལས་ཧིང་དྭངས་མའི་གི་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་ལས་འདི་དང་བཅས་པའི་ང་བཅས་ར་ནཱ་ད་རིས་ངོ་ཚབ་བཞི་ཏི་རུ་རུ་སྦེ་ནཱ་བྱོན་གནང་མི་འདི་ལུ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ཏེ་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ང་ད་ཅི་ལས་རིམ་འགོ་མ་བཙུགས་པའི་གི་ཧེ་མ་ལས་ར་ཏེ་ག་ར་འཛོམས་ས་ལུ་ཆུ་དྭངས་མ་ཉ་གསལཝ་སྦེ་ར་ཏེ་ཁ་གསལ་སྦེ་ཞུ་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཞུ་དགོཔ་མིན་འདུག། ཏེ་ད་གཟིགས་གནང་མི་དང་སྙན་གསན་གནང་མི་ཚུ་གིས་འདི་མཁྱེན་ནི་ཟེར་ཞུ་ནི་ལགས། ཏེ་ད་ཕྱི་རུ་ཨ་རྟག་ར་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཕུལ་དོ་ཡོདཔ་ལས་བརྟེན་ཏེ་གིས་སྦེ་ད་འབད་ཐངས་བཅའ་ཐངས་འདི་ཚུ་ག་དེ་སྦེ་ཨིན་ན་ཏེ་འདི་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་གིས་འདི་གི་སྐོར་ལས་ལོགས་སུ་སྦེ་ཞུ་དགོཔ་མེད་ཟེར་ཞུ་ནི། ད་ཨིན་རུང་ད་ལྟོ་གཅིག་འདི་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་ལས་སྦེ་འགོ་བཙུགས་ནི་དབྱེ་ཁག་གསུམ་འབདཝ་ད་ལུ་འགོ་བཙུགས་ཀྱི་གསལ་བཤད་ཀྱི་གཅིག། ཏེ་དེ་ལས་འདི་གི་སྒྲིག་བཀོད་ཀྱི་ལས་རིམ་གཅིག། དེ་ལས་གཉིས་པ་གི་ནང་ལུ་ཏེ་དེ་ལས་ང་བཅས་རྩ་དོན་གཅིག་གི་དོན་ཚན་བཞི་གི་ཐོག་ལུ་གསལ་བཤད་གཅིག། འདི་གི་སྒྲིག་བཀོད་ཀྱི་ལས་རིམ་གཅིག། ཏེ་མཇུག་ལུ་མཇུག་བསྡུ་གི་གསལ་བཤད་གཅིག་ཨིན་ཟེར། ད་དང་པ་ང་ར་ཁ་ཐུག་ལས་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ད་གོ་རིམ་འདི་ག་ར་གིས་མཁྱེན་ལགས། ང་བཅས་ཀྱིས་ཁ་ཅིག་གདམ་འཐུ་འབད་དེ་གིས་སྦེ་དང་པ་གཉིས་པ་གསུམ་པ་ག་ཐོབ་མི་དང་འཁྲིལ་ཏེ་གིས་སྦེ་ར་ཏེ་ཞུ་བཅུག་དོ། ད་ད་རིས་ནཱ་མོང་སྒར་འདེམས་ཁོངས་ཀྱི་འབད་བ་ཅིན་ཏེ་ད་ཨང་དང་པ་འདི་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པའི་གི་ངོ་ཚབ་མོང་སྒར་འདེམས་ཁོངས་ཀྱི་ངོ་ཚབ་བསོད་ནམས་དོན་གྲུབ་ཨིན་མས་ལགས། ཁོ་ར་གི་མཚན་འདི། ཏེ་ཁོ་ར་གི་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་མི་དམངས་སྲིད་བྱུས་ཀྱི་ནང་ལུ་གཙུག་ལག་གཞི་རིམ་གོང་མ་གི་ཤེས་ཡོན་མཐར་འཁྱོལ་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ངོ་ཚབ་བཞི་ཆ་ར་ག་ར་ཏེ་ལཱ་ཕྱག་ལཱ་ལེ་ཤ་ཅིག་ར་མཛད་དེ་འབདཝ་ཨིན་རུང་མར་མཇུག་གི་ཏེ་ད་ལཱ་གི་ཉམས་མྱོང་གི་ཐད་ཁར་ཞུ་དོ། ཏེ་ད་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་བསོད་ནམས་དོན་གྲུབ་ཀྱི་ལཱ་གི་ཉམས་མྱོང་འདི་མཇུག་གི་དེ་ར་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་ནང་ལུ་ཏེ་མདོ་ཆེན་གྱི་ཏེ་ད་ཕྱག་ལཱ་མཛད་པའི་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་འབྲུག་ཀུན་མཉམ་ཚོགས་པ་ཨིན་པས། ཏེ་འབྲུག་ཀུན་མཉམ་ཚོགས་པའི་གི་མོང་སྒར་འདེམས་ཁོངས་ཀྱི་ངོ་ཚབ་ཁོ་ར་གི་མཚན་འདི་བསོད་ནམས་ཆོས་སྒྲོན་ལགས། བསོད་ནམས་ཆོས་སྒྲོན་གྱི་ཤེས་ཚད་འདི་འབད་བ་ཅིན་གློག་རིག་དང་འཕྲུལ་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་འབད་དེ་འབད་ས་ཅིག་རུང་ར་ཏེ་ཁོ་གིས་མར་ང་བཅས་ར་ཁྱིམ་མཚེས་རྒྱ་གར་རྒྱལ་ཁབ་ཀྱི་ནང་ལུ་ཏེ་ད་གློག་རིག་དང་འཕྲུལ་རིག་གི་ནང་ལུ་ཏེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་ལས་འདི་གི་རྩ་བར་བཞུགས་མི་འདི་ཨང་གསུམ་པ་འདི་འབྲུག་མཉམ་རུབ་ཚོགས་པ་ཨིན་པས། འབྲུག་མཉམ་རུབ་ཚོགས་པའི་གི་ཏེ་མོང་སྒར་འདེམས་ཁོངས་ཀྱི་ངོ་ཚབ་ཤེས་རབ་རྒྱལ་མཚན། ཤེས་རབ་རྒྱལ་མཚན་གྱི་ཤེས་ཚད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་མི་དམངས་བདག་སྐྱོང་དང་ཏེ་སྲིད་ཀྱི་ཚན་རིག་གི་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་ར་རྫོང་ཁག་གོང་འཕེལ་ལྷན་ཚོགས་ནང་ལུ་ཏེ་དྲུང་ཆེ་གི་ཕྱག་ལཱ་མཛད་པའི་གི་ཏེ་ཉམས་མྱོང་འདུག་ཟེར་ཞུ་ནི། དེ་ལས་ང་བཅས་ར་བཞི་པ་འདི་ཏེ་འབྲུག་ཕུན་སུམ་ཚོགས་པ་ཨིན་པས། འབྲུག་ཕུན་སུམ་ཚོགས་པའི་གི་མོང་སྒར་འདེམས་ཁོངས་ཀྱི་ངོ་ཚབ་ཀརྨ་ལྷ་མོ་ལགས། ཏེ་ཀརྨ་ལྷ་མོ་འདི་མོ་ར་གི་ཤེས་ཚད་འདི་འབད་བ་ཅིན་ཚོང་འབྲེལ་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་མོ་ར་མི་སྡེ་གི་ནང་ལུ་ཏེ་ཞབས་ཏོག་འདི་ཚུ་ག་དེ་དྲག་དྲག་ཕུལ་ཏེ་གི་སྦེ་ཏེ་སྡོད་དེ་གི་སྦེ་ཡོདཔ་ཨིན་པས། ཏེ་ཨ་ནི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་ངོ་སྤྲོད་མདོར་བསྡུས་ཅིག་ཞུ་མི་འདི་དེ་ཅིག། ད་ང་བཅས་ཀྱི་ནཱ་ལས་མར་གྱི་སྒྲིག་གཞི་དང་འཁྲིལ་ཏེ་གི་སྦེ་ལས་རིམ་འགོ་བཙུགས་ནི་ལགས། ད་ད་ཅི་ཨང་དང་པ་ཐོབ་མི་འདི་ག་ར་གིས་མཁྱེན། མི་སེར་དམངས་གཙོ་ཚོགས་པ་ཨིན་པས། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཏེ་འགོ་བཙུགས་ཀྱི་ངོ་སྤྲོད་གསལ་བཤད་འདི་འགོ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་སྐར་མ་འདི་འབད་བ་ཅིན་གསལ་བཤད་འདི་སྐར་མ་གསུམ་ཐོབ། ཏེ་ང་བཅས་ནཱ་དུས་ཚོད་བཀག་མི་གི་ཁ་ཐུག་ལས་སྐར་མ་གསུམ་བསྡོམས་པ་ལུ་དོ་རུང་སྐར་མ་གཅིག་ཡོདཔ་ད་ལུ་ཐུགས་ཀྱི་དྲན་གསོ་གིས་ང་བཅས་ཀྱིས་ནཱ་ལས་བརྡ་མཚོན་ཅིག་འབད་འོང་ལགས། ཏེ་ད་འདི་སྐར་མ་གཅིག་ཡོདཔ་ད་ལུ་འབད་ཡི། ཏེ་ང་བཅས་ཀྱིས་ནཱ་ལས་གྷན་ཊི་འདི་ཙིར་ཟེར་འདི་འབདཝ་ད་ཏེ་ད་སྐར་མ་གཅིག་ཡོདཔ་ཨིན་པས་ཟེར་ཐུགས་བཞེས་གནང་དགོ། ཏེ་སྐར་མ་གསུམ་གྱི་ནང་ན་ལུ་ཏེ་དེ་ལས་གསལ་བཤད་འདི་ཕུལ་ཚརཝ་སྦེ་ཕུལ་གནང་དགོ་ཟེར་ཞུ་ནི། བཀའ་དྲིན་ཆེ་ལགས། ད་འགོ་བཙུགས་ནི་ལགས། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འགོ་བཙུགས་གསལ་བཤད་འདི་འགོ་བཙུགས་གནང་ཤིག་ལགས། ལགས་སོ། དང་པ་ར་ད་རིས་བཙག་འཐུ་ལྷན་ཚོགས་དང་ འབྲུག་ཇར་ནལ་ལས་འཛིན་ལུ་ཏེ་ད་རིས་ཀྱི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ཏེ་ང་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པར་མི་སེར་ཆེ་འབྲིང་ཆུང་གསུམ་རྒྱང་མཐོང་ཊེ་ལི་བི་ཞཱན་དང་རེ་ཌི་ཡོ་གི་ཐོག་ལས་སྙན་གསན་གནང་མི་དེ་ལས་ནཱ་བྱོན་གནང་མི་ག་ར་ལུ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཁ་ཐུག་ལས་ཁ་སྐོང་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ངེ་གི་མིང་འདི་བསོད་ནམས་དོན་གྲུབ་ཟེར་སླབ་ཨིན། ང་ར་གི་ཨའི་འདི་མོང་སྒར་རྒེད་འོག་ཡག་པོ་སྒང་ལས་དང་ཨ་པ་འདི་འབྲས་སྤུངས་རྒེད་འོག་བསམ་མཁར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་དུས་ཅི་གནམ་ལོ་2018 སྤྱི་ཚོགས་གསུམ་པ་ནང་ལུ་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་མོང་སྒར་འདེམས་ཁོངས་ནང་ལས་འཐོན་དགོ་མི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་སྨོ་ཟེར་ཞུ་བ་ཅིན་ཏེ་འདས་པའི་གི་ལོ་ལྔ་གི་རིང་ལུ་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་འདི་ལུ་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གིས་ང་བཅས་ར་དཔལ་ལྡན་འབྲུག་པའི་གི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ཀྱི་དོན་ལུ་ཏེ་ཚོགས་པ་གི་ལྟ་བ་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ང་བཅས་ར་རྒྱལ་ཁབ་ནང་ལུ་གཅིག་མཐུན་དང་གཞི་རྩ་དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེམ་ཅིག་མཛད་ཅི་ག་ང་བཅས་ག་ར་གིས་མཁྱེན་དང་མཁྱེན་བཞིན་དུ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་འདི་ལུ་རྗེས་སུ་ཡི་རང་བསྐྱེད་དེ་གིས་སྦེ་ད་རིས་འདེམས་ངོ་སྦེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་མོང་སྒར་འདེམས་ཁོངས་ནང་ལས་མི་སེར་གྱི་སྐུ་མདུན་ལུ་བཅར་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཁ་ཐུག་ལས་ཏེ་མོང་སྒར་རྫོང་ཁག་དང་མོང་སྒར་གྱི་འདེམས་ཁོངས་ཀྱི་དོན་ལུ་ཏེ་མི་སེར་གྱི་ཁས་བླངས་ཀྱི་གཙོ་རིམ་ལེ་ཤ་ར་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ག་ར་ཡོངས་རྫོགས་ཏེ་ཞུ་བ་ཅིན་དུས་ཚོད་མེད་ནི་དེ་གིས་ཞུ་ཡང་མི་ཚར་བས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མོང་སྒར་འདེམས་ཁོངས་ཀྱི་སྤྱིར་བཏང་གི་ཁས་བླངས་གསལ་བསྒྲགས་འདི་ཞུ་བ་ཅིན་ང་བཅས་ནམ་ར་འབད་རུང་ང་བཅས་ར་མོང་སྒར་གྱི་འདེམས་ཁོངས་དང་མོང་སྒར་གྱི་རྫོང་ཁག་གི་རྒྱལ་རབས་ནང་ལུ་མ་ཚུད་པའི་གི་ཁས་བླངས་གསལ་བསྒྲགས་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་མོང་སྒར་གྱི་ཏེ་ས་གནས་སྤོང་ཆུ་ལ་ལུ་གནམ་གྲུ་ཐང་ཅིག་རྐྱབ་ནི། གཉིས་པ་ང་བཅས་ར་མོང་སྒར་གྱི་ཉེ་འདབས་ཀྱི་ཁྲོམ་དང་ཉེ་འདབས་ཀྱི་གཡུས་སྒོ་འདི་ཚུ་ནང་ལུ་ཆུ་གི་དཀའ་ངལ་མ་དང་ཕུ་ལས་ར་མེདཔ་བཟོ་ནི། ཏེ་གཉིས་པ་རྡོ་རྗེ་ལུང་ལུ་གློག་མེ་ཤུགས་ཚད་མེ་ག་ཝཊ་1200འབད་མི་ཅིག་རྐྱབ་ནི། བཞི་པ་ང་བཅས་ར་མོང་སྒར་རྫོང་དང་གཞུང་སྒར་རྫོང་གཉིས་ཆ་ར་ཉམས་གསོ་ཞུ་ནི། ལྔ་པ་ང་བཅས་ར་གཡུས་ཁ་ལས་མར་ཚུར་ལམ་འདི་ཚུ་སེལ་ནི་གི་དོན་ལུ་ཏེ་ང་བཅས་ཀྱི་ཁས་བླངས་འདི་ཚུ་མ་བཏུབ་བཏུབ་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ལགས། ད་གཡུས་ཁ་དང་ཏེ་རྒེད་འོག་འདི་ཚུ་གི་དབང་དུ་བཏང་པ་ཅིན་ད་ཁོང་ར་གི་མི་སེར་དང་གཅིག་ཁར་ལུ་ཏེ་ཞལ་མཇལ་གསུང་ཐུབ་པའི་གི་སྐབས་ལུ་ཡོངས་སུ་རྫོགསཔ་སྦེ་ནངས་པ་ལས་བསྐུལ་བསྒྲགས་ཀྱི་སྐབས་ལུ་ཏེ་མི་སེར་འདི་ཚུ་ལུ་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་ར་འབད་རུང་ང་གི་ཁ་ལས་གཅིག་གཉིས་དེ་ཅིག་ཏེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་རྒེད་འོག་འདི་ཚུ་ནང་ལས་མར་རྒེད་འོག་རེ་རེ་ནང་ལས་མར་ང་བཅས་ཀྱི་སློབ་གྲྭ་ལྟེ་བ་རེ་རེ་བཙུགས་ནི། རྒེད་འོག་རེ་རེ་ནང་ལས་མར་མི་འདི་ཚུ་ནདཔ་འདི་ཚུ་ཕར་དང་ཚུར་སྐྱེལ་འདྲེན་འབད་ནི་གི་དོན་ལུ་ཨེམ་བུ་ལེནསི་འདི་ཚུ་བཀལ་ནི་གི་དོན་ལུ་གཙོ་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་གསལ་བཤད་དང་པ་འདི་མཇུག་བསྡུ་སྟེ་གིས་སྦེ་གསལ་བཤད་གཉིས་པ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཕུལ་ནི། ད་ག་གིས་ར་གསལ་བཤད་གནང་སྟེ་འབད་ས་ཅིག་རུང་ར་ཐུགས་ཀྱི་དྲན་གསོ་ཅིག་ཞུ་བཞག་དགོ་པས། ཨ་ནི་ལྟག་མ་ང་བཅས་ར་དྲི་བ་འདི་ཨ་ནི་ད་ལྟོ་གི་གསལ་བཤད་འདི་ནང་ལས་སྦེ་ཕུལ་དགོཔ་ལས་བརྟེན་ཏེ་གིས་སྦེ་ཏེ་ངོ་ཚབ་ག་ར་འབད་རུང་ཏེ་ཨ་ནི་ཚུ་གསལ་བཤད་གནངམ་ད་ལུ་ཏེ་ཟིན་བྲིས་རེ་འཐབ་གནང་པ་ཅིན་ཏེ་ད་ལེགས་ཤོམ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་གིས་གསལ་བཤད་འགོ་བཙུགས་གནང་ད་ལགས། འབྲུག་ཀུན་མཉམ་ཚོགས་པ་གིས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རིས་ནཱ་མཇལ་མི་ཡོངས་དང་རྒྱང་མཐོང་ཊི་ཝི་གཟིགས་གནང་མི་ཡོངས། ལྷག་པར་དུ་མོང་སྒར་འདེམས་ཁོངས་ཀྱི་མི་སེར་ག་ར་ལུ་བྱོན་པ་ལེགས་སོ་དང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། མ་གཞི་གིས་ང་ར་གི་ཚོགས་པ་གི་གཞི་རྩ་ཚུ་མ་ཞུ་ལས་ཧེ་མ་ད་ནཱ་བུ་ཚུ་ལུ་ཁ་གསལ་སྦེ་ཞུ་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་མང་ཆེཝ་གིས་ར་ག་དེ་སྦེ་གསུངམ་སྨོ་ཟེར་བ་ཅིན་ཀུན་མཉམ་ཚོགས་པ་ལུ་ན་གཞོན་མངམ་འདུག་ཟེར་ཏེ་ལོ་རྒྱུས་དེ་སྦེ་བྱུངམ་ཨིན་པས་ལགས། ད་ང་བཅས་ར་གི་ཚོགས་པ་གི་བཀའ་ཁྲིམས་དང་འཁྲིལ་ཏེ་འབད་བ་ཅིན་བརྒྱ་ཆ་100ལས་བརྒྱ་ཆ་10འདི་ན་གཞོན་ལུ་གོ་སྐབས་ཕུལ་དགོ་ཟེར་དེ་སྦེ་བཀོད་དེ་ཡོད་ལགས། དེ་ལས་བརྒྱ་ཆ་30འདི་ཨམ་སྲུ་ཚུ་ལུ་གོ་སྐབས་ཕུལ་དགོཔ་སྦེ་དེ་སྦེ་བཀའ་ཁྲིམས་ནང་ལུ་བཙུགས་ཏེ་འདུག་ལགས། དེ་ལས་བརྒྱ་ཆ་60འདི་ཏེ་ང་བཅས་ཉམས་མྱོང་ཅན་དང་རྒན་ཤོས་འདི་ཚུ་ལུ་ཕུལ་ནི་སྦེ་དེ་སྦེ་གཙོ་རིམ་སྒྲིག་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ན་གཞོན་ལུ་གོ་སྐབས་ཕུལ་དགོ་མི་འདི་གཙོ་བོ་ར་མ་འོངས་ལུ་ད་ཁོང་བརྒྱ་ཆ་60ལས་དགུང་ལོ་གི་ལོ་གྲངས་ཀྱི་མཚམས་པའི་སྒང་ལས་ཏེ་དགོངསམ་ཞུ་དགོ་ལགས། དགོངསམ་ཞུ་བའི་སྒང་ལས་ཚབ་འཚོལ་བ་ལུ་ཉམས་མྱོང་མེད་མི་ཙང་ཙ་ར་ཐོབ་ལགས། དེ་འབདཝ་ལས་བརྟེན་ད་རེས་བརྒྱ་ཆ་10ལས་བརྒྱ་ཆ་10འདི་ན་གཞོན་བཙུགས་དགོ་མི་གི་གནད་དོན་འདི་ར་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གིས་ཡང་ ཨ་རྟག་ར་གསུང་བཞིན་དུ་ཨིན་པས་ལགས། མ་འོངས་རྒྱལ་ཁབ་འདི་ན་གཞོན་ཚུ་གི་ལག་པར་ཨིན་ཟེར། ཡར་ཅིག་བཀལ་རུང་མར་ཅིག་བཀལ་རུང་ན་གཞོན་ཚུ་གི་ལག་པར་ཨིན་ཟེར་དེ་སྦེ་གསུང་བཞིན་དུ་ཏེ་ན་གཞོན་ལུ་གོ་སྐབས་ཕུལ་མི་འདི་འདི་ཨིན་ཟེར་ཞུ་དོ་ལགས། ད་ཀུན་མཉམ་ཚོགས་པ་གི་ཏེ་གཞི་རྩ་གསུམ་སྦེ་ཡོད་ཟེར་ཨིན་ལགས། དང་པ་འདི་ཏེ་ང་བཅས་ཀྱིས་ངན་ལྷད་ཀྱི་དབང་དུ་ལུ་མི་ཐལ་ཟེར་བའི་གི་ཏེ་གཞི་རྩ་དང་པ་འདི་འདི་ཨིན་ལགས། ཀུན་མཉམ་ཚོགས་པ་དང་འཐུས་མི་ཚུ་ལུས་ངག་ཡིད་གསུམ་གྱི་སྒོ་ལས་ངན་ལྷད་མ་འབདཝ་མ་ཚད་ཏེ་གཞན་ལུ་ཡང་འབད་མི་བཅུག་ཟེར་བའི་གི་ཏེ་གཞི་རྩ་ཅིག་འདི་དེ་སྦེ་བཀོད་དེ་ཡོད་ལགས། ཏེ་གཉིས་པ་ཟེརཝ་ད་ལུ་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱིས་གཞན་ཕན་ལོ་ལྔ་གི་རྒྱབ་ལས་ཟེར་ཨིང་སྐད་ལས་ཞུ་བ་ཅིན་Beyond Self, Beyond 5 Years ཟེར་ལགས། དེ་སྦེ་བཀོད་དེ་ཡོད་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱིས་རྒྱལ་ཁབ་འདི་ཞི་འཇམ་སྒྲིང་སྒྲི་སྦེ་བཟོ་དགོ་པ་ཅིན་རྒྱལ་ཁབ་ཀྱི་ཞི་འཇམ་འདི་གཞུང་སྐྱོང་ལེགས་སྤེལ་ལས་ཐོག་ཁ་ལས་འབད་དགོ་པ་ཅིན་ཏེ་ང་བཅས་ཀྱི་ཚོགས་པ་གི་རང་དབང་དགོ་པས་ལགས། ད་ཚོགས་པ་གི་རང་དབང་ཟེརཝ་ད་ལུ་ཀུན་མཉམ་ཚོགས་པ་འདི་རང་དབང་སྦེ་བཞག་ནི་གི་ཁས་བླངས་འདི་ང་བཅས་ཀྱིས་ཕུལ་དོ་ལགས། གལ་སྲིད་ག་དེམ་ཅིག་སྦེ་ཏེ་མ་དངུལ་རྒྱབ་སྐྱོར་ཚུ་འབོར་ཆེ་ཏོག་ཏོ་སྦེ་གནང་། མ་འོངས་ལུ་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ང་བཅས་འབྲུག་གཞུང་ལུ་རྩ་བ་གསུམ་ལུ་ཕྱག་ཕྱིད་ཞུ་ཚུགས་པར་ལཱ་ཁག་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གཅིག་གིས་དཔེ་སྲོལ་སླབ་དོ་བཟུམ་སྦེ་དཔེ་སྲོལ་སླབ་ལུ་ཡོད་དོ་བཟུམ་སྦེ་ལམ་འཛོལ་ཉི་མའི་ཧབ་ཆི་ཟེར། འགྱོ་འཛོལ་བསྐལ་པའི་མགོ་མཇུག་ཟེར། ང་བཅས་ལམ་འཛོལ་འགྱོ་ཅི་འབད་བ་ཅིན་ཉིནམ་གཅིག་གི་ཧབ་ཆི་ཨིན་པས་ལགས། སྲིད་བྱུས་འདི་འཛོལ་འགྱོ་ཅི་འབད་བ་ཅིན་བསྐལ་པའི་གི་མགོ་མཇུག་ལས་མགོ་མཇུག་ང་བཅས་འཛོལ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་དུམ་གྲ་རེ་ང་བཅས་ར་གི་ཧེ་མ་ཡོད་མི་གི་སྲིད་བྱུས་དང་ལམ་ལུགས་ཚུ་ཨ་ཙི་རེ་བསྐྱར་ཞིབ་འབད་དགོཔ་དང་ལོག་སྟེ་གསོ་དགོཔ་རེ་ལེགས་བཅོས་འབད་དགོཔ་རེ་མ་རན་ག་ཟེར་མནོ་བསམ་བཏང་སྟེ་སྦེ་ད་རེས་འབྲུག་མི་ཀུན་འདུས་ཀྱི་འབྲུག་མི་ག་ར་གི་ཀུན་འདུས་ལུ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་སྦེ་བཅར་དོ་ཟེར་ཞུ་ནི་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་ག་ར་གིས་མ་མཁྱེནམ་མེད་ལགས། ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ཨིན། ཏེ་ང་བཅས་ར་གི་ས་དང་མི་ལས་བལྟ་བ་ཅིན་ག་ར་ཆོས་ལས་བརྟེན་བྱུང་བྱུངམ་ཙང་ཙང་ཨིན་ཟེར་ཞུ་ནི་ལགས། ང་བཅས་གཞི་རྩ་ངོ་མ་ངོ་མ་འདི་ང་བཅས་ག་ར་འབྲུག་པའི་མི་འདི་ཚུ་ཆོས་ལས་བརྟེན་ཏེ་སྦེ་ད་ཚུན་ཚོད་དགའ་ཏོག་ཏོ་སྐྱིད་ཏོག་ཏོ་བྱུང་བྱུངམ་ཨིན་པས་ཟེར་ཞུ་ནི། སངས་རྒྱས་ར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཨིན་པས། ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་ནཱ་བྱོན་ཏེ་སྦེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་བཙུགས་ཏེ་སྦེ་རྫོང་20ལུ་འཕགས་པའི་དགེ་འདུན་གྲྭ་ཚང་20བཙུགས། རྫོང་དཔོན་བཙུགས། ཆོས་དང་སྲིད་གཉིས་ཀྱི་སྦེ་ཏེ་ཆབ་སྲིད་ཨ་ནི་སྦེ་བཙུགས་གནང་འདུག་ཟེར་ཞུ་ནི་ལགས། གསུམ་པ་ལུ་ང་བཅས་ར་མི་དབང་རིམ་བྱོན་ཚུ་ག་ར་ཏེ་ཆོས་རྒྱལ་ཆོས་ཀྱི་རྒྱལ་པོ་ཨིནམ་ད་རྒྱལ་ཁབ་ཆོས་བཞིན་དུ་སྐྱོང་བའི་བཀའ་དྲིན་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ང་བཅས་ཀྱི་རང་དབང་རང་བཙན་འདི་ཧེ་མ་བ་སྒྲིང་སྒྲི་སྒྲིང་སྒྲི་འགྱོ་དོ་ཟེར་ཞུ་ནི་ལགས། དཔལ་འབྱོར་གོང་འཕེལ་འདི་ཡང་ཧེ་མ་བ་ལེགས་ཤོམ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི། ང་བཅས་ག་ར་ཞི་བདེ་གི་ངང་ལུ་ད་ལྟོ་ཚུན་ཚོད་དགའ་ཏོག་ཏོ་སྐྱིད་ཏོག་ཏོ་ཡོད་མི་འདི་འདི་ལས་བརྟེན་ཏེ་ཨིན་ན་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་ག་ར་གི་ཁ་ཐུག་ལས་ད་རེས་ང་བཅས་ར་སྐལཝ་ཅིག་ཨའི་ལས་སྐལཝ་ཅིག་ང་བཅས་ལུ་འབག་ནི་ཡོད་རུང་ཟེར་རུང་གཟུགས་ཨིན་པས་ཟེར་ཞུ་ནི་ལགས། གཅིག་སེམས་ཨིན་པས་ཟེར་ཞུ་ནི་ལགས། གཟུགས་དང་སེམས་འདི་ང་བཅས་ར་གི་རང་དབང་འདུག་ཟེར་ཞུ་ནི་ལགས། ང་བཅས་ར་གི་གཟུགས་འདི་སྒྲིང་སྒྲི་ཅིག་བཟོ་ནི་ཅིག་གཟུགས་ཁམས་ཀྱི་སེམས་འདི་ལེགས་ཤོམ་ཅིག་བཟོ་ནི་ཅིག་འབད་བ་ཅིན་འདི་གཉིས་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་གོང་འཕེལ་གྱི་ཏི་རུ་འདི་ཚུ་འདི་ག་དེམ་ཅིག་ཡང་བཟོ་ལོང་འོང་ཟེར་ཞུ་ནི་ལགས། ད་ལྟོ་ང་བཅས་ར་མཉམ་རོགས་ཚུ་གིས་ཞུཝ་ཨིན་པས། ཁས་བླངས་གསལ་བསྒྲགས་ནང་ལུ་གནམ་མེད་ས་མེད་ཡོད་ཟེར། ཨ་ནི་འདི་ཚུ་ག་ར་འབད་ལོང་འོང་ཟེར་ཞུ་ནི་ལགས། ཨ་ནི་འདི་ཚུ་འབད་ལོང་འོང་ནི་གི་དོན་ལས་ང་བཅས་ར་གི་དུས་རབས་21པའི་ནང་ལུ་ང་བཅས་གཟུགས་ཁམས་འཕྲོད་བསྟེན་དང་སེམས་ཁམས་ཀྱི་འཕྲོད་བསྟེན་ཚུ་ལེགས་ཤོམ་སྦེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ང་བཅས་ཕྱི་གླིང་པའི་གི་ཡོན་ཏན་ལྷབ་དོ་བཟུམ་སྦེ་ར་འབྲུག་གི་ང་བཅས་ར་གི་རིག་གཞུང་ཚུ་ལྷབ། སྐད་ཡིག་དང་ཆོས་དང་ལམ་སྲོལ་ཚུ་ལས་རྒྱུ་འབྲས་ཐ་དམ་ཚིག་ཚུ་ཤེས་ཏེ་སྦེ་གཙང་མི་གཙང་ཙ་ང་བཅས་མ་འོངས་པའི་བུ་ཚུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཕར་སྡོད་ས་ལུ་བུ་གནས་ཏེ་སྦེ་དགའ་སྐྱིད་ཀྱི་ངང་ལུ་གནས་འོང་མནོ་བའི་གི་རེ་བ་བསྐྱེད་དེ་སྦེ་ད་རིས་ནཱ་བཅར་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་འགོ་བཙུགས་གསལ་བཤད་ཀྱི་མཇུག་གི་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ང་བཅས་ར་ཆེ་འབྲིང་བྱང་ཆུབ་སེམས་དཔའི་རྣམ་སྤྲུལ་མི་དབང་ཡབ་སྲས་རྣམ་གཉིས་ཀྱིས་ང་བཅས་འབྲུག་པའི་མི་སེར་ལུ་ཐུགས་གཏད་དེ་དམངས་གཙོའི་རིང་ལུགས་གནམ་མ་ཚད་དམངས་གཙོའི་རིང་ལུགས་ཞི་འཇམ་སྒྲིང་སྒྲིང་འགྱོ་ནི་དང་ཡར་དྲག་འགྱོ་ནི་གི་དོན་ལུ་ང་བཅས་ར་ལམ་སྟོན་བཟང་པོ་དང་རྒྱབ་སྐྱོར་གནང་མི་ལུ་ཧིང་དྭངས་མའི་དཀྱིལ་ལས་ར་ལུས་ངག་ཡིད་གསུམ་གྱི་སྒོ་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་མོང་སྒར་འདེམས་ཁོངས་ཀྱི་མི་སེར་རྒེད་འོག་ལྔ་ང་ལུ་རྒྱལ་རབས་དང་ལྡན་པའི་སྤྱི་ཚོགས་དང་པ་ནང་ང་བཅས་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་དང་འགན་ཁུར་གནང་མི་ལུ་ཡང་དགའ་ཚོར་ཡོད། ད་རུང་དུས་ཅི་ང་ལུ་ལོག་སྟེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་སྦེ་ངོས་ལེན་མཛད་མི་ལུ་ཡང་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་ར་གིས་ནཱ་ལུ་ལོག་སྟེ་ནཱ་བུ་གི་སྐུ་མདུན་ལུ་བཅར་དགོ་མི་གནད་དོན་ལེ་ཤ་ཡོད། གཅིག་བསྡུས་སྦེ་ང་གིས་ཁག་གསུམ་སྦེ་ཞུ་ནི་ཨིན་ལགས། གནད་དོན་དང་པ་འདི་ང་བཅས་ར་ང་ར་འབྲུག་རྒྱལ་ཁབ་ཀྱི་མི་སེར་ཅིག་སྦེ་སྐྱེཝ་ལས་བརྟེན་ཏེ་ང་གིས་ང་བཅས་ར་གོངམ་ལུ་རེ་རེ་བཞིན་དུ་དྲིན་ལན་འཇལ་མ་ཚུགས་ཏེ་འབད་རུང་ང་ར་ག་ཤེས་མི་འདི་ལྷག་བསམ་རྣམ་དག་གི་སྒོ་ལས་དཀོན་མཆོག་གསུམ་དཔང་བཙུགས་ཏེ་ཕྱག་ཕྱི་ཞབས་ཏོག་ཞུ་ནི་རེ་འདུན་བསྐྱེད་དེ་ཨིན་ལགས། དོན་ཚན་གཉིས་པ་འདི་ང་བཅས་ར་སྤྱིར་འཛམ་གླིང་དང་དེ་ལས་ང་བཅས་དམངས་གཙོ་མི་དབང་ཡབ་སྲས་གཉིས་ཀྱི་སྐུ་ཟླ་སྒྲིལ་མ་དེ་ལས་རྩ་ཁྲིམས་ཆེན་མོའི་དགོངས་དོན་དང་ལྟར་དུ་འབྲུག་རྒྱལ་ཁབ་ནང་ལུ་ཕོ་དང་མོ་ཆགས་སྡང་ཕྱོགས་རིས་མེད། དབྱེ་བ་མེད། གོ་སྐབས་འདྲ་འདྲ་ཡོད་ལགས། ཨིན་དེ་འབད་རུང་ང་བཅས་ག་ར་གིས་མཁྱེན། ད་ལྟོ་གདོང་ཁར་འཐོན་མི་མི་སྡེ་འགོ་ཁྲིདཔ་ནང་འབད་རུང་འདྲ་སྲིད་ཚོགས་ནང་འབད་རུང་འདྲ་ལགས། དཔེ་འབད་བ་ཅིན་ང་བཅས་ར་ནཱ་བཞི་ཨིན། ཨ་ནཱ་ལས་ཨམ་སྲུ་གདོང་ཁར་འཐོན་མི་འདི་ད་ལྟོ་ང་ར་རྐྱངམ་ཅིག་མས། ད་ལྟོ་ང་གིས་གདོང་བཟང་སྟེ་གདོང་ཁར་འཐོན་མི་འདི་ང་ར་ཁེ་ས་དང་སྟོབས་གོ་ས་ལུ་བལྟ་སྟེ་མེན་པར་མ་འོངས་པ་ང་བཅས་ར་ན་གཞོན་ཨམ་སྲུ་ཚུ་ལུ་དཔེ་ལེགས་ཤོམ་ཅིག་བསྟན་ཏེ་ལམ་སྟོན་དང་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པ་འདི་ང་ར་སྔོན་མ་ཉམས་མྱོང་ཡང་མེད། ཡོན་ཏན་ཡང་མེད། ཏེ་ང་ར་གི་ནཱ་བུ་གིས་ང་ལུ་ཐུགས་གཏད་དེ་རྒྱབ་སྐྱོར་གནང་སྟེ་ལོ་ལྔ་གི་རིང་ལུ་ཉམས་མྱོང་ཐོབ། དེ་ལས་སྲིད་ཚོགས་ནང་ལུ་ལོ་བཅུ་ཕྲག་གི་རིང་ལུ་ང་གིས་ཉམས་མྱོང་ཡོདཔ་ལས་བརྟེན་ཏེ་དུས་ཅི་ང་གིས་ནཱ་བུ་གི་སྐུ་མདུན་བཅར་དགོ་མི་འདི་ཏེ་ཧེ་མ་དང་ཕྱདཔ་ད་དྲགཔ་སྦེ་ཕྱག་ཕྱི་ཞུ་མི་ཚུགས་ག་མནོ་སྟེ་ཨིན་ཟེར་ཞུ་ནི་ཨིན་ལགས། མ་གཞི་འབྲུག་ཕུན་སུམ་ཚོགས་པ་གི་ལྟ་བ་ང་བཅས་ར་གཙོ་འཛིན་དང་འདེམས་ངོ་འདི་ཚུ་གིས་སྔོན་མ་ལས་ར་ཞུ་ཚར་ཡི། ང་གིས་ལོག་ཞུ་དགོཔ་མིན་འདུག་ལགས། ད་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་མདོར་བསྡུས་སྦེ་ཞུ་བ་ཅིན་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཁག་གསུམ་སྦེ་དབྱེ་སྟེ་ཡོད་ལགས། རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས། ཁྲོམ་སྡེ་གི་ཁས་བླངས་གསལ་བསྒྲགས། གྲོང་གསེབ་ཀྱི་ཁས་བླངས་གསལ་བསྒྲགས་སྦེ་ཡོད་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་གཙོ་བོ་ངོ་མ་འདི་ང་བཅས་ར་གནམ་ལོ་2025ལུ་འབྲུག་རྒྱལ་ཁབ་འདི་དཔལ་འབྱོར་གྱི་རང་མགོ་རང་འདྲོངས་ལུ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན། དེ་ཡང་ང་བཅས་ར་གློག་མེ་ལས་འགུལ་ཡར། བཀའ་དྲིན་ཆེ་ལགས། ད་དུས་ཚོད་ཚང་སོང་ནུག། ད་ང་བཅས་ཀྱི་གོ་རིམ་དང་འཁྲིལ་ཏེ་གིས་སྦེ་འགོ་བཙུགས་གསལ་བཤད་མཇུག་བསྡུཝ་ད་ལུ་ད་ནཱ་ལས་ཕར་དྲི་བཀོད་ཀྱི་ལས་རིམ་ནང་ལུ་ད་དང་པ་ར་ད་ལན་ཕུལ་ནི་གི་འདི་ང་བཅས་ར་ནཱ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབདཝ་ལས་བརྟེན་ད་དྲི་བ་དང་པ་འདི་ང་བཅས་ར་ཀུན་མཉམ་གྱི་ཁ་ཐུག་ལས་སྦེ་འགོ་བཙུགས་གནང་ཤིག་ལགས། དྲི་བ་འདི་སྐར་མ་1ཨིན། ལན་འདི་སྐར་མ་2ལགས། ལགས་སོ་ལགས། ལགས་སོ་ལགས། ད་དམངས་གཙོ་ཚོགས་པའི་གི་ལྟ་བ་འབད་རུང་དབང་ཆ་གཅིག་འཕེལ་ཨིན་པས་ལགས། ད་དབང་ཆ་གཅིག་འཕེལ་ཟེར་སླབ་ད་ལུ་ས་གནས་གཞུང་དང་རྫོང་ཁག་བདག་སྐྱོང་འདི་ཚུ་གི་བར་ན་ལུ་ཏེ་དབང་ཚད་འདི་ག་དེ་སྦེ་སྤྲོད་ནི་ཨིན་ན། ད་དཔེ་སྦེ་ཞུ་བ་ཅིན་ད་གྲོང་གསེབ་ཀྱི་མི་སེར་ཅིག་སྡོད་ཁྱིམ་རྐྱབ་ནི་གི་དོན་ལས་གནང་བ་ཅིག་ཞུ་བར་འགྱོ་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་གནང་བ་མེདཔ་སྦེ་ཏེ་ཚོར་སྣང་དེ་སྦེ་བྱུང་མས་ལགས། ད་དབང་ཚད་གཅིག་འཕེལ་ཟེརཝ་ད་ལུ་ད་རྒེད་འོག་བདག་སྐྱོང་ལས་འགོ་བཙུགས་ཏེ་ག་དེ་སྦེ་གནང་ནི་ཨིན་ན་འདི་གི་ཅིག་གསུང་གནང་བ་ཅིན་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་སྦེ་གི་ལོ་ལྔ་གི་རིང་ལུ་མི་སེར་དམངས་གཙོ་ཚོགས་པ་གཞུང་སྐྱོང་བའི་གི་ཏེ་གོ་སྐབས་མི་སེར་གྱིས་གནང་ཐོབ་པའི་གི་སྐབས་འདི་ལུ་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དབང་ཚད་ཕྱིར་སྤེལ་གྱི་ཕྱག་ལཱ་འདི་ཚུ་ག་དེམ་ཅིག་མཛད་ཅི་ག་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་དབང་ཚད་འདི་གཞུང་ལྟེ་བ་ནང་ལུ་བཞག་ནི་མེན་པར་འབད་ཞིནམ་ལས་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་དེ་བ་ལྷགཔ་ང་བཅས་ར་ས་གནས་གཞུང་སྐྱོང་ཏེ་མི་སེར་འདི་ཚུ་ལུ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དེ་སྦེ་ལོ་ལྔ་གི་རིང་ལུ་དབང་ཚད་ཕྱིར་སྤེལ་གྱི་ལྟ་བ་དང་འཁྲིལ་ཏེ་གིས་སྦེ་ཕྱག་ལཱ་ལེགས་ཤོམ་སྦེ་མཛདཔ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ང་བཅས་ག་ཏེ་ར་འགྱོ་རུང་ར་མི་སེར་དམངས་གཙོ་ཚོགས་པ་གིས་འབད་ནི་ཟེར་མི་འདི་ཐད་རི་བ་རི་འབདཝ་མས་ཟེར། ཁོང་གིས་དབང་ཚད་ཕྱིར་སྤེལ་གྱི་ལྟ་བ་དང་འཁྲིལ་ཏེ་གིས་སྦེ་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཏེ་གསུང་མི་ཙང་ཙ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དཔེ་ཅིག་ཞུ་བ་ཅིན་ད་ང་བཅས་ར་གི་རྒེད་འོག་ས་གནས་གཞུང་སྐྱོང་གི་དངུལ་ཕོགས་འདི་ཚུ་སེང་དེ་དང་འདྲཝ་ཏེ་ཁོང་ལུ་བོ་ལེ་རོ་ཐོན་ཁུངས་འདི་ཚུ་ཡང་མ་བཏུབ་བཏུབ་སྦེ་བྱིན་མ་ཚད་ཏེ་རྒེད་འོག་ནང་ལས་མར་གནང་སྦྱིན་འདི་ཚུ་ཡང་འབུམ་20རེ་བྱིན་ཏེ་གིས་མི་སེར་ལུ་ག་དེམ་ཅིག་ཕན་ཐོགས་ཡི་ག་མི་སེར་གྱིས་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། དེ་གི་སྐོར་ལས་ང་གིས་ལོགས་སུ་སྦེ་ཞུ་དགོཔ་མིན་འདུག། བཀའ་དྲིན་ཆེ་ལགས། ལགས་སོ། ད་དྲི་བ་གཉིས་པ་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། ད་ད་ལྟོ་ང་བཅས་ར་གི་མཉམ་རུབ་དམངས་གཙོ་ཚོགས་པའི་གི་ ཏེ་འདེམས་ངོ་འདི་གིས་གསལ་བཤད་ཕུལ་མི་ནང་ལུ་ཏེ་ང་བཅས་ར་རྩ་བ་ར་ཏེ་དབང་ཚད་ཕྱིར་སྤེལ་ཟེར་མི་འདི་དབང་ཚད་འདི་མར་གནང་ནི་གི་དེ་སྦེ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཡང་ལེགས་ཤོམ་སྦེ་ཐོབ་ཚུགས་ཟེར། ད་ཨ་ནི་ནང་ལུ་ང་རའི་ཁ་ཐུག་ལས་ཏེ་ད་དྲི་བ་ཅིག་ཞུ་དགོ་མི་འདི་སྤྱིར་བཏང་ང་བཅས་ར་དམངས་གཙོ་གི་ལམ་ལུགས་ནང་ལུ་དབང་ཚད་ཕར་ཕྱིར་ཕྱིར་སྤེལ་ཏེ་སྦེ་ར་འགྱོ་ཡི་ག་ལས་ཏེ་ཕུང་མང་སུ་མང་སུ་འོང་དོ་བཟུམ་ཅིག་ཚོརཝ་ཨིན་པས་ལགས། ཏེ་མི་བདེ་སྨོ་ཡང་ཅིན་འབདན། ཏེ་ང་བཅས་ར་ཆ་ཁྱབ་གཅིག་གཅིག་གིས་མ་འགྲིགཔ་གཅིག་གཅིག་གི་སྡེ་ཚན་ནང་ཁ་གཡར་ཏེ་སྦེ་འགྱོ་སྟེ་ཡང་ལེ་ཤ་ཅིག་ར་ཐོནམ་མས་ཟེར། ཏེ་ཨ་ནི་བཟུམ་ལུ་ཏེ་ལོགས་གཅིག་ཁ་ཐུག་ལས་ང་བཅས་ར་གིས་མར་དབང་ཚད་འདི་ཕྱིར་སྤེལ་ནི་ཨིན་པས། ལོགས་གཅིག་ཁ་ཐུག་ལས་ཏེ་ཨ་ནི་ཁ་གཡར་ཏེ་སྦེ་འགྱོ་མི་ཚུ་ག་དེ་སྦེ་ཏེ་གཅིག་སྦེ་མཐུན་ཏོག་ཏོ་སྦེ་སྡོད་ནི་གི་ཐབས་ཤེས་རེ་ཁྱེད་ཀྱིས་མཛད་དེ་ཡོད་པ་ཡོད་ག་ཨ་ཙི་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལས་དྲི་བ་བཀོད་མི་ལུ་ཏེ་ང་ར་གི་ཁ་ཐུག་ལས་ངོས་ལེན་འདི་ཏེ་ཕུལ་ཚུགས་པར་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། དབང་ཚད་ཕྱིར་སྤེལ་གྱི་ལྟ་བ་འདི་མི་སེར་དམངས་གཙོ་ཚོགས་པ་གིས་ད་རིས་ནངས་པ་བཟོ་བཟོཝ་རྩ་དང་སྤུ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་གསེར་ཁྲི་གུ་བྱོན་ཞིནམ་ལས་ཚུར་ཏེ་ཁོ་གིས་དབང་ཚད་ཕྱིར་སྤེལ་གྱི་ཕྱག་ལཱ་འདི་མཛད་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། དང་པ་གནམ་ལོ་2080ལུ་ཏེ་རྫོང་ཁག་ཡར་རྒྱས་ཚོགས་ཆུང་ཟེར་འགོ་བཙུགས་གནང་ཡི་ཟེར། དེ་དང་འདྲཝ་གནམ་ལོ་2090ལུ་རྒེད་འོག་ཡར་རྒྱས་ཚོགས་ཆུང་ཟེར་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་ཏེ་གནམ་ལོ་2098ལུ་དབང་ཚད་འདི་ག་ར་ང་བཅས་ར་ལྷན་རྒྱས་གཞུང་ཚོགས་ལུ་རྩིས་སྤྲོད་གནང་ཡི་ཟེར། དེ་དང་འདྲཝ་གནམ་ལོ་2008ལུ་དམངས་གཙོ་གི་གཞུང་འདི་འགོ་བཙུགས་གནང་ཡི་ཟེར། ཏེ་ང་བཅས་ག་ར་གིས་མཁྱེན་ས་ཨིན། དབང་ཚད་ཕྱིར་སྤེལ་འདི་མི་སེར་དམངས་གཙོ་ཚོགས་པ་གིས་བཟོ་བཟོཝ་རྩ་དང་སྤུ་ལས་ར་མེན། མི་སེར་དམངས་གཙོ་ཚོགས་པ་གིས་རོགས་མི་དབང་མངའ་བདག་རིན་པོ་ཆེ་གིས་མཛད་གནང་མི་དབང་ཚད་ཕྱིར་སྤེལ་གྱི་ལྟ་བ་འདི་འཕྲོ་མཐུད་དེ་གིས་སྦེ་ར་ཕྱག་ལཱ་གནང་སྟེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་སྤྱི་མཐུན་དང་གཞི་རྩ་གོང་འཕེལ་གྱི་ཕྱག་ལཱ་འདི་ཚུ་དེ་ལས་བརྟེན་ཏེ་གིས་སྦེ་འགྱོཝ་ཨིན་ཟེར་ཞུ་ནི་སྦེ་ཨིན་ལགས། དབང་ཚད་ཕྱིར་སྤེལ་ལས་བརྟེན་ཏེ་གིས་སྦེ་མི་སེར་དཀྲུག། དབང་ཚད་ཕྱིར་སྤེལ་ལས་མི་སེར་འདི་ཚུ་བརྡབ་གསིག་རྐྱབ་མི་འདི་ཏེ་ང་ར་གི་ཁ་ཐུག་ལས་ཏེ་ངོས་ལེན་ཕུལ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། མ་གཞི་མི་སེར་དམངས་གཙོ་ཚོགས་པ་གི་ལྟ་བ་ལས་བརྟེན་ཏེ་ང་བཅས་ར་རྒྱལ་ཁབ་ནང་ལུ་ཞི་བདེ་དགའ་སྐྱིད་འདི་སྒྲིང་སྒྲིང་བཟོ་ཐབས་ཅིག་ཨིན་ཟེར་ཨ་ནི་སྦེ་ཧ་གོ་ཡི་ལགས། དེ་འབདཝ་ད་ང་ར་གཡུས་སྒོ་འདི་ཚུ་ནང་ལུ་འགྱོ་བལྟཝ་ད་འདི་ད་གཡུས་སྒོ་འདི་ཚུ་ནང་ག་དེ་སྦེ་ཡར་སོ་ནུག་ཟེར་ང་བཅས་ར་མི་སེར་འདི་ཚུ་གནམ་མེད་ས་མེད་ཁ་གཡེལ་ཏེ་ཡར་སོ་ནུག་ལགས། མི་ལ་ལུ་གིས་མ་བདེན་པའི་གཏམ་འདི་ཚུ་བཤད། འཇིགས་སྣང་གི་ཐོག་ལས་འདྲོག་བཅུག། དེ་ལས་ང་བཅས་ར་མི་སྡེ་དང་མི་སྡེ་བར་ན་འཁོན་ཞུགས། ཏེ་ཨ་ནི་བཟུམ་འབདཝ་ད་ཏེ་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་དང་གཅིག་ཁར་རྒྱབ་འགལ་རེ་མིན་འདུག་ག། ནཱ་འདེམས་ངོ་གིས་འབད་བ་ཅིན་འདི་ལུ་གདོང་ལེན་ཅན་དང་ངོས་ལེན་ག་དེ་སྦེ་ཡོད་ག། ལམ་སྟོན་དང་བསླབ་བྱ་ག་དེ་སྦེ་ར་གནང་དོ་ག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། དྲི་བ་བཀོད་གནང་མི་འདི་ལུ་ཡང་བསྐྱར་དུ་ད་རུང་ནཱ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མི་སེར་གྱི་འཇིགས་སྣང་དང་འདྲོག་རྫས་འདི་ཚུ་འཐབ་སྟེ་འདུག་ཟེར་མི་འདི་ཏེ་མི་སེར་འདི་ཚུ་གིས་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དབང་ཚད་ཕྱིར་སྤེལ་ལུ་བརྟེན་ཏེ་གིས་སྦེ་ཨིན་ན་ཡང་ཏེ་ང་བཅས་ར་སོ་སོ་གི་འདི་ཚུ་གི་བརྟེན་ཏེ་གིས་སྦེ་ཨིན་ན་འདི་ཚུ་མི་སེར་གྱིས་ར་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ལྟ་བ་ཏེ་དབང་ཚད་ཕྱིར་སྤེལ་འདི་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ཀྱི་དོན་ལུ་ཏེ་ལྟ་བ་འདི་བཞེངས་གནང་གནངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་མི་སེར་འབྲུག་ཕུན་སུམ་ཚོགས་པ་གི་འདེམས་ངོ་གིས་ཏེ་གསུང་དོ་བཟུམ་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གི་ལྟ་བ་ལས་བརྟེན་ཏེ་གིས་སྦེ་ཏེ་མི་འདི་ཚུ་ག་ར་ཕྱོགས་བཟུང་ཏེ་མི་འདི་ཚུ་ག་ར་འདྲོག་རྫས་འཐབ་སྟེ་སྡོད་དོ་བཟུམ་སྦེ་ཏེ་ང་གི་ཁ་ཐུག་ལས་ཏེ་དེ་སྦེ་ཧ་གོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡང་ཏེ་ང་ར་གི་ཁ་ཐུག་ལས་ཏེ་བདེན་ག་མི་བདེན་ག་ང་གིས་ལོགས་སུ་སྦེ་ཁ་གསལ་ཏེ་གིས་ཞུ་དགོཔ་མིན་འདུག། ཏེ་མི་སེར་འདི་ཚུ་གིས་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་གི་ཁ་ཐུག་ལས་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གི་ལྟ་བ་དབང་ཚད་ཕྱིར་སྤེལ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཧེ་མ་ར་མི་དབང་མངའ་བདག་རིན་པོ་ཆེ་འདི་ཚུ་རིམ་བྱོན་འདི་ཚུ་གིས་མཛད་མི་གུ་ལུ་ང་བཅས་ཀྱིས་དེ་ནང་ལྟ་བ་ལྟ་དྲངས་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་གོང་འཕེལ་གྱི་ཕྱག་ལཱ་དང་ཏེ་གཞི་རྩ་གཅིག་མཐུན་འདི་ཚུ་ག་དེམ་ཅིག་གྲུབ་ཅི་ག་ནཱ་བུ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ལོག་སྟེ་གིས་སྦེ་ར་ནཱ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་དགོ་ལགས། ད་ལན་འདི་ང་བཅས་ར་ནཱ་ཀུན་མཉམ་ཚོགས་པ་གི་ཁ་ཐུག་ལས་ཕུལ་ནི། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དྲི་བ་གསུང་གནང་ཟེར་ལགས། ལགས་སོ། ཏེ་ང་བཅས་ག་ར་གིས་མཁྱེན་ས་ཨིན་ལགས། ཏེ་བྷུ་ཊཱན་ཀུན་མཉམ་པར་ཊི་འདི་གནམ་ལོ་2013ལུ་ཏེ་ཐོ་བཀོད་གྲུབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ཏེ་དུས་ཅི་གནམ་ལོ་2018ལུ་ཏེ་སྤྱི་ཚོགས་ནང་ལུ་ཏེ་ཚོགས་པ་སྦེ་ཏེ་ཐོ་བཀོད་གྲུབ་ཅི་ཟེར་ཞུ་ནི་སྦེ། དེ་གི་དོན་ལུ་ང་ར་གི་ཁ་ཐུག་ལས་ཏེ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚོགས་པ་གསརཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་གནམ་ལོ་2013ལུ་ང་བཅས་ཀྱིས་ཁོང་གི་གཞི་རྩ་དང་ལྟ་བ་ཏེ་ཧ་གོ་ནི་གི་དུས་ཚོད་མ་ཐོབ། ཧ་ཡང་མ་གོ་ཟེར་ཞུ་ནི་སྦེ། ལོག་སྟེ་གིས་ར་ཏེ་ད་ལྟོ་ངེའི་མཉམ་རོགས་ཀྱིས་ཏེ་ཀུན་མཉམ་གྱི་གཞི་རྩ་དང་ལྟ་བ་འདི་ཨ་ཙི་ཅིག་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་ལགས། 2013ལུ་ཏེ་ང་བཅས་ཀྱིས་བཅའ་མར་གཏོགས་མ་ཚུགས། ཏེ་ད་རེས་འབདཝ་ད་ལུ་སྲིད་ཀྱི་ལམ་ལུགས་ལུ་ཚོགས་པ་ཡང་གསརཔ་ཨིན་ལགས། འདེམས་ངོ་ཡང་ཉམས་མྱོང་མེད་མི་ཅིག་ཨིན་ལགས། ད་ནཱ་གིས་ལན་ཕུལ་ཚུགས་པ་ག་དེ་སྦེ་འོང་ག་མ་ཤེས་ལགས། ཏེ་འཛོལ་བ་རེ་བྱུང་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ད་ང་བཅས་ཀུན་མཉམ་ཚོགས་པ་གི་ལྟ་བ་འདི་རང་མགོ་རང་འདྲོངས་བཟོ་ནི་གི་ཨིན་ལགས། རང་མགོ་རང་འདྲོངས་བཟོ་ཐབས་འདི་ད་ཚ་གྱང་འདི་ཏེ་ང་བཅས་ད་རེས་ཚོགས་པ་བཞི་གི་ངོ་ཚབ་ལུ་རྐྱངམ་ཅིག་ཕོགཔ་མེན་ལགས། འབྲུག་པའི་མི་སེར་ག་ར་གི་ཚ་གྱང་ཨིན་ལགས། འགན་ཁུར་འདི་ཡང་འབྲུག་པའི་མི་སེར་ག་ར་གིས་འབག་དགོ་ལགས། གཞི་འདི་ལུ་བཞག་སྟེ་གིས་ད་རང་མགོ་རང་འདྲོངས་སྒྲུབ་ཐབས་ལུ་ང་བཅས་ཀྱིས་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ད་དམིགས་གཏད་དང་པ་འདི་ད་གོ་སྐབས་འདི་འབྲུག་པའི་མི་སེར་ཡོངས་ལུ་འདྲ་མཉམ་སྦེ་ཕུལ་ནི་གི་ཅིག་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་རང་མགོ་རང་འདྲོངས་བཟོ་ཐབས་ལུ་ཏེ་གཞུང་སྐྱོང་ལེགས་སྤེལ་གྱི་ཐོག་ལས་སྦེ་ཕྱག་ཞུ་ནི་ཟེར་ཨིན་ལགས། གསུམ་པ་ཟེརཝ་ད་ལུ་ཏེ་རང་དབང་རང་འདྲོངས་འདི་འཛམ་གླིང་གི་སྒོ་ལས་སྦེ་ཏེ་ཕྱག་ཞུ་ནི་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ། དུས་ཚོད་མ་ཚང་པའི་ཧེ་མ་ལས་གསུང་གནང་མི་འདི་ལུ། ད་ང་བཅས་ར་དྲི་བ་འདི་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ལགས། ལགས་སོ། ད་ངེའི་མཉམ་རོགས་ལུ་བྷུ་ཊཱན་ཀུན་མཉམ་ཚོགས་པ་གི་མཉམ་རོགས་འདི་ལུ་ཏེ་ཁོ་གི་གསལ་བཤད་ཀྱི་ནང་ལུ་ཏེ་ང་བཅས་ན་གཞོན་ཚུ་ལུ་ཏེ་གོ་སྐབས་འདི་མང་སུ་ཅིག་ཏེ་ཕུལ་ནི་ཨིན་ཟེར་ཏེ་གསུང་མི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་ར་ན་གཞོན་གྱི་སྐོར་ལས་དཀའ་ངལ་འདི་སེལ་ནི་གི་དོན་ལས་ད་ལོ་10དེ་ཅིག་ཡར་སོ་ཡི། ཏེ་ད་ལྟོ་ཡང་ན་གཞོན་ཚུ་གིས་གཡོག་མ་ཐོབ་པའི་གི་དཀའ་ངལ། ན་གཞོན་ཚུ་ལུ་དེ་ལས་གོ་སྐབས་མ་ཐོབ་པའི་དཀའ་ངལ་ཨ་ནེ་སྦེ་འདུག། ཏེ་ཁྱེད་ཀྱིས་འདས་པའི་གི་གཞུང་སྐྱོང་གཉིས་ཀྱིས་མ་ཚུགས་པའི་གི་འབད་མ་ཚུགས་པའི་གི་གནས་སྐབས་ཐབས་གསརཔ་ཅིག་ཁྱོད་ཀྱིས་ག་ཅི་ཏེ་སྒྲིག་སྟེ་ཡོད་གོ་ཟེར་ཞུ་ནི་ཨིན་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་དང་པ་ཟེརཝ་ད་ང་ར་ཡང་ན་གཞོན་ཅིག་སྦེ་འབདཝ་ད་ལུ་ད་འདི་གི་ལན་འདི་ད་གལ་སྲིད་ག་དེམ་ཅིག་སྦེ་ཀུན་མཉམ་ཚོགས་པ་གི་གཞུང་སྐྱོང་འདི་འབད་བ་ཅིན་ཏེ་ན་གཞོན་འདི་ལུ་ཏེ་ང་བཅས་ཀྱིས་ཏེ་གཙོ་རིམ་ཏེ་འདྲཝ་མ་འདྲཝ་སྦེ་སྒྲིག་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཙོ་རིམ་དང་པ་འདི་ད་ན་གཞོན་ཟེར་བའི་སྒང་ལས་ཏེ་ལག་ཅིག་འཚོལ་བར་འགྱོ་རུང་ཉམས་མྱོང་མིན་འདུག་ཟེར་ཕར་ཕུལ་བཞག་མི་ཙང་ཙ་ར་ཨིན་ལགས། ཏེ་ད་རེས་འབདཝ་ད་ལུ་འབྲུག་ཀུན་མཉམ་ཚོགས་པ་གིས་ད་ན་གཞོན་ལུ་ཏེ་ལཱ་གཡོག་གི་གོ་སྐབས་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཁོང་ར་ཚོང་ལཱ་འབད་མི་སྤྲོ་བ་ཡོད་མི་འདི་ཚུ་ལུ་ཏེ་སྐྱིན་འགྲུལ་འདི་ཏེ་ཉུང་སུ་ཅིག་སྦེ་ཏེ་ང་བཅས་ཀྱིས་ཚོང་ལཱ་འདི་འགོ་བཙུགས་བཅུག་ནི་གི་གོ་སྐབས་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཕྱི་འབྲེལ་དང་ཕྱག་མཐུན་ལམ་བཟོ། ཏེ་རོགས་ན་གཞོན་མང་ཆེཝ་ཅིག་ད་རེས་ཕྱི་འབྲེལ་གྱི་རྒྱལ་ཁབ་ནང་ལས་ཕར་ཕྱག་ཞུ་སྟེ་ཡོདཔ་ཨིན་ལགས། འདི་ཚུ་ལུ་ཡང་ཏེ་ང་ར་ཡང་ཧེ་མ་མཐོ་རིམ་སློབ་གྲྭ་ཤེས་ཚད་འདི་མཐར་འཁྱོལཝ་ཅིག་རྒྱ་གར་ལུ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ཀྱི་གཞུང་སྐྱོང་པའི་སྐབས་ལུ་ཏེ་ང་བཅས་གཏམ་ནང་ལུ་འདི་ཏེ་འཇའ་ཆི་ཆི་སྦེ་ཏེ་ཁྲིམས་ལུགས་འདི་ཚུ་ག་དེ་སྦེ་ཨིན་ན་ཧིང་སངས་ས་སྦེ་ར་བཏངམ་ཨིན་ལགས། དེ་འབདཝ་ད་ལུ་ཕར་ལྷོད་ཞིནམ་ལས་ཏེ་གཞུང་གི་བདག་འཛིན་མེདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ལུ་ང་བཅས་ཀྱིས་ཏེ་ལོག་ནཱ་འབྲུག་ལུ་བྱོན་པའི་སྐབས་སུ་ལུ་ཁོང་ལུ་རྒྱབ་སྐྱོར་ག་དེ་སྦེ་ཕུལ་ནི་ཨིན་ན། མ་ཁོང་ལཱ་འབད་བའི་སྐབས་སུ་ལུ་མ་དངུལ་བཟོ་མི་འདི་ད་ཀུན་མཉམ་ཚོགས་པ་གིས་སྦེ་ག་དེ་སྦེ་ཁོང་ལུ་ཏེ་གོ་སྐབས་ཕུལ་ནི་ཨིན་ན་ཏི་རུ་གཡོག་བཀོལ་ནི་གི་དོན་ལས་ལགས། འདི་ཚུ་ཡང་གཙོ་རིམ་ང་བཅས་ཀྱིས་ཏེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། དུས་ཚོད་མ་ཚང་པའི་ཧེ་མ་ལས་གསུང་གནང་ཡི། ད་དྲི་བ་མཇུག་འདི་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་ཀུན་མཉམ་ཚོགས་པ་ལུ་ལགས། ལགས་སོ་ལགས། མ་པ་ལོ་ལྔ་གི་ལོ་10གི་ཧེ་མ་ང་ར་ཡང་ནཱ་ལུ་ན་གཞོན་གྱི་འདེམས་ངོ་སྦེ་བཅའ་མར་གཏོགས་ཡི་ལགས། ད་ལྟོ་ཀུན་མཉམ་ཚོགས་པ་གི་འདེམས་ངོ་ན་གཞོན་ ཁྱེད་ར་ཁས་བླངས་ཀྱི་ཐོག་ལས་མི་སེར་གྱི་གདོང་ཁར་ཕྱག་ཞུ་ནི་ཟེར་གདོང་ཁར་འཐེནམ་ད་དཔེ་ལེགས་ཤོམ་ཅིག་ཨིན་མས་ལགས། ཏེ་ང་རའི་ཁ་ཐུག་ལས་འདི་ཁྱེད་ལུ་བྱོན་པ་ལེགས་སོ་ཡོད། ཏེ་ད་ན་གཞོན་འདི་ཚུ་ང་བཅས་ར་སྲིད་ཚོགས་ནང་བཅའ་མར་གཏོགསཔ་ད་ད་ནཱ་གིས་གོམས་འདྲིས་ལྟ་སྐོར་ར་ལེ་ཤ་རྐྱབ་འགྱོ་འོང་། ཏེ་ནཱ་གིས་ཉམས་མྱོང་ལེ་ཤ་ཐོབ་འོང་ལགས། གདོང་ལེན་ངོ་མ་ག་ཅི་ར་ཡོདཔ་ཨིན་ན། ཏེ་འདི་གི་གདོང་ལེན་སེལ་ཐབས་ལུ་ད་ང་བཅས་ར་སྲིད་ཚོགས་ཚུ་གིས་ག་ཅི་ར་འབད་དགོཔ་ཡོདཔ་ཨིན་ན། ཏེ་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དྲི་བ་འདི་དང་པ་ར་ང་བཅས་ཚོགས་པ་བཞི་ལུ་དྲི་དགོ་པས་ལགས། ང་གིས་སྲིད་ཀྱི་ལམ་ལུགས་འདི་ག་དེ་སྦེ་འགྱོ་དོ་ག། ངན་ལྷད་ཀྱི་དབང་དུ་གི་ཐལ་དོ་ག། རྒྱུ་བཀྲམ་ནི་གི་དབང་དུ་ལུ་ཐལ་དོ་ག། འདི་ཚུ་ནཱ་བུ་ཚུ་ལུ་དྲི་དགོ་པས་ལགས། ད་ང་ར་སྲིད་ཀྱི་ལམ་ལུགས་ལུ་བཅའ་མར་གཏོགས་ད་རེས་ཀྱི་འབདཝ་ད་ཟླཝ་གསུམ་དེ་ཅིག་ཡར་སོ་ཡི་ལགས། གནམ་མེད་ས་མེད་བློ་ཕམ་སྟེ་ཡོད་ལགས། ལགས་སོ། གསུང་ནི་ཡོད་པ་ཅིན་ང་འཕྲོ་མཐུད་དེ་ར་གོ་སྐབས་ཕུལ་གེ། དེ་ལས་བློ་ཕམ་སྟེ་ཡོད་ཟེརཝ་ད་ལུ་རང་ལུ་རྒྱུ་མེད་པ་ཅིན་སྲིད་ལུ་བཅའ་མར་གཏོགས་མ་ཚུགསཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ང་ར་གོམས་འདྲིས་ལྟ་སྐོར་འགྱོ་འབདཝ་ད་ལུ་གཡུས་སྒོ་ལས་ཕར་ག་དེ་སྦེ་གོ་བ་བརྡ་སྤྲོད་སྤྲོད་དེ་འདུག་ཟེར་བ་ཅིན་ཚོགས་པ་འདི་ལུ་ཚོགས་རྒྱན་མ་བཙུགས་པ་ཅིན་ང་བཅས་ཀྱིས་ཤེས་ཟེར། ཚོགས་རྒྱན་ག་ལུ་བཙུགས་ག་མ་བཙུགས་པ་ང་བཅས་ཀྱིས་ཤེས་ཟེར། ཨ་ནི་སྦེ་གོ་བ་སྤེལ་ཏེ་འདུག་ལགས། ད་རེས་བཙག་འཐུ་ལྷན་ཚོགས་ལས་ངན་ལྷད་འགོ་དཔོན་དང་ལྟ་རྟོག་པ་འདི་ཚུ་གིས་མ་བཏུབ་བཏུབ་སྦེ་གསུངམ་མས་ལགས། རང་གི་ངོ་ཚབ་ཀྱིས་རྐྱངམ་ཅིག་བཀོད་སྒྲིག་འབད་ཆོག་ཟེར། ད་རེས་གནས་སྟངས་དེ་སྦེ་མེན་པས་ལགས། ཕར་ལས་ཅིག་སླབ། ཟུར་ཁ་ལས་ཅིག་འབད་མི་ཡང་ཐོནམ་མས་ལགས། ད་སྲིད་ཀྱི་ལམ་ལུགས་འདི་ཧིང་སངས་ས་བཟོ་དགོ་པ་ཅིན་དང་པ་ར་སྲིད་ཀྱི་ལམ་ལུགས་ལུ་བཅའ་མར་གཏོགས་མི་ངོ་ཚབ་འདི་ཚུ་ར་ལེགས་བཅོས་འབད་དགོ་པས་ལགས། ལགས་སོ། བཀའ་དྲིན་ཆེ། ད་ལྟོ་གི་ང་བཅས་ར་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཀྱི་ངོ་ཚབ་ཀྱིས་ཏེ་ད་ལན་ཕུལ་ནི་གི་དུས་ཚོད་འདི་ཏེ་དེ་ཅིག་སྦེ་ཚང་མི། ད་གོ་རིམ་དང་འཁྲིལ་ཏེ་གི་སྦེ་འབདཝ་ད་ཏེ་ད་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ལན་ཕུལ་དགོ་པས། ད་དོ་རུང་ར་ནཱ་ལས་ཕར་ད་དྲི་བ་འདི་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་སྦེ་འགོ་བཙུགས་གནང་ད་ཟེར་ཞུ་ནི་ལགས། འོང་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་འདི་ངོ་མ་ར་ཡོདཔ་དང་མེདཔ་གི་བར་ན་ལུ་ཁྱད་པར་འདི་ཉུང་སུ་བཟོ་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁ་ཙ་ཁ་ཉིནམ་སྲིད་འཛིན་འདི་ཚུ་གི་གྲོས་བསྡུར་ང་བཅས་ཀྱིས་མཇལ་བལྟཝ་ད་ད་རུང་སྲིད་འཛིན་གྱི་ཁ་ཐུག་ལས་ཡང་ལས་ཡང་དུ་དེ་སྦེ་ར་གསུངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་དང་མེདཔ་གི་ཁྱད་པར་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་ཁོང་ར་གི་ཁ་ཐུག་ལས་ང་བཅས་ར་སྲིད་དང་འབྲེལ་བ་ཡོད་པའི་གི་ངན་ལྷད་འདི་ཚུ་ཏེ་མར་ཕབ་འབད་ནི་དང་རྩ་མེད་བཏང་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་དྲི་བ་འདི་དྲག་ཤོས་ལུ་གལ་སྲིད་ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་སྲིད་དང་འབྲེལ་བའི་གི་ངན་ལྷད་འདི་ཏེ་ག་ཅི་ག་ཅི་ཨིན་ན། འདི་ག་དེ་སྦེ་རྩ་མེད་བཏང་ནི་ཨིན་ན། ཏེ་ཨ་ནི་གི་སྐོར་ལས་ང་ལུ་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དུས་དང་བསྟུན་པའི་སྒང་ལས་ང་བཅས་ར་རྒྱལ་ཁབ་ཡར་རྒྱས་ག་དེམ་ཅིག་འགྱོཝ་ད་ར་ཏེ་ད་བསྟུན་མི་གི་ཏེ་ང་བཅས་ར་གི་གཡུས་ཁ་ལུ་ཏེ་ངན་ལྷད་ཀྱི་པའི་སྒང་ལས་ངན་ལྷད་རྣམ་པ་ལེ་ཤ་ཡོད་པའི་གི་སྐབས་ལུ་སྲིད་བྱུས་ཀྱི་ངན་ལྷད་འདི་ག་དེ་སྦེ་འགྱོ་ཡི་ན་ཟེར་བའི་ལོ་རྒྱུས་མས་པ་ལགས། ད་སྲིད་བྱུས་ཀྱི་ངན་ལྷད་འདི་ད་ག་ར་གིས་ཤེས་ལགས། ད་ངན་ལྷད་སྦོམ་ཤོས་སྦོམ་ཤོས་མགུ་ན་ཤོས་འདྲོག་ཤོས་འདི་སྲིད་བྱུས་ཀྱི་ཏེ་ངན་ལྷད་འདི་ཨིན་ཟེར་ཞུ་ནི་ལགས། ཕྱེད་ལུ་གོ་སྐབས་ཐོབ་ཕྱེད་ལུ་གོ་སྐབས་མ་ཐོབ་པའི་སྒང་ལས་འདི་སྲིད་ཀྱི་ལམ་ལུགས་ནང་ལས་ཕར་སྲིད་ཀྱི་འདི་ཡང་དེ་སྦེ་འགྱོ་ཡོད་ཟེར་ཞུ་ནི་ལགས། དཔེ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་ད་རེས་ཏེ་དཔེ་ཅིག་ཞུ་བ་ཅིན་ད་སྨན་ཁང་གུ་བཞག་གེ་ལགས། ང་བཅས་ར་གི་ཡོདཔ་དང་མེད་པའི་བར་ན་གི་ཁྱད་པར་གྱིས་འདི་ག་དེ་སྦེ་འགྱོ་དོ་གོ་ཟེར་བ་ཅིན་དཔེར་ན་ང་བཅས་ར་གི་ཏེ་སྨན་ཁང་ཅིག་ང་བཅས་ར་མི་སེར་གྱི་ནང་ལུ་ཞབས་ཏོག་ཞུ་དགོ་པ་ཅིན་སྨན་བཅོས་འབད་དགོ་པ་ཅིན་མི་སེར་གཡུས་ཁ་ལས་ཏེ་ཕར་ཐིམ་ཕུག་ལྷོད་ལྷོད་ཚུན་ཚོད་ལུ་སྟོང་ཕྲག་30 40 50 ཅིག་ཟད་འགྲོ་མ་བཏང་པར་ལྷོད་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ཐིམ་ཕུག་སྡོད་མི་ཚུ་འབད་བ་ཅིན་ཏེ་ད་ཕར་སོང་སྦེ་སྦེ་སྨན་བཅོས་འདི་འཕྲོ་ལས་འབད་འབད་བའི་སྒང་ལས་ཐོབ་མས་ཟེར་ཞུ་ནི། རྩ་ཁྲིམས་ཆེན་མོའི་ནང་ལུ་ག་དེ་སྦེ་ཡོད་གོ་ཟེར་བ་ཅིན་གསོ་བའི་གི་ཞབས་ཏོག་འདི་རིན་མེད་ག་ར་ལུ་སྟོངམ་ཐོབ་ནི་ཨིན་ཟེར། སྟོངམ་ཐོབ་མི་འདི་ངོ་མ་ག་ཨིན་པས་གོ་ཟེར་བ་ཅིན་ཐིམ་ཕུག་སྡོད་མི་ཙང་ཙང་ཨིན་པས་ཟེར་ཞུ་ནི། ང་བཅས་ཀྱི་གཡུས་ཁ་གི་མི་འདི་ཚུ་གིས་ག་ཅི་ལས་བརྟེན་མ་ཐོབ་སྨོ་ཟེར་བ་ཅིན་ང་བཅས་ཀྱི་སྲིད་ཀྱི་ལམ་ལུགས་ནང་ལུ་ སྨན་ཁང་གི་ཞབས་ཏོག་འདི་གཡུས་ཁ་ལུ་མ་བཀལཝ་ལས་བརྟེན་ཏེ་སྦེ་མེདཔ་ལས་བརྟེན་ཏེ་སྦེ་ཅོག་འཐདཔ་མེདཔ་ལས་བརྟེན་ཏེ་སྦེ་ཨ་ནི་མེན་ན་ཟེར། ཏེ་དཔེ་ཨ་ནི་བཟུམ་གྱི་ནང་ལུ་ད་ལེ་ཤ་ཅིག་འདུག། དེ་འབདཝ་ད་དུས་ཚོད་མིན་འདུག། བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ད་མཉམ་རུབ་ཚོགས་པ་གི་ལྟ་བ་འདི་ཡོད་མེད་ཀྱི་ཁྱད་པར་བཟོ་ནི་ཨིན་ཟེར་མས་ལགས། ད་ཡོད་མེད་ཀྱི་ཁྱད་པར་ཟེརཝ་ད་ལུ་ད་ཁ་ཙ་ཁ་ཉིནམ་གཙོ་འཛིན་ཚུ་གི་རྩོད་བསྡུར་ལུ་ཡང་ཏེ་ནཱ་གི་གཙོ་འཛིན་གྱིས་ག་དེ་སྦེ་གསུངམ་སྨོ་ཟེར་བ་ཅིན་སྨན་ཁང་རྒེད་འོག་ཐེམ་ཐེ་ཁ་ལས་ཕར་བཙུགས་ནི་ཨིན་ཟེར། ཚ་གྱང་སྦོམ་ལྷང་ཅིག་ལགས། དེ་སྦེ་གསུངམ་ད་ལུ་སྨན་ཁང་རྒེད་འོག་ཐེམ་ཐེ་ཁ་ལས་བཟོ་བ་ཅིན་དྲུང་འཚོ་ཡང་ཐེམ་ཐེ་ཁ་ལས་བཙུགས་དགོ་པས་ལགས། ད་རེས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་སྨན་ཁང་ལྷ་ཁང་བཟུམ་ཅིག་ཨིན་ལགས། དྲུང་འཚོ་མ་ལྷོད་པའི་དཀའ་ངལ་ཨིན་ལགས། ད་འདི་ཚུ་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་འདི་ཚུ་ག་དེ་སྦེ་དཀའ་ངལ་འདི་ཚུ་སེལ་ནི་ཨིན་ན་དེ་སྐོར་ལས་ཅིག་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་གནམ་མེད་ས་མེད་དྲི་བ་འདི་གིས་ང་ལུ་གོ་སྐབས་ལེགས་ཤོམ་བྱིན་ཡི་ཟེར་ཞུ་ནི་ལགས། ནཱ་བཀོད་གནང་མི་འདི་ལུ་བཀའ་དྲིན་ཆེ། རྩ་བ་ར་ང་བཅས་ར་གི་ཏེ་ད་སྨན་ཁང་གི་ནང་ལུ་མ་ལངམ་འདི་ཁོ་གིས་གསུང་དོ་བཟུམ་སྦེ་ར་ཨིན་ལགས། ཕྱི་གི་འདི་རྒྱལ་པོའི་ཕོ་བྲང་བཟུམ་སྦེ་ར་ང་བཅས་ར་གི་ཕོ་བྲང་བཟུམ་སྦེ་ར་རྫོང་ཆེན་སྦོམ་སྦེ་ར་བཞེངས། ནང་ན་ལུ་ལྷོད་པའི་སྒང་ལས་གཟུགས་མིན་འདུག་ཟེར་བཟུམ་ཅིག་སྦེ་སླབ་ཨིན་པས་ཁོ་གིས། ད་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་གི་ང་བཅས་ར་གི་ལས་རིམ་ནང་ལུ་འབད་བའི་སྒང་ལས་ད་ཅི་ང་བཅས་ཀྱི་སྲིད་བྱུས་ཀྱི་སྐོར་ལས་ཐོན་ཡི་ངན་ལྷད་ཀྱི་སྐོར་ལས་དཔེ་ཨ་ནི་བཟུམ་སྦེ་ང་བཅས་ར་གི་གཟུགས་ཀྱི་དོན་ལས་ཁག་ཆེ་ཤོས་གཟུགས་འདི་སྲོག་སྐྱབས་འབད་ནི་གི་དོན་ལས་འདི་ང་བཅས་ཀྱི་ཨེགསི་པརཊ་ལོ་ང་བཅས་ར་གི་ད་དཔེར་ན་འབད་བ་ཅིན་འདས་པའི་ནང་ལུ་མེག་ཀེན་ཛི་ཟེར་མི་འདི་ལུ་ཌོ་ལར་ས་ཡ་9 དེ་ཅིག་སྤྲོདཔ་མས་ལགས་ང་བཅས་ར་གིས། དཔེ་ཨ་ནི་བཟུམ་སྦེ་ལེ་ཤ་ཅིག་ལུ་སྤྲོད་བཏུབ་འདུག། འདི་ཚུ་འདི་ང་བཅས་ར་གི་གཟུགས་ཁམས་ཀྱི་དོན་ལས་སྲོག་སྐྱབས་ཀྱི་དོན་ལས་འདི་ང་བཅས་ར་ཆ་ཁྱབ་ཀྱི་དྲུང་འཚོ་གཅིག་བ་གཅིག་མཁས་ཤོས་གཅིག་བ་གཅིག་ལེགས་ཤོས་འདི་ང་བཅས་འབྲུག་རྒྱལ་ཁབ་ནང་ལུ་འོང་དགོ་ཟེར་ཞུ་ནི་ལགས། གཅིག་འདི་ང་བཅས་གཟུགས་ཀྱི་ལྕོགས་གྲུབ་ཀྱི་དོན་ལས་གཟུགས་ཀྱི་གཟུགས་ཁམས་ཀྱི་དོན་ལས་ལེགས་ཤོམ་དོན་ལས་འདི་ཟད་འགྲོ་ག་དེ་དྲག་དྲག་བཏངམ་མས་ལགས། གཞུང་གིས་ད་ཚུན་ཚོད་བཏང་ཡང་བཏང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་གཟུགས་ཁམས་འདི་འཕྲོད་བསྟེན་འདི་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ནང་ལས་ཕར་ང་བཅས་ར་གིས་ལཱ་ག་ཅི་ར་འབད་དེ་འབད་རུང་འབད་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་གཟུགས་ཁམས་ཀྱི་དོན་ལས་ང་བཅས་ར་ཆ་ཁྱབ་ཀྱིས་ཨེགསི་པརཊ་ཚུ་དང་ཨ་ནི་ཚུ་ལུ་ཟད་འགྲོ་བཏང་དོ་བཟུམ་སྦེ་ང་བཅས་ཀྱིས་འདི་གི་དོན་ལས་འདི་འོང་དགོ། ག་ཅི་ཟེར་བ་ཅིན་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན། མི་ལུ་ཁག་ཆེ་ཤོས་ཆེ་ཤོས་ད་ཅི་ཞུ་དོ་བཟུམ་སྦེ་མི་གི་གཟུགས་དང་སེམས་ཨིན་ཟེར་ཞུ་ནི་ལགས། སེམས་ཀྱི་ཁམས་ནང་ལུ་ང་བཅས་ཡོན་ཏན་ལྷབ་སྟེ་སྦེ་མི་ལེགས་ཤོམ་བཟོ་དགོ་ཟེར་ཞུ་ནི་ལགས། གཟུགས་ཀྱི་ཁམས་ནང་ལུ་ང་བཅས་གཟུགས་ལྕོགས་གྲུབ་ཅན་བཟོ་དགོ། ཨ་ནི་གི་དོན་ལས་འདི་ཟད་འགྲོ་བཏང་ནི་ལུ་ཚད་རིག་མི་འོང་ཟེར་ང་བཅས་དཔེ་སྟོན་དགོ་ཟེར་ཞུ་ནི་ལགས། རྒྱལ་ཁབ་གཞན་ཁར་ལུ། བཀའ་དྲིན་ཆེ་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ང་བཅས་ར་ད་ལྟོ་དྲག་ཤོས་ཀྱིས་གསུངས་གནང་སྟེ་ཏེ་ཧེ་མ་གཙོ་འཛིན་གྱིས་གསུངས་ཏེ་ཏེ་ང་བཅས་ར་ད་མཉམ་རུབ་ཚོགས་པ་གིས་འབད་བ་ཅིན་ཏེ་སྨན་ཁང་འདི་ང་ར་གིས་འཕྲོ་མཐུད་དེ་སྨན་ཁང་སྐོར་ལས་ར་ཞུ་ནི། ད་རྒྱལ་ཡོངས་ཀྱི་མཐུན་རྐྱེན་ཡོད་མི་འདི་ཚུ་ག་ར་རྒྱལ་ཡོངས་སྨན་ཁང་ནང་ཡོད་མི་ག་ར་རྫོང་ཁག་ནང་འབག་ནི། རྫོང་ཁག་ནང་ཡོད་མི་ག་ར་རྒེད་འོག་འདི་ཚུ་རྒེད་འོག་ནང་ཡོད་མི་ག་ར་སྤྱི་འོག་ནང་འབག་ནི་ཨིན་ཟེར། མ་གཞི་གིས་འདི་ད་ལྟོ་འཆར་གཞི་10པ་འགོ་བཙུགས་སྦེ་ད་ལོ་ངོ་60དེ་ཅིག་འགྱོ་ནི་གི་ཨིན་པས། ད་ཨ་ནི་འབདཝ་ད་འདས་པའི་གི་གཞུང་ད་ལྟོ་གི་གཞུང་ག་ར་གིས་བརྩོན་ཤུགས་བསྐྱེད་ནུག་པ་ལགས། ད་གསོ་བའི་གི་གནས་སྟངས་འདི་ལེགས་ཤོམ་བཟོ་ནི་གི་དོན་ལུ། ཏེ་དེ་འབད་རུང་ང་བཅས་ར་ཌོག་ཊར་འདི་མ་པ་ལས་ར་དཀའ་ངལ་ཡོད་ནི་འདི་གིས་འབད་མ་ཚུགས། ཕྱི་ཁ་ལས་ཡང་བཏོན། ཏེ་ཨ་ལུ་ན་གཞོན་འདི་ཚུ་ཡང་དཔེ་ཆ་ལྷབ་པར་བཏང་། ཌོག་ཊར་གྱི་སྦྱོང་བརྡར་འབད་བར་བཏང་། ཨིན་དེ་འབད་རུང་དོ་རུང་དཀའ་ངལ་སེལ་མ་ཚུགས་ལགས། ད་དུས་ཅི་ལོ་5གི་རིང་ལུ་མཉམ་རུབ་ལུ་གོ་སྐབས་ཐོབ་པ་ཅིན་ཏེ་ལོ་5གི་དོན་ལུ་སངས་རྒྱས་དངོས་བྱོན་དོ་བཟུམ་ར་ཏེ་མི་ར་ཀལ་ཅིག་འོང་ནི་བཟུམ་ར་ཏེ་ཡང་ཅིན་ཏེ་གཞན་མི་སོ་ནམ་ལོ་སྒོ་ནོར་ལོ་ཞིང་ལམ་ལོ་གློག་མེ་ལས་འགུལ་དཔལ་འབྱོར་ག་ཅི་ནང་ཡང་ཟད་འགྲོ་མ་བཏང་པར་ང་བཅས་ལུ་ཏི་རུ་ཡོད་ཡང་མེད་ཚད་ཅིག་ལས་བརྒལ་ཏེ་ཏེ་ཕྱི་ཁ་ལས་མ་དངུལ་འཚོལ་ཏེ་འབད་རུང་ག་ར་གསོ་བ་ནང་བཏང་ནི་ཨིན་ན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། མཉམ་རུབ་ནང་དྲི་བ་དེ་སྦེ་བཀོད་གནང་མི་འདི་ལུ་ང་ལུ་གོ་སྐབས་ཨིན་པས་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་དངུལ་ག་དེམ་ཅིག་ཡོདཔ་ཨིན་ན་འདི་ང་བཅས་ར་ག་ར་གིས་ཤེས་ལགས། ཏེ་འདི་གི་དོན་ལས་ཏེ་ཟད་འགྲོ་བཏང་ནི་གི་འདི་ང་བཅས་ར་གནམ་གྲུ་ཡང་ཟད་འགྲོ་བཏང་ཚུགསཔ་ད་གནམ་གྲུ་ལུ་ཡང་ཟད་འགྲོ་བཏང་ཚུགསཔ་མས། དཔལ་འབྱོར་གོང་འཕེལ་གཞན་ཚུ་ལུ་ཡང་ཟད་འགྲོ་བཏང་ཚུགསཔ་ད་འདི་ང་བཅས་ར་གི་གཟུགས་ཁམས་ཀྱི་དོན་ལས་འདི་ལེགས་ཤོམ་ཅིག་བཟོ་གེ་ཟེར་ཨིན་ལགས། ད་དུས་རབས་21པའི་ནང་ལྷོདཔ་མས་ལགས། ང་བཅས་ར་འབྲུག་གི་མི་སེར་ཚུ་ག་ར་གིས་ཐུགས་བཞེད་གནང་དགོ་པས་ལགས། ལོག་ཤུལ་ལས་དམངས་གཙོ་གི་རིང་ལུགས་ནང་ལུ་ཁས་བླངས་གསལ་བསྒྲགས་འབད་དེ་སྦེ་སྨན་ཁང་གི་ཞབས་ཏོག་ལེགས་ཤོམ་བཟོ་གེ་ཟེར་མི་འདི་མི་ཐོན་ཟེར་ཞུ་ནི་ལགས། ད་རེས་ཀྱི་འདི་མ་ཐོབ་འདྲཝ་ཅིག་འབད་བ་ཅིན། ག་ཅི་ཟེར་བ་ཅིན་2013ལུ་ཡང་སྨན་ཁང་གི་ཞབས་ཏོག་ཕུལ་ནུག་ལགས། མི་སེར་ཚུ་གིས་འདི་ཧ་མ་གོ་ཡི་ཟེར་ཞུ་ནི་ལགས། ད་2018ལུ་ཕུལཝ་མས། འདི་ཡང་ཧ་མ་གོ་འདྲཝ་ཅིག་འབད་བ་ཅིན་དེ་ལས་ནམ་ཡང་མི་ཐོབ་ཟེར་ཞུ་ནི་ལགས། ད་སྨན་ཁང་གི་དོན་ལས་འདི་ང་བཅས་ཟད་འགྲོ་བཏང་དགོཔ་འདི་གནམ་མེད་ས་མེད་ཁག་ཆེ། འདི་ལུ་ང་བཅས་ཀྱིས་གནམ་མེད་ས་མེད་ཁྱིམ་རྐྱབ་དགོཔ་མེད་ཟེར་ཞུ་ནི་ལགས། རྩ་བ་ར་ཞབས་ཏོག་ཕུལ་དགོཔ་འདི་ཁག་ཆེ་ཟེར་སླབ་ནི། ང་བཅས་ར་གི་ཐིམ་ཕུག་ལུ་ཡོད་མི་གི་ཞབས་ཏོག་འདི་ ཏེ་ལུང་ཕྱོགས་ཀྱི་སྨན་ཁང་ནང་ལུ་ཕུལ་ནི་ལགས། ལུང་ཕྱོགས་ནང་ཡོད་མི་འདི་རྫོང་ཁག་ལུ་ཕུལ་ནི། རྫོང་ཁག་ནང་ཡོད་མི་འདི་རྒེད་འོག་ནང་ཕུལ་ནི། རྒེད་འོག་ཁར་ཡོད་མི་འདི་སྤྱི་འོག་ནང་ལུ་ཕུལ་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ང་བཅས་ར་ད་ཚུན་ཚོད་ཁྲག་རེ་ཅེཀ་རྐྱབ་སྟེ་འབད་རུང་ཨལ་ཊ་སའུནཌ་རེ་ཅེཀ་རྐྱབ་སྟེ་འབད་རུང་ཨེན་ཌོ་སི་ཀོ་པི་འབད་དེ་འབད་རུང་ང་བཅས་ར་གི་ཁྱིམ་གྱི་སྒོ་ཁར་མིན་འདུག་ལགས། ཨ་ནི་རྒེད་འོག་ནང་ལུ་ང་བཅས་ཀྱིས་འབད་ཚུགས་ཟེར་ཞུ་ནི་ལགས། ང་བཅས་ཀྱིས་ད་རེས་རྩིས་ཅིག་རྐྱབ་ད་འབད་བའི་སྒང་ལས་ཨེན་ཌོ་སི་ཀོ་པི་180་དེ་ཅིག་ཧེ་ལི་ཀོབ་ཊར་རིན་གཅིག་གིས་ཐོབ་པས་ཟེར་ཞུ་ནི་ལགས། ང་བཅས་ར་གནམ་གྲུ་ལུ་ཟད་འགྲོ་ཡང་བཏངམ་ད་བཏང་ཚུགསཔ་ད་འདི་ཨ་ནི་བཟུམ་ལུ་འདི་ང་བཅས་ཟད་འགྲོ་བཏང་མི་ཚུགས་ག་ཟེར་ཞུ་ནི་ལགས། ཕན་ཡོན་འདི་བལྟ་དགོ་ལགས། ང་བཅས་ཀྱི་སྨན་ཁང་འདི་གིས་འཕྲལ་ལུ་ག་ཅི་ཕན་ཐོགས། ཕུགས་ལུ་ག་ཅི་ཕན་ཐོགས་ག། མི་ག་དེམ་ཅིག་ལུ་ཕན་ཐོགས་དོ་ག། ཧེ་ལི་ཀོབ་ཊར་དང་ང་བཅས་ར་གི་སྨན་གཞན་འདི་ཚུ་གིས་ང་བཅས་མི་ག་དེམ་ཅིག་ལུ་ཕན་ཐོགས་ག། ག་ར་ལུ་ཕན་ཐོགས་ག། འདི་ཚུ་ཐུགས་བཞེད་གནང་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཁྱེད་ཀྱི་པར་ཊི་འདི་གདམ་ཁ་རྐྱབ་མི་དགོ་ཟེར། ཞབས་ཏོག་ག་ཅི་ཞུ་དོ་ག་ཁྱེད་ལུ། ཨ་ནི་གདམ་ཁ་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལན་ཕུལ་ནི་གི་གོ་སྐབས་འདི་ང་བཅས་འབྲུག་ཕུན་སུམ་ཚོགས་པ་ལུ་ཨིན། ད་དོ་རུང་ང་བཅས་ར་གོ་རིམ་གྱི་འདི་དང་འཁྲིལཝ་ད་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཡང་ལས་ཡང་དུ་ཏེ་ང་བཅས་ལུ་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་རྒྱལ་ཁབ་འདི་སྲུང་སྐྱོབ་དང་རང་དབང་འདི་སྒྲིང་སྒྲི་སྦེ་བཞག་དགོ་པ་ཅིན་ང་བཅས་ན་གཞོན་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཡང་ང་བཅས་ཀྱི་ཤེས་རིག་འདི་རིན་མེད་སྟོང་པ་སྦེ་གནང་དགོ་ཟེར་ཏེ་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་ད་རུང་རྩ་ཁྲིམས་ཆེན་མོ་ནང་ཡང་ཏེ་ནམ་ར་འབད་རུང་ཤེས་རིག་འདི་ང་བཅས་ར་གི་ན་གཞོན་འདི་ཚུ་ལུ་རིན་མེད་སྟོང་པ་སྦེ་གནང་དགོ་ཟེར་ཡོད་ཟེར་ཞུ་ནི་ཨིན་ལགས། ད་མི་སེར་དམངས་གཙོ་ཚོགས་པ་གིས་སློབ་གྲྭ་ལྟེ་བ་ལོ་ལྔ་གི་ནང་འཁོད་ནང་ལུ་63བཙུགས་ཏེ་གིས་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན་ལགས། ད་རུང་ཏེ་205ནང་ལུ་རྒེད་འོག་205ནང་ལུ་སློབ་གྲྭ་ལྟེ་བ་205བཙུགས་ནི། ཏེ་སློབ་གྲྭ་ལྟོ་མ་ཐོབ་མི་འདི་ཚུ་ལྟོ་ཐོབ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ད་ངེ་གི་དྲི་བ་འདི་ཏེ་ཕུན་སུམ་ཚོགས་པའི་ཁ་ཐུག་ལས་འདི་གནམ་མེད་ས་མེད་རྒྱབ་སྐྱོར་མེདཔ་སྦེ་ཡུན་བརྟན་མིན་འདུག་ཟེར་འདི་གི་སྐོར་ལས་ཏེ་ཉོགས་བཤད་འདི་སྐྱེ་ས་ར་ཡོད་ཟེར་ཞུ་ནི་ཨིན་ལགས། གལ་སྲིད་ནཱ་གིས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ག་དེ་སྦེ་ཡུན་བརྟན་བཟོ་ནི་ཨ་ནི་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། དྲི་བ་བཀོད་གནང་མི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ད་མ་གཞི་གི་ཕུན་སུམ་ཚོགས་པ་གི་འདི་ང་བཅས་རྩ་ཁྲིམས་ཅན་གྱི་འགན་ཁུར་དང་ང་བཅས་རྒྱལ་ཁབ་ཀྱི་འགན་ཁུར་ཨིན་ཟེར་མི་འདི་ང་བཅས་ཚ་གྱང་ཡོད་ལགས། ན་གཞོན་ཨ་ལོ་རེ་རེ་བཞིན་དུ་ལུ་ཤེས་ཡོན་སྤྲོད་ནི་ཨ་ནཱ་ལས་བེ་སིཀ་ཨེ་ཌུ་ཀེ་ཤཱན་སྤྲོད་དགོཔ་འདི་རྩ་ཁྲིམས་ཆེན་མོ་ནང་ར་འཁོད་དེ་ཡོད་ལགས། ད་ཕུན་སུམ་ཚོགས་པ་གིས་ང་བཅས་སློབ་གྲྭ་ལྟེ་བ་འདི་ད་རྒྱབ་སྐྱོར་མེད་ཟེར་མི་འདི་མ་པ་དར་ཁྱབ་ཡར་སོང་འོང་། ང་བཅས་ར་ད་རེས་ནངས་པ་སྐུལ་ར་གི་དུས་ཚོད་འབདཝ་ལས་བརྟེན་ཏེ་དགའ་མི་གིས་ཡར་སླབ་མ་དགའ་མི་མར་སླབ་སྦེ་ཨ་ནི་སྦེ་ཡར་སོང་འོང་། དེ་འབདཝ་ད་དེ་སྦེ་མེན་ལགས། ང་བཅས་ཀྱིས་འདི་སློབ་གྲྭ་ལྟེ་བ་ནང་ལུ་དཀའ་ངལ་ཅིག་འདུག། དཀའ་ངལ་འདི་ང་བཅས་ལུ་སླབ་མི་མཐོངམ་ལས་བརྟེན་ཏེ་དཀའ་ངལ་འདི་ང་བཅས་ངོ་མ་མིག་གིས་མཐོངམ་ལས་བརྟེན་ཏེ་ཞིབ་དཔྱད་ལོག་སྟེ་འབད་དགོ་པས་ཟེར་རི་བིའུ་ཅིག་འབད་དགོ་པས་ཟེར་ལེགས་བཅོས་ཅིག་འབད་དགོ་པས་ཟེར་ཨིན་ལགས། དེ་ལས་གཅིག་འདི་སློབ་གྲྭ་ལྟེ་བ་ལས་བརྟེན་ཏེ་སློབ་གྲྭ་ལྟེ་བ་བཙུགསཔ་ལས་བརྟེན་ཏེ་ང་བཅས་ར་གཡུས་སྒོ་ལས་ཕར་སློབ་གྲྭ་60འདི་ཅིག་འབྲུག་རྒྱལ་ཁབ་ནང་ལུ་60འདི་ཅིག་སྒོ་བསྡམ་ཅི་ལགས། དཔེ་འབད་བ་ཅིན་ང་ར་འདེམས་ཁོངས་ནང་སློབ་གྲྭ་བཞི་སྒོ་བསྡམ་སྟེ་ལགས། ག་ཅི་ལས་བརྟེན་ཏེ་བསྡམ་སྨོ་ལགས། ག་ར་སློབ་གྲྭ་ལྟེ་བ་བཙུགས་ནི་གི་དོན་ལུ་བསྡམ་མས་ལགས། ཏེ་ཨ་ནི་འབདཝ་ད་ཏེ་ལ་ལུ་སློབ་གྲྭ་ལ་ལུ་ཨིས་ཀུལ་ནང་ལས་ཐོན་མི་འདུག་ལགས། སློབ་གྲྭ་ནང་ལས་ཐོན་མི་འདུག། ཨ་ནི་གི་ཁེ་ཕན་གཉིས་ཆ་ར་འདུག། ད་ནཱ་མི་སེར་འདི་ཚུ་ལུ་གསོལ་འདེབས་ཞུ་དགོ་པས་སྨོ་ལགས། ད་ང་བཅས་ར་ཕུན་སུམ་ཚོགས་པ་ལས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་སློབ་གྲྭ་ལྟེ་བ་འདི་ང་བཅས་ཀྱིས་སྒོ་བསྡམ་ནི་མེན་ལགས། སློབ་གྲྭ་ལྟེ་བ་ལུ་རྒྱབ་སྐྱོར་ཕུལ་ནི་ཨིན། དེ་འབདཝ་ད་མི་སེར་ལུ་ཡུན་བརྟན་ཕན་ཐོགས་ནི་གི་དོན་ལུ་ང་བཅས་ཀྱིས་ལེགས་བཅོས་སྦེ་ཕུལ་ནི་ཨིན། དཀའ་ངལ་ག་ཅི་ཡོདཔ་ཨིན་ན་ལེགས་ཤོམ་སྦེ་ཉན་སྦེ་ཏེ་ལོག་སྟེ་ལེགས་བཅོས་འབད་དེ་རྒྱབ་སྐྱོར་ཕུལ་ནི་ཨིན། ཏེ་སློབ་གྲྭ་ལྟེ་བ་ལུ་ཁེ་ཕན་ཡང་ཡོད། དེ་དང་འཁྲིལ་ཏེ་ཏེ་སྟབས་མ་བདེཝ་ལེ་ཤ་ར་ཅིག་ཡོད་ལགས། དེ་ལས་ང་བཅས་ཀྱི་སློབ་གྲྭ་སྒོ་བསྡམ་མི་འདི་ཚུ་ཡང་ག་ར་སྒོ་ཕྱེ་སྟེ་ཨིན་ལགས། དེ་ལས་རང་གི་སློབ་གྲྭ་ནང་རང་གི་གཡུས་སྒོ་ནང་ལས་སློབ་གྲྭ་ནང་ལུ་ཆུ་ཚོད་1དེ་ཅིག་ལྷག་སྟེ་ལམ་འགྱོ་དགོ་པ་ཅིན་ཏེ་ང་བཅས་ཀྱི་སློབ་གྲྭ་གསརཔ་ཨི་སི་ཨར་ཟེར་སློབ་གྲྭ་སློབ་ཁང་རྒྱ་སྐྱེད་དེ་ལོག་སྟེ་ར་འགོ་བཙུགས་ནི་ཨིན། ཧེ་མ་གི་སྒོ་བསྡམ་མི་འདི་ཚུ་ཡང་འགོ་ལོག་བཙུགས་ནི། དེ་རུ་གསརཔ་ཡང་བཙུགས་ནི་འོས་འབབ་དང་འཁྲིལ་ཏེ་བཙུགས་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག། ད་རིས་འབདཝ་ད་ལུ་ང་ར་གི་སྲིད་འཛིན་འདི་ཡང་ཨམ་སྲུ་ཅིག་ཨིན་ལགས། ཏེ་ད་རིས་འབྲུག་ཕུན་སུམ་ཚོགས་པ་གི་ངོ་ཚབ་སྦེ་ཨམ་སྲུ་ཅིག་ཐོན་པའི་སྒང་ལས་ང་བཅས་ཡང་ཉེ་རང་དང་དཔའ་མཉམ་ཨིན་ཟེར་ཞུ་དོ་ལགས། དེ་འབདཝ་ད་ལུ་སྲིད་ཀྱི་ལམ་ལུགས་ནང་ལུ་ཨམ་སྲུ་བཅའ་མར་གཏོགས་མི་འདི་ཉུང་སུ་ཅིག་སྦེ་འགྱོཝ་མས་ལགས། ཡང་སྲིད་ཀྱི་ལམ་ལུགས་འདི་བཙོག་པ་ཨིནམ་ལས་བརྟེན་ཨིན་ན། ད་གལ་སྲིད་ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཨམ་སྲུ་ཚུ་ལུ་སྲིད་ཀྱི་ལམ་ལུགས་དང་ཨ་ནི་ཚུ་ལུ་སྤྲོ་བ་ཤུགས་བསྐྱེད་བཅུག་ནི་གི་དོན་ལས་ཏེ་འཆར་གཞི་ག་དེ་སྦེ་ར་ཡོད་ག་འདི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ་ལགས། བཀའ་དྲིན་ཆེ། ད་ཅི་ང་གིས་དོན་དག་ཅིག་འདི་ང་གདོང་ཁར་ནཱ་བུ་གི་གདོང་ཁར་བཅར་དགོ་མི་འདི་ནི་ཨིན་ལགས། ཨམ་སྲུ་འདི་ཚུ་ལུ་ད་ལྟོ་དཔེ་སྟོན་འབད་མི་མིན་འདུག་པ་ལགས། མི་སྡེ་འགོ་ཁྲིདཔ། ང་བཅས་ར་2008ལུ་སྲིད་ཚོགས་ནང་ཨམ་སྲུ་བཅའ་མར་གཏོགས་མི་བརྒྱ་ཆ་ལས་12འདུག་ལགས། 2013འབདཝ་ད་བརྒྱ་ཆ་6དགུ་འབབ་ཡར་སོ་ནུག་ལགས། ག་ཅི་ལུ་བརྟེན་ཏེ་འབབ་སྨོ་ལགས། ཏེ་ཨམ་སྲུ་དང་ང་བཅས་ཕོ་དང་མོ་སླབ་ད་མི་རློབས་འདྲན་འདྲ་ཡོད་ལགས། གོ་སྐབས་ཡང་འདྲན་འདྲ་ཡོད་ལགས། ད་ང་བཅས་ཕུན་སུམ་ཚོགས་པ་གིས་ད་ཅི་ང་ར་ཞུ་དོ་བཟུམ་སྦེ་ང་བཅས་ཨམ་སྲུ་གྱངས་ཁ་ང་བཅས་ལྔ་ཡོད། གཅིག་འདི་ང་བཅས་ཀྱིས་དཔེ་སྟོན་དགོཔ་འདུག་པ་ལགས། ད་ཨམ་སྲུ་གིས་ཡང་འགོ་ཁྲིདཔ་འབད་ཚུགས། ཨམ་སྲུ་གིས་ཡང་འབྲུག་གི་རྩ་བ་གསུམ་ལུ་ཅོག་ར་གཅིག་སྦེ་ཕྱག་ཞུ་ཚུགས། ཨམ་སྲུ་གིས་ཡང་སྲིད་ཚོགས་ནང་བཅའ་མར་གཏོགས་ཚུགས་ཟེར་ལགས། དེ་ལས་ང་བཅས་ཀྱིས་བཅའ་མར་གཏོགས་སྦེ་དེ་ལས་རོགས་ལུ་དཔེ་ལེགས་ཤོམ་སྟོན་ནི། དེ་ལས་ང་བཅས་ཀྱིས་ཨམ་སྲུ་གི་དོན་ལུ་ཨམ་སྲུ་ན་གཞོན་ལོ་ཕམ་རྒན་རྒས་དེ་ལས་གཞིས་མི་ཡང་ང་བཅས་ར་གཞིས་མི་ཡང་ཨ་ནཱ་གཞིས་མི་དང་མ་ཚུད་མི་ནང་ཏེ་སོ་སོ་སྦེ་ར་ང་བཅས་ཡིག་ཚང་ཅིག་གཞི་བཙུགས་འབད་དེ་ད་ལྟོ་ཡིག་ཚང་འདུག། ད་རུང་སྒྲིང་སྒྲིང་བཟོ་སྟེ་གཞི་བཙུགས་གསརཔ་བཟོ་ནི་འབད་རུང་ཡང་ཅིན་སྒྲིང་སྒྲིང་བཟོ་སྟེ་ཏེ་ཨམ་སྲུ་གི་སྲིད་བྱུས་ཀྱི་ཐོག་ལས་འབད་རུང་ཐབས་བྱུས་ཀྱི་ཐོག་ལས་འབད་རུང་ཨམ་སྲུ་གདོང་ཁར་འཐོན་བཅུག་ནི་གི་དོན་ལུ་སྲིད་བྱུས་ལེ་ཤ་ར་བརྩམས་ཏེ་ཡོད། ང་བཅས་ཁས་བླངས་གསལ་བསྒྲགས་ནང་རྒྱས་ཤིང་རྒྱསཔ་སྦེ་ར་ཡོད་ཟེར་ཞུ་ནི་ཨིན་ལགས། དེ་ལས་ཨམ་སྲུ་དང་འབྲེལ་བའི་གི་དཀའ་ངལ་འདི་ང་བཅས་ཨམ་སྲུ་གིས་ར་ཧ་གོ། མ་པ་ཕོ་སྐྱེས་འདི་ཚུ་གིས་ཧ་མི་གོ་ཟེར་ཞུ་ས་མེད། ཏེ་ཨིན་དེ་འབད་རུང་ང་བཅས་ར་ཨམ་སྲུ་གི་དཀའ་ངལ་འདི་ཉུང་ཞིནམ་ལས་ཏེ་ཨམ་སྲུ་གིས་ཏེ་མནོ་བསམ་བཏངམ་ད་ར་མི་སྡེ་གི་སྐོར་ལས་མནོ་བསམ་བཏང་ལགས། ཏེ་བཟའ་ཚང་ནང་འབད་རུང་ང་བཅས་ར་ཨ་པ་དང་ཨའི་འབདཝ་ད་ཏེ་བཟའ་ཚང་གི་སྡུག་བསྔལ་ངོ་མ་ཚ་གྱང་ངོ་མ་འདི་ང་བཅས་ར་ཨའི་འདི་ཚུ་གིས་ར་འབག་པས་ལགས། ཏེ་ཨ་ནི་འབདཝ་ད་ཨམ་སྲུ་སྲིད་ཚོགས་ནང་ལུ་ཨམ་སྲུ་གདོང་ཁར་འཐོན་དགོཔ་འདི་ཡང་གནམ་མེད་ས་མེད་ཁག་ཆེ། ཏེ་སྲིད་ཚོགས་ག་འབད་དེ་འབད་རུང་གཞུང་སྐྱོང་ཐོབ་མི་འབད་དེ་འབད་རུང་ཏེ་ཨམ་སྲུ་ལུ་རྒྱབ་སྐྱོར་ཐེབས་སྦེ་དམིགས་བསལ་སྦེ་ར་ཕུལ་དགོཔ་འདི་ཁག་ཆེ་ལགས། ད་ལྟོ་གཞུང་དགོངསམ་ཞུ་མི་མི་སེར་དམངས་གཙོ་ཚོགས་པ་གི་གཞུང་གིས་ཧེ་མ་ཁས་བླངས་འབད་ཡི་ལགས། ཀོ་ཊ་ཟེར་མི་བཙུགས་ནི་ཟེར། ད་ནཱ་འཐོན་ད་དུས་ཅི་ལོག་སྟེ་བཅའ་མར་གཏོགསཔ་ད་ཀོ་ཊ་འདི་བཙུགས་མ་ཚུགས། ཀོ་ཊ་བཙུགས་མ་ཚུགས་པའི་ཁར་ཏེ་ད་རིས་ང་བཅས་ར་2018ནང་ལུ་ཨམ་སྲུ་འདེམས་ངོ་གཉིས་ལས་བརྒལ་ཏེ་མིན་འདུག་ལགས། ཏེ་ཨ་ནི་འབདཝ་ད་ཁོང་ར་གི་ཁས་བླངས་དང་ཏེ་རྒྱབ་འགལ་ཡར་སོ་ཡི་ལགས། ཏེ་ཕུན་སུམ་ཚོགས་པ་གིས་འབད་བ་ཅིན་འདེམས་ངོ་དང་འབད་དེ་འབད་རུང་ཨམ་སྲུ་ཡོད་པ་ཅིན་ཨམ་སྲུ་ལུ་རྒྱབ་སྐྱོར་ཕུལ་དོ་ལགས། ཏེ་གཞིས་མི་འདི་ཚུ་ཡང་གདོང་ཁར་འོང་བཅུག་དོ་ལགས། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། ད་མཇུག་ར་ང་བཅས་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཞུ་ལགས། ལགས་སོ། ད་ད་ཅི་ནཱ་མཉམ་རུབ་ཀྱི་ཁ་ཐུག་ལས་ཏེ་ཞུ་ཚུགས་ཚུགས་པ་ནང་ལུ་ཞུ་ནི་གི་གོ་སྐབས་མ་ཐོབ། ང་ཨ་ནི་གོ་སྐབས་ཅིག་ཕུལ་གེ་ཁྱོད་ལུ། ཏེ་ཁྱོད་ཀྱིས་2025ལུ་རང་མགོ་རང་འདྲོངས་བཟོ་ནི་ཨིན་ཟེར་ཏེ་དེ་སྦེ་ཨིན་པས་ཁྱོད་ཀྱི་དམིགས་ཡུལ་འདི། ད་ལོ་བདུན་ལྷག་མིན་འདུག་ལགས། ཏེ་རང་མགོ་རང་འདྲོངས་བཟོ་ནི་གི་བུ་ལོན་འདི་ཏེ་ཁྱོད་ཀྱི་སྐབས་ལུ་ཡང་ཡར་ཡར་ཡར་སོ་ཡི། ད་ད་རེས་དམངས་གཙོ་ཚོགས་པའི་སྐབས་ལུ་འདི་གནམ་མེད་ས་མེད་ཡར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཁོང་རའི་ཁ་ཐུག་ལས་འབད་བ་ཅིན་བུ་ལོན་འདི་ཏེ་བཏབ་ཚུགས་པའི་གི་བུ་ལོན་ཨིན་ཟེར་དེ་སྦེ་སླབ་མས། གློག་མེ་ལས་བརྟེན་ཏེ་ཨིན་ཟེར། གློག་མེ་ལས་མ་བརྟེན་པའི་གི་བུ་ལོན་འདི་ཡང་ཡར་ཡར་སོ་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལོ་བདུན་གྱི་ནང་ན་ལུ་ཁྱོད་ཀྱིས་ཏེ་རང་མགོ་རང་འདྲོངས་འདི་ག་དེ་སྦེ་སྒྲུབ་ཚུགས་ག་ཟེར་ཁྱོད་ཀྱི་དམིགས་གཏད་དང་འཁྲིལ་ཏེ་ཨ་ནི་ང་གིས་ཁྱོད་ལུ་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། ང་ལུ་གོ་སྐབས་གནང་མི་ལུ་དྲག་ཤོས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་པ་ང་བཅས་ར་ག་ཅི་འབད་དེ་འབད་རུང་ཕྱག་ལཱ་ག་ཅི་བརྩམས་ཏེ་འབད་རུང་དམིགས་གཏད་ཅིག་དགོ་ལགས། ད་དཔེ་འབད་བ་ཅིན་ང་ཐིམ་ཕུག་འགྱོ་ནི་ཨིན་མས་ལགས། ང་གིས་ཐིམ་ཕུག་འགྱོ་ནི་ཨིན་ཟེར་དམིགས་གཏད་མེད་པ་ཅིན་ང་ལམ་ཁར་འགྱངས་དོ་ལགས། ཡང་ཅིན་ང་གིས་ཕར་ཐིམ་ཕུག་མ་ལྷོད་པར་བུམ་ཐང་ལས་ར་འགྱངས་དོ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱི་དམིགས་གཏད་འདི་2025ལུ་ད་རང་མགོ་རང་འདྲོངས་དཔལ་འབྱོར་རང་མགོ་རང་འདྲོངས་བཟོ་ཐབས་ལུ་ཨིན་ལགས། སྔོན་མ་ང་བཅས་2008 དང་13ནང་ཕྱག་ཞུ་ནི་གི་གོ་སྐབས་ཐོབ་སྟེ་ང་བཅས་གཙོ་རིམ་ངོ་མ་འདི་ཡུན་བརྟན་གྱི་སྲིད་བྱུས་ཡུན་བརྟན་གྱི་ལས་འགུལ་ཡུན་བརྟན་གྱི་ཕྱག་ལཱ་གནང་ནི་ལུ་གཙོ་རིམ་སྒྲིག་ལགས། ད་རུང་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་རུང་ར་འཕྲོ་མཐུད་དེ་ང་བཅས་ཀྱི་གློག་མེ་ལས་འགུལ་ཧེ་མ་ཡང་གཞི་བཙུགས་ལེ་ཤ་འབད། སྤུ་ན་གཙང་ཆུ་ཨང་དང་པ་གཉིས་པ་མང་སྡེ་ཆུ་ག་ར་གཞི་བཙུགས་འབད། ད་རུང་ང་བཅས་ཀྱིས་ཐོབ་པ་ཅིན་ཀུ་རི་གོང་རི་ཏེ་དེ་བཟུམ་གློག་མེ་ལས་འགུལ་གསུམ་ཏེ་འབད་ཚུགས་པ་ཅིན་གསུམ་ལས་ལྷག་སྟེ་གཞི་བཙུགས་འབད་ནི་གི་ལགས། གློག་མེ་ལས་འགུལ་ལས་བརྟེན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕན་ཐོགས་ག་དེམ་ཅིག་ཡོདཔ་ཨིན་ན། གཡོག་གི་གོ་སྐབས་ག་དེམ་ཅིག་ཡོདཔ་ཨིན་ན། མ་དངུལ་གྱི་གོ་སྐབས་ག་དེམ་ཅིག་ཡོདཔ་ཨིན་ན། མི་སྡེ་ལུ་ཡར་དྲག་བཏང་ནི་གི་དོན་ལུ་མཐུན་རྐྱེན་ག་དེམ་ཅིག་སྤྲོད་ཚུགསཔ་ཨིན་ན་ག་ར་གིས་མཁྱེན་ལགས། དེ་བཟུམ་ང་བཅས་ར་གི་སྲིད་བྱུས་ཅིག་ད་གཡུས་སྒོ་འདི་ཚུ་ནང་ལུ་འཕྲུལ་རིག་ད་འཕྲུལ་རིག་ཆུང་བ་འདི་ཚུ་ཁྲལ་དགོངས་ཡངས་ཀྱི་ཐོག་ལས་མ་དངུལ་གྱི་རྒྱབ་སྐྱོར་སྐྱེད་ཆུང་ཀུ་གི་ཐོག་ལས་རྒྱབ་སྐྱོར་གནང་ནི་ཨིན་ལགས། དེ་ལས་ལྟ་བཤལ་འདི་ཡར་དྲག་གཏང་དགོ་པས་ལགས། ད་འབྲུག་རྒྱལ་ཁབ་ནང་ང་བཅས་ར་ལམ་ལུགས་སྲོལ་བཟང་དྲགས་འདུག། ཏེ་ཨ་ནི་བཟུམ་སྦེ་ང་བཅས་ར་རང་བཞིན་ལས་བརྟེན་ཏེ་ཡང་མཐུན་རྐྱེན་ལེ་ཤ་འདུག། ང་བཅས་ར་ཡིན་རྒྱུ་ནོར་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལྟ་བཤལ་ལས་བརྟེན་ཏེ་ཅིག་གློག་མེ་ལས་བརྟེན་ཏེ་ཅིག་དེ་ལས་ང་བཅས་ར་ན་གཞོན་འདི་ཚུ་ག་ར་རང་གི་ལྕོགས་གྲུབ་དང་འཁྲིལ་ཏེ་དེ་ལས་རིག་རྩལ་གྱི་ཡོན་ཏན་སྤྲོད་དེ་ན་གཞོན་ག་ར་གཡོག་ཐོབ་ཚུགསཔ་སྦེ་བཟོ་བ་ཅིན་འདི་གིས་དཔལ་འབྱོར་ལུ་ཡར་རྒྱས་བཏང་ཚུགས་ཟེར་ཞུ་ནི་ལགས། འདི་འདི་ང་བཅས་ཀྱི་དམིགས་གཏད་ཨིན། ད་རུང་འདི་བཟུམ་ཐབས་ཤེས་ལེ་ཤ་ཡོད་ལགས། དེ་ལས་ང་བཅས་ར་ས་གནས་ལས་བརྟེན་པའི་ནགས་ཚལ་ལས་བརྟེན་ཏེ་ད་ལྟོ་ང་བཅས་ར་ནགས་ཚལ་གྱི་ལ་ལུ་ཤིང་གི་ཕར་ནི་ཅར་འདི་ཚུ་ང་བཅས་གཞན་འདི་ང་བཅས་འབྲུག་རྒྱལ་ཁབ་ནང་ར་བཟོ་ཚུགས་པས་ལགས། ཨིན་དེ་འབད་རུང་ང་བཅས་ཀྱིས་ཕྱི་ཁ་ལས་ནང་འདྲེན་འབད་དགོ་མི་འདི་རྒྱུ་ག་ཅི་ལས་བརྟེན་ཏེ་སྨོ་ལགས། ད་ང་བཅས་ར་གིས་འབད་བ་ཅིན་ག་ར་འབྲུག་རྒྱལ་ཁབ་ནང་འོས་འབབ་ཡོད་མི་འདི་ཚུ་འདི་འབྲུག་རྒྱལ་ཁབ་ནང་ལུ་ར་ཐབས་ཤེས་ཀྱི་ཐོག་ལས་ གྲོགས་རམ་གྱི་ཐོག་ལས་གཞི་བཙུགས་འབད་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་དབྱེ་ཁག་གསུམ་འབད་ས་ལས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ད་ལྟོ་ང་བཅས་ར་ནཱ་མོང་སྒར་འདེམས་ཁོངས་ཀྱི་ངོ་ཚབ་བཞི་གི་ཁ་ཐུག་ལས་རང་སོ་སོའི་ཚོགས་པའི་གི་ལྟ་བ་དང་གཞི་རྩ། དེ་ལས་འདེམས་ཁོངས་ནང་ལས་ཕར་གྱི་གནས་སྟངས་དང་ཁག་ཆེ་བའི་གི་གནད་དོན་ཚུ་གི་ཁ་ཐུག་ལས་གསལ་བཤད་གནང་མི་གི་ཁར་ལུ་ཏེ་དྲི་བཀོད་འདི་ཚུ་ཡང་ལེགས་ཤོམ་སྦེ་ར་གནང་ཡི། ད་ཨ་ནི་ནང་ལུ་ད་ལེགས་ཤོམ་སྦེ་ཨིན་ན་མེན་ན་གཟིགས་ནི་འདི་ང་བཅས་ར་མི་སེར་ཆ་ཁྱབ་ཀྱི་ཕྱག་འགན་ཨིན་ཟེར་ཞུ་ནི་ལགས། ང་བཅས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་གཏད་ར་འདི་ཨིན། ཏེ་འདི་ནཱ་བུ་གིས་མཁྱེན། ད་ཨ་ནི་དང་འཁྲིལ་ཏེ་གིས་སྦེ་མཛད་ནི་གི་དབང་ཆ་དབང་ཚད་ཆ་ར་ལུ་གནང་སྟེ་གིས་སྦེ་ཡོད་མི་འདི་ཏེ་འཕྲོ་བརླག་བཏང་ནི་མི་འོང་ཟེར་ཞུ་ནི་ལགས། ད་ང་བཅས་ཀྱི་དབྱེ་ཁག་གཉིས་པ་འདི་ནཱ་ལས་ཕར་གྱི་ད་ད་ཅི་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གི་ཁ་སྤེལ་མི་ལི་ཕ་འདི་ད་ནཱ་ལས་ཕར་འགོ་བཙུགས་ནི་ཨིན་ལགས། ད་ཨ་ནི་གི་སྒྲ་ཅིག་ང་ར་ལུ་ལྷོད་དེ་གིས་སྦེ་ཡོད། ད་ཨ་ནི་ལྷོད་མི་འདི་ཁ་ཙ་ཁ་ཉིནམ་ལས་ང་ར་དང་གཅིག་ཁར་འབག་འོངམ་མེན་ལགས། ཨ་ནི་འདི་ད་ཅི་ནཱ་ལི་ཕ་ནཱ་ཁ་ཕྱེ་མི་གི་ནང་ལས་ཅིག་ང་ལུ་ང་ཡང་ཨ་ནཱ་ནཱ་བུ་གི་གདོང་ཁ་ལས་ར་ངོ་ཚབ་ཚུ་གིས་ཏེ་ད་རྩ་བ་ལས་ག་ཏེ་མ་འགྱོ། ད་ཨ་ནི་འབདཝ་ད་ལུ་ཐུགས་དོགས་པ་བཞེས་དགོཔ་རྩ་ལས་མེད། ད་ད་ལྟོ་གི་ང་བཅས་ར་གི་རྩ་དོན་འདི་དོན་ཚན་བཞི་ཡོད། རྩ་དོན་གཅིག་ལགས། ཨ་ནི་རྩ་དོན་འདི་ག་དེ་སྦེ་འདུག་ཟེར་བ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་དགོ་པའི་གི་གནད་དོན་ཟེར་བཞག་ནུག་ལགས། ཨ་ནི་རྩ་དོན་ཨིན་མས་ལགས། སྤྱིར་བཏང་གི་རྩ་དོན། གྲོང་གསེབ་ལས་ཁྲོམ་ཁར་གནས་སྤོ་སྟེ་འགྱོ་མི་གི་གནད་དོན་འདི་ག་ཅི་ཨིན་ན་ཟེར། ང་བཅས་ར་ད་གྲོང་གསེབ་ལས་ཁྲོམ་སྡེ་ཁྲོམ་ཁ་ལས་ཕར་གནས་སྤོ་འགྱོཝ་མས་ཟེར། འདི་དོན་དག་ག་ཅི་ལས་བརྟེན་ཏེ་ཨིན་ན་ཟེར། རྩ་དོན་འདི་ཨ་ནི་མས། ད་དོན་ཚན་འདི་ཨ་ནཱ་ཡོད་པས་ལགས། བཞི། ད་འདི་ང་གོ་སྐབས་ནཱ་ལས་ཕར་སྦེ་ད་རིམ་པ་དང་འཁྲིལ་ཏེ་འབདཝ་ད་མི་སེར་དམངས་གཙོ་ཚོགས་པ་ལུ་ཕུལ་ནི། ད་ཨ་ནཱ་ལས་ཅིག་འཐུ་ཞིནམ་ད་ད་ཨ་ནི་བཞི་གི་ནང་ལས་ག་ཕོག་མི་འདི་ད་ཁོ་ར་གིས་འདི་ཨ་ནི་གི་ཐོག་ལུ་ཏེ་གསལ་བཤད་ཕུལ་ནི་ལགས། དྲི་བ་ག་ཅི་ཨིན་ན་ལགས། དྲི་བ་ཨང་གཅིག་གསུང་གནང་ད་ལགས། ཨང་གསུམ་པ། ལགས་སོ། དྲི་བ་ཨང་གསུམ་པ་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱིས་འཐུ་ནུག། ད་ཨ་ནི་ནང་ལུ་ང་བཅས་ར་ངོ་ཚབ་ཀྱི་ཁ་ཐུག་ལས་ཏེ་རྫོང་ཁ་ཨིང་སྐད་གཉིས་ཆ་ར་ཟུང་འབྲེལ་སྦེ་ཡོད་ལགས། དྲི་བ་འདི་ནང་ལུ། ད་ཨ་ནི་ཟུང་འབྲེལ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་གོ་བ་ལེན་མ་ཚུགསཔ་མི་འོང་ཟེར་ང་ར་ཁ་ཐུག་ལས་དེ་སྦེ་ཞུ་ནི། ད་ཨང་གསུམ་པ་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་དགོ་པའི་གི་གནད་དོན་འདི་བཀག་ཐབས་ལུ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་ཚུ་སེལ་དགོཔ་ཟེར། ད་ཨ་ནི་འདི་ཐུགས་བཞེད་གནང་སྟེ་གིས་སྦེ་ད་ནཱ་ལས་ཕར་གསལ་བཤད་ཕུལ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ག་ར་གིས་མཁྱེན་ས་དང་ཤེས་ས་ཨིན། ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་ལགས། དེའི་ནང་དོན་ཉིད་ལས་ང་བཅས་ཀྱི་མི་སེར་འདི་ཚུ་མང་ཤོས་ཅིག་ར་སོ་ནམ་ལུ་བརྟེན་ཏེ་གིས་སྦེ་འཚོ་བ་བཙོང་མི་ཙང་ཙང་ར་ཨིན་ཟེར་ཞུ་ནི་ཨིན་ལགས། བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་70་དེ་ཅིག་ང་བཅས་ཀྱི་གྲོང་གསེབ་ནང་ལས་མར་སྡོད་མི། བརྒྱ་ཆ་30་ཙམ་ཅིག་ཏེ་ཁྲོམ་ཁ་ལས་མར་སྡོད་མི་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སོ་ནམ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། དེའི་ནང་དོན་ཉིད་ལས་ཏེ་ང་བཅས་ར་སེམས་ཅན་འདི་ཚུ་གི་ཐོག་ལུ་གནོདཔ་བཀལཝ་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་གཡུས་ཁ་གི་མི་སེར་འདི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཟེར་ཞུ་ནི་ཨིན་ལགས། དུས་ཚོད་ཨ་ནེམ་ཅིག་ནང་ལུ་ཏེ་ནམ་ར་འབད་རུང་ང་བཅས་ཀྱི་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་ག་ཏེ་ཡོདཔ་སྨོ་ཟེར་ཞུཝ་ད་ལུ་ང་མར་རི་ཁ་ལུ་ཅིག་སྐྱ་གིས་འབད་མ་ཚུགས་པར་ཏེ་ང་ནཱ་སྐྱ་སྲུང་མི་གང་ཡོད་ཟེར་སླབ་མི་ཙང་ཙང་ར་ཐོནམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ལྔ་གི་རིང་ལུ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་ནམ་འདི་ནང་ལུ་ང་བཅས་ཀྱི་སོ་ནམ་རྒྱ་སྐྱེད་བཏང་ཐབས་ཀྱི་དོན་ལུ་ང་བཅས་ར་མི་སེར་འདི་ཚུ་གི་དོན་ལུ་ཏེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་མཛད་ཡི་ཟེར་ཞུ་ནི་ཨིན་ལགས། ད་དཔྱེ་ཅིག་ཞུ་བ་ཅིན་གློག་ཐག་ར་ཀི་ལོ་མི་ཊར་སྟོང་ཕྲག་ལྔ་དེ་ཅིག་ཏེ་བཀྲམ་སྤེལ་འབད་ནུག་ཟེར་ཞུ་ནི་ཨིན་ལགས། གློག་མེ་གི་གློག་ཐག་གི་རཝ་འདི་ཚུ། དེ་མ་ཚད་ད་རུང་སོ་ནམ་རྒྱ་སྐྱེད་བཏང་ནི་གི་དོན་ལུ་པ་ཝར་ཊི་ལར་སྤྱི་འོག་རེ་རེ་ནང་ལས་མར་པ་ཝར་ཊི་ལར་རེ་རེ་སྤྲོད། ཏེ་ང་བཅས་ཀྱི་མར་བསམ་རང་ཟེར་ས་ལུ་ཏེ་སྒོ་ནོར་གྱི་སོན་འདི་ཚུ་ཡང་རྒྱ་སྐྱེད་བཏང་འབདཝ་ད་ལུ་འདི་ཚུ་ག་ར་མི་སེར་ལུ་ཏེ་སོ་ནམ་ཡར་རྒྱས་བཏང་ཐབས་ཀྱི་དམིགས་གཏད་བསྐྱེད་དེ་གིས་སྦེ་ཨིན་པས་ཟེར་ཞུ་ནི་ཨིན་ལགས། དེ་མ་ཚད་ད་རུང་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་སྐྱིན་འགྲུལ་འདི་ཚུ་ཡང་མ་བཏུབ་བཏུབ་སྦེ་REDCL ལོ་Priority Sector Lending ཟེར་ཏེ་འདི་ཚུ་སྐྱིན་འགྲུལ་གྱི་ཁག་འདི་ཚུ་ཡང་དབྱེ་བ་ལེ་ཤ་སྦེ་ཕྱེ་སྟེ་གིས་སྦེ་མི་སེར་ལུ་ཏེ་སྐྱིན་འགྲུལ་གྱི་ཚད་གཞི་འདི་ཡང་ཉུང་སུ་སྦེ་ཏེ་མི་སེར་ལུ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་དེ་ར་འབད་རུང་2018ནང་ལུ་ གལ་སྲིད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ཞིནམ་ལས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་སོ་ནམ་གྱི་དོན་ལུ་གནམ་མེད་ས་མེད་ཏེ་ཁས་བླངས་གསལ་བསྒྲགས་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་ཅི་ང་གིས་ཞུ་དོ་བཟུམ་སྦེ་ད་སྤྱི་འོག་རེ་རེ་ནང་ལུ་པ་ཝར་ཊི་ལར་གཉིས་གཉིས་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་ཀྱི་རྒེད་འོག་གི་གནང་སྦྱིན་འདི་ཚུ་ཡང་འབུམ་20ལས་འབུམ་50ལུ་ཡར་སེང་འབད་ནི་ཟེར་ཞུ་ནི་ཨིན། དེ་མ་ཚད་ད་རུང་ལས་འགུལ་འབུམ་200གི་ལས་འགུལ་རྒེད་འོག་རེ་རེ་ནང་མི་སེར་ཁོ་ར་གིས་ངོས་འཛིན་འབད་ཞིནམ་ལས་ཏེ་ཡར་ལུ་གཞུང་ལུ་ཕུལ། གཞུང་གི་ཁ་ཐུག་ལས་འབུམ་200རེ་རེ་རྒེད་འོག་ནང་ལུ་སྤྲོད་ནི་གི་ཏེ་འཆར་གཞི་འདི་ཚུ་ཡང་ལེ་ཤ་ར་ང་བཅས་ཀྱི་ཁ་ཐུག་ལས་བཀྲམ་སྤེལ་འབད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ཀྱི་ཡོངས་སུ་འདི་ཏེ་ནངས་པ་ལས་ང་བཅས་ར་མི་སེར་དང་གཅིག་ཁར་ཞལ་མཇལ་གསུང་ཐུབ་པའི་སྐབས་ལུ་ལོགས་སུ་སྦེ་ཞུ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་ད་ང་བཅས་ནི་རིམ་པ་དང་འཁྲིལ་ཏེ་འབདཝ་ད་ད་གསལ་བཤད་འདི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གནང་། ད་ཁོང་ངོ་ཚབ་གསུམ་གྱི་ཁ་ཐུག་ལས་དྲི་བ་རེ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 ་ཨིན་ལགས། ད་ད་ཅི་གི་འདི་ང་བཅས་ཚར་གསལ་བཤད་རིམ་པ་བཞིན་དུ་སྦེ་ཕུལ་ཚར་ཡི། འདི་ཁ་ལུ་དྲི་བཀོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ལགས། ད་གསལ་བཤད་ཕུལ་ཚར་ཞིནམ་ན་ད་ང་བཅས་ནཱ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་དྲི་བ་ཏེ་དེ་ལས་ནཱ་མཉམ་རུབ་ཀྱི་ཁ་ཐུག་ལས་དེ་ལས་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་བཀོད་ནི་ལགས། འདི་མཇུག་བསྡུ་ཚར་ཞིནམ་ལས་དེ་ལས་གོ་སྐབས་གཉིས་པ་འདི་ཕར་ཕུལ་འོང་། ལགས་སོ། དྲི་བ་གསུང་གནང་ཤིག་ལགས། མཉམ་རུབ་ཀྱི་ནཱ་ཀུན་མཉམ་གྱི་ཁ་ཐུག་ལས། ད་དམངས་གཙོ་ཚོགས་པ་གི་ངོ་ཚབ་ཀྱིས་འབད་བ་ཅིན་ཏེ་གློག་ཐག་དང་པ་ཝར་ཊི་ལར་REDCL གི་ལོན་འདི་ཚུ་གནང་ཡི་ཟེར་མས་ལགས། གསུང་དོན་ལགས། ད་ང་བཅས་ཀྱིས་ཡང་མཐོང་ས་ཨིན་ལགས། གནང་ཡི་དམངས་གཙོ་ཚོགས་པ་གིས། དེ་འབདཝ་ད་ལུ་གློག་ཐག་དང་གློག་ཐག་གིས་ད་རི་དྭགས་སེམས་ཅན་ལུ་སྲུང་སྐྱོབ་ག་དེ་སྦེ་འབད་ཚུགས་ག། ད་ང་བཅས་ཀྱི་གྲོང་གསེབ་ལས་ཕར་འགྱོཝ་ད་ཕན་མ་ཐོགས་པའི་ལོ་རྒྱུས་ཨིན་པས་ལགས། ད་འདི་ལུ་ག་དེ་སྦེ་ད་ཐབས་དང་གནས་སྐབས་ག་དེ་སྦེ་བསྟེན་ཏེ་བསྟེན་ནི་ཨིན་ན་འདི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ཏེ་REDCL གི་ལོན་འདི་འདྲ་མཉམ་དང་དྲང་བདེན་གྱི་སྒོ་ལས་ག་དེ་སྦེ་གནང་ཡི་ག་འདི་ཅིག་གསུང་གནང་དགོ་པས་ལགས། ལགས་སོ། བཀའ་དྲིན་ཆེ། ལགས་སོ། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དྲི་བ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ད་གློག་མེ་གི་གློག་ཐག་འདི་ཚུ་གིས་ཏེ་རི་དྭགས་སེམས་ཅན་སྲུང་ནི་གི་དོན་ལུ་ཕན་མི་ཐོགས་ཕན་མ་ཐོགས་ཟེར་མི་འདི་ཏེ་ང་ར་གི་ཁ་ཐུག་ལས་དོགས་པ་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཡར་ཐིམ་ཕུག་ལུ་སྡོད་མི་འདི་ཚུ་ནཱ་གཡུས་ཁ་ལས་མར་བརྒྱུད་འཕྲིན་བཏང་ནི་འདུག་ལགས། ཏེ་ཁྱེད་ནཱ་གཡུས་ཁ་ལུ་འོང་པ་ཅིན་ཏེ་ང་བཅས་ནཱ་རི་དྭགས་སེམས་ཅན་གྱིས་འབད་ར་མི་ཚུགས་པས་ཟེར། ཏེ་ཁྱེད་ར་གི་སྒེར་གྱི་ཁ་ཐུག་ལས་འབད་དེ་འབད་རུང་ང་བཅས་ལུ་ཏེ་ཁྱེད་ཀྱིས་ཡར་ལས་གློག་ཐག་འདི་ཉོ་འབག་ཤོག་ཟེར། ཏེ་གཞུང་གི་ཁ་ཐུག་ལས་བཀྲམ་སྤེལ་འདི་ཚེས་གཅིག་ལས་བརྒལ་འབད་མི་ཚུགས་པས་ལགས། ལོ་ལྔ་གི་ནང་འཁོད་ནང་ལུ། ཏེ་ལ་ལུ་ཅིག་མ་ཁྱབ་པ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་གིས་སྦོམ་སྦེ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན་ལགས། གློག་ཐག་གིས་ཕན་མ་ཐོགས་པ་ཅིན་ཏེ་གློག་ཐག་འདས་པའི་ལོ་ལྔ་གི་རིང་ལུ་ཀི་ལོ་མི་ཊར་5000འདི་བཀྲམ་སྤེལ་གཞུང་གིས་འབད་ར་མི་འབད་ཟེར་ཞུ་ནི་ཨིན་ལགས། ཞིབ་འཚོལ་འབད་དབྱེ་ཞིབ་འབད་ཞིནམ་ལས་རྐྱངམ་ཅིག་ཏེ་གཞུང་གི་ཁ་ཐུག་ལས་ཟེར་ཟེརཝ་ཨིན་ཟེར་ཞུ་ནི་ཨིན་ལགས། ད་ནཱ་གི་དྲི་བ་གཉིས་པ་འདི་ཏེ་REDCL གི་ལོན་འདི་ཏེ་མི་སེར་འདི་ཚུ་ལུ་ཏེ་བགོ་བཀྲམ་འདི་ཏེ་སྙོམས་ཏོག་ཏོ་སྦེ་ག་དེ་སྦེ་འགྱོ་ཡི་ག་ཟེར་བའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ཨིན་ལགས། སྙོམས་ཏོག་ཏོ་སྦེ་ར་ཏེ་འགྱོ་འགྱོཝ་ཨིན་ཟེར་ཞུ་ནི་ཨིན་ལགས། འདས་པའི་གི་ལོ་ལྔ་གི་རིང་ལུ་REDCL གི་ཏེ་ཞབས་ཏོག་ལོན་གྱི་ཞབས་ཏོག་ལེན་མི་ར་ཏེ་མི་སེར་སྟོང་ཕྲག་གསུམ་དེ་ཅིག་འདུག་ཟེར་ཞུ་ནི་ཨིན་ལགས། དེ་ཚུ་ག་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁོ་ར་གི་ལས་འགུལ་ལས་ཁོ་ར་གིས་བརྩམས། བཟོ་ཡང་ཁོ་ར་གིས་བཟོ། ཏེ་ཡར་གཞུང་ལུ་ཕུལ་ཞིནམ་ལས་གཞུང་གིས་དབྱེ་ཞིབ་འབད་སྦེ་གནང་གནངམ་ཙམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཁོ་ར་གིས་ད་དྲང་སྟེ་གི་སྦེ་ཁོ་ར་གི་SOP, Standard Operating Procedure ཟེར་བཟོ་སྟེ་གི་སྦེ་དེ་དང་འཁྲིལ་ཏེ་གི་སྦེ་ར་ཏེ་ལོན་ཐོབ་མས་ཟེར་ཞུ་ནི་ཨིན་ལགས། གལ་སྲིད་ག་དེམ་ཅིག་སྦེ་ད་རུང་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་འཕྲོ་མཐུད་དེ་གི་སྦེ་ར་ཏེ་མི་སེར་ལུ་བྱིན་ནི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། མི་སེར་ལ་ལུ་ཅིག་གིས་མི་སེར་དམངས་གཙོ་ཚོགས་པ་གིས་བཟོ་བཟོ་བའི་གི་ལོན་ཨིན་ཟེར། མི་སེར་དམངས་གཙོ་ཚོགས་པ་གིས་གཞུང་འདི་རམ་ཞིནམ་ལས་དེ་ཡང་རམ་འགྱོ་འོང་ཟེར་ཏེ་དེ་སྦེ་ཁྱབ་བསྒྲགས་ཡར་སོང་ནུག། འདི་རྩ་དང་སྤུ་ལས་ར་མི་བདེན་ཟེར་ཞུ་ནི་ཨིན། ང་རའི་ཁ་ཐུག་ལས་དོགས་སེལ་ཅིག། བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་འདི་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དོན་ཚན་ཨིན་པས་ལགས། ཁྲོམ་ལས་ཏེ་ད་མང་ཤོས་ཅིག་ར་གནས་སྤོ་སྟེ་སྦེ་མེན། གྲོང་གསེབ་ལས་ཁྲོམ་ལུ་སྤོ་སྟེ་འགྱོཝ་ཨིན་པས་ཟེར་མི་འདི་གཞི་ཨ་ནི་ངོ་མ་འདི་ཨིན་པས། ཏེ་དྲི་བ་འདི་ད་ལྟོ་འདི་ནང་ལུ་འདི་ཏེ་ད་སེམས་ཅན་དང་ཏེ་ང་བཅས་མི་འདི་ཚུ་གི་བར་ན་ལུ་ཏེ་ད་དཀའ་ངལ་ཚུ་ལེ་ཤ་ཅིག་ར་ཐོནམ་ཨིན་པས། ད་འདི་ཚུ་ག་དེ་སྦེ་སེལ་ནི་ན་ཟེར་བའི་གི་ད་ཨ་ནི་གུ་ལུ་གྲོས་གཞི་ནང་ལུ་ཏེ་ང་རའི་ཁ་ཐུག་ལས་ནཱ་དྲི་བ་ཅིག་ཞུ་དགོ་པས་ལགས། ཏེ་ད་ལོ་ཐོག་ལུ་འདི་ཕར་བཞག། ད་ཁྱིམ་ནང་ཡང་འོང་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཀྲོང་གསར་གྱི་རྫོང་གུ་ལས་ཕར་ག་ར་ད་སྤྱ་འདི་ཚུ་ཐོན་སྦེ་སྦེ་ ཨ་ནི་བཟུམ་འོང་ནི་ཡང་འགོ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་གི་རྒྱུ་དང་རྐྱེན་འདི་ག་ཅི་ཨིན་མས་གོ་ཁྱེད་ཀྱིས་ཞིབ་འཚོལ་ཅིག་མཛད་ར་མཛད་མཛདཔ་འོང་ཟེར་མནོཝ་མས་ལགས། ཨ་ནི་ཞིབ་འཚོལ་འདི་མཛད་དེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱུ་དང་རྐྱེན་འདི་ག་ཅི་ལས་བརྟེན་ཏེ་ཐོན་ཐོནམ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། ད་ང་གིས་དྲི་བ་འདི་ལེགས་ཤོམ་སྦེ་ཧ་མ་གོ་ཟེར་ཞུ་ནི་སྦེ་ལགས། དྲང་སྟེ་ར་ཞུ་གེ། ཏེ་ཀྲོང་གསར་རྫོང་ནང་ལུ་བཅའ་འོང་མི་དང་ཏེ་ང་བཅས་ར་ཐོག་ལུ་གནོདཔ་བཀལ་མི་བཅའ་འདི་ཏེ་ཁོང་གཉིས་མི་འདྲ་ཟེར་ཞུ་ནི་སྦེ་ཨིན་ལགས། ཏེ་ཡར་རྫོང་ནང་ལུ་འོང་མི་བཅའ་འདི་ང་གིས་ཡང་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་ཞུ་བ་ཅིན་འདི་རུང་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་རོགས་བསད་ནི་གི་དབང་ཚད་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རོགས་ཡར་བཞུགས་མི་གི་འཕགས་པ་དགེ་འདུན་འདི་ཚུ་གིས་བྱམས་དང་སྙིང་རྗེ་གི་ཐོག་ལས་སྦེ་བཅའ་འདི་ཚུ་ལུ་ང་བཅས་མི་བཟུམ་སྦེ་ར་སྐྱོང་ས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཚ་གྱང་ལང་དགོ་མི་འདི་རི་ཁ་ལས་ཐོན་མི་གི་བཅའ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་བཅའ་འདི་གིས་ང་བཅས་ཀྱི་ལོ་ཐོག་གུ་གནོདཔ་བཀལ་ཞིནམ་ལས་ང་བཅས་ཀྱི་ལྟོ་གི་སྲུང་སྐྱོབ་ལུ་ཏེ་ཐོ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་རྒྱལ་ཁབ་འདི་གི་ཏེ་ལྟོ་གི་སྲུང་སྐྱོབ་འདི་ཐོ་ཕོགཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་རང་དབང་རང་བཙན་གྱི་སྲུང་སྐྱོབ་ལུ་ཐོ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་ལོག་ཅི་ལོག་ཅི་ཏེ་ཞུ་དགོ་པས། ད་རུང་འཕྲོ་མཐུད་དེ་གིས་སྦེ་ར་ང་བཅས་ར་སོ་ནམ་རྒྱ་སྐྱེད་བཏང་ནི་གི་དོན་ལུ་ཏེ་གཞུང་གི་ཁ་ཐུག་ལས་ཁས་བླངས་ལེ་ཤ་ཙམ་མ་ཚད་ཨ་ནི་རི་དྭགས་ཀྱི་སེམས་ཅན་འདི་ཚུ་སྲུང་སྐྱོབ་འབད་ནི་གི་དོན་ལུ་ཡང་ཏེ་ཐབས་ཤེས་འདྲ་མ་འདྲཝ་བཏོན་ཏེ་ཡོད་ཟེར་ཞུ་ནི། དེ་མ་ཚད་ད་རུང་གཞུང་གི་ཁ་ཐུག་ལས་ག་དེམ་ཅིག་སྦེ་གནོདཔ་བཀལ་དཔ་འདྲཝ་ཅིག་འབད་བ་ཅིན་སེམས་ཅན་མ་བསད་པར་འབད་ཞིནམ་ལས་ཏེ་ཁོང་ར་ལུ་རྒུད་འཐུས་འདི་ཚུ་ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་སྤྲོད། ད་ལས་ཕར་འབད་རུང་འཕྲོ་མཐུད་དེ་གིས་ར་སྤྲོད་ནི་གི་འཆར་གཞི་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ང་ར་ཧེ་མ་འདི་གཡུས་ཁའི་ཧེ་མ་ཚུ་བཙག་འཐུ་ཕམ་སྦེ་ཏེ་ང་ར་གོམས་འདྲིས་ལྟ་སྐོར་ནང་འགྱོཝ་ད་ཅིག་ཨིན་མས་ལགས། གློག་ཐག་འདི་བཀྲམ་སྤེལ་འབད་ནུག། ཏེ་མི་སེར་ལ་ལུ་ཐོབ་ཡང་ཐོབ་ནུག། ཁེ་ཕན་ཡང་བྱུང་བྱུངམ་གི་ལོ་རྒྱུས་གོ་ཡི་ལགས། དེ་འབདཝ་ད་ང་ལུ་མི་སེར་གྱིས་ག་དེ་སྦེ་གསུངམ་མས་ཟེར་ན་ཨ་ནི་གློག་ཐག་འདི་ག་གིས་ཐོབ་ཅི་ཟེར་ན་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབད་མི་མི་རྗེ་ཚོགས་དཔོན་སྐུ་བགྲེས་ལུ་རྒྱབ་སྐྱོར་འབད་མི་གིས་རྐྱངམ་ཅིག་ཐོབ་ཅི་ཟེར། གློག་ཐག་ཐོབ་མི་ག་ར་ཁོང་ཨིན་ཟེར། ཏེ་ཨ་ནི་སྦེ་སླབ་མི་མཐོང་ཡི་ལགས། ད་ག་དེ་སྦེ་བདེན་རྫུན་ག་དེ་སྦེ་ཨིན་ན་ཏེ་ང་ར་གིས་མི་ཤེས། དེ་འབདཝ་ད་མི་སེར་གྱིས་གསུངས། ཏེ་ང་ལུ་ཡང་ཚ་གྱང་ཅིག་ཕོག་ནི་དེ་གིས་ཏེ་ད་ལྟོ་ཞུ་དོ་ལགས། ཏེ་ད་རུང་ནཱ་གིས་ཨ་ནི་བཟུམ་ཐོབ་པ་ཅིན་ཏེ་འདྲ་མཉམ་སྦེ་མི་སེར་ག་ར་ལུ་ཚོགས་ཀྱི་རྒྱབ་སྐྱོར་ཕུལ་རུང་འདྲ་མ་ཕུལ་རུང་འདྲ་འབྲུག་པའི་མི་སེར་ཨིན། མོང་སྒར་གྱི་མི་སེར་ཨིན། ཏེ་ཨ་ནི་འབདཝ་ད་འདྲ་མཉམ་གྱི་ཐོག་ལས་ནཱ་གིས་ཨ་ནི་དཀའ་ངལ་སེལ་ཐབས་ལུ་ག་དེ་སྦེ་མཛད་ནི་ཨིན་ན་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་དུས་ཅི་ཏེ་གློག་ཐག་ཐོབ་མི་འདི་ཚུ་ཏེ་ཚོགས་རྒྱན་འདི་བཟོ་མ་སོང་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པ་ནང་ཨིན་ཅི་མིན་ཅི་རྒྱབ་སྐྱོར་འབད་དགོ་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་འདི་ཏེ་རོགས་མི་རྗེ་ཚོགས་དཔོན་གྱིས་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ང་བཅས་འདི་ཚུ་གི་ཚོགས་རྒྱན་བཙུགས། ཚོགས་དཔོན་གྱི་གོ་གནས་བཞེས། འབདཝ་ད་ལུ་ག་ར་ལུ་ཉམ་ཆུང་གི་སྒོ་ལས་སྦེ་ཏེ་ཕྱག་ལཱ་མཛད་ཡི་ཟེར་ཞུ་ནི་ཨིན་ལགས། ང་བཅས་ག་ར་གིས་མཁྱེན་ལགས། 2013གྱི་ལོ་ནང་ལུ་མི་རྗེ་ཚོགས་དཔོན་འདི་ཕར་རྩྭ་ཁ་གླིང་སྤྱི་འོག་ཅིག་ནང་ལས་བོཊ་འདི་ཛི་རོ་ཐོབ་ཅི་ལགས་ཀླད་ཀོར། ཨིན་དེ་ར་འབད་རུང་འདས་པའི་ལོ་ལྔ་གི་རིང་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་རྩྭ་ཁ་གླིང་རྒེད་འོག་ནང་ལུ་ཏེ་འཆར་དངུལ་ཐེབས་ཁོ་ར་གི་ཧེ་མ་ལས་ཡོད་ས་གི་ཁ་སྐོང་ཐེབས་ཀོ་རོར་གསུམ་ཡར་སོང་ནུག་ཟེར་ཞུ་ནི་ཨིན་ལགས། དེ་ག་ར་མི་སེར་དམངས་གཙོ་ཚོགས་པ་གི་རྒྱབ་སྐྱོར་ཨིན་ན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་མི་སེར་འདི་ཚུ་གིས་ར་མཁྱེན། མི་རྗེ་ཚོགས་དཔོན་གྱིས་རྒྱབ་སྐྱོར་འབད་མི་ལུ་འབད་ཡི་ག་རྒྱབ་སྐྱོར་མ་འབད་མི་ལུ་འབད་ཡི་ག་ནཱ་བུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ལགས། གལ་སྲིད་ག་དེམ་ཅིག་སྦེ་ཏེ་མི་སེར་དམངས་གཙོ་ཚོགས་པ་ལུ་གློག་ཐག་གི་རཝ་འདི་ཚུ་སྤྲོད་སྤྲོདཔ་ཡོདཔ་འདྲཝ་ཅིག་འབད་བ་ཅིན་སེམས་འདི་འགྱུར་མ་སོང་། ང་ལུ་རྒྱབ་སྐྱོར་འདི་ཏེ་འཕྲོ་མཐུད་དེ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་འབྲུག་ཀུན་མཉམ་ཚོགས་པ་ལུ་གོ་སྐབས་ཕུལ་ནི་ཨིན་ལགས། འབྲུག་ཀུན་མཉམ་ཚོགས་པའི་གི་དྲི་བ་འདི་དྲི་བ་ཨང་གསུང་གནང་ཤིག་ལགས། བཞི་པ་ལགས། ལགས་སོ། དྲི་བ་ཨང་བཞི་པ་ཨིན་མས་ལགས། ད་ད་ཅི་བཟུམ་སྦེ་ར་ཨིན། ད་ཁོ་ར་གི་ཁ་ཐུག་ལས་ད་ལྟོ་གི་དོན་ཚན་འདི་རྩ་དོན་འདི་གི་རྩ་དོན་འདི་གྲོང་གསེབ་ལས་ཁྲོམ་ཁར་གནས་སྤོ་སྟེ་འགྱོ་མི་གི་གནད་དོན་ཟེར་མི་འདི་གི་ཏེ་ད་ནང་གསེས་དབྱེ་བ་དྲི་བ་བཞི་པ་འདི་གྲོང་གསེབ་གོང་འཕེལ་གཏང་དགོ་ཟེར་མས་ལགས། ང་བཅས་ར་གི་གྲོང་གསེབ་འདི་གོང་འཕེལ་གཏང་དགོཔ་ཨིན་ཟེར། ད་ཨ་ནི་འབདཝ་ད་ལུ་ད་འདི་གསལ་བཤད་འདི་ག་དེ་སྦེ་ཕུལ་ནི་ཨིན་ན་འདི་ཏེ་ཁོ་ར་གི་ཕྱག་ལུ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སྐར་མ་3ཐོབ་ཟེར་ཞུ་ནི་ལགས། གྲོང་གསེབ་གོང་འཕེལ་ག་དེ་སྦེ་གཏང་ན་ཟེར་བའི་གི་དྲི་བ་ཨིན་པས་ལགས། ད་ད་རེས་ང་བཅས་ཀྱི་ཁྲོམ་སྡེ་དང་གྲོང་གསེབ་ཀྱི་དབྱེ་བ་ཕྱེ་བལྟ་བ་ཅིན་ཨ་ནི་སྦེ་ཨིན་པས་ལགས། གུང་སྟོང་ཟེར་ཐོན་མི་འདི་ར་དེ་ལས་བརྟེན་ཏེ་མེན་ན་ཟེར་བའི་གི་ཚ་གྱང་ཡོད་ལགས། སྐྱེས་སྐར་བཟུམ་ཅིག་ཁར་འབད་བ་ཅིན་གཡས་དང་གཡོན་ལས་ཀུ་རེ་གོང་རེ་དང་ཀུ་རེ་གི་ཆུ་ཨིན་པས་ལགས། འཐུང་ཆུ་མེད་པའི་དཀའ་ངལ་འདུག་ལགས། གུང་ལྟོ་ཐོན་མི་ཡང་དེ་ལས་བརྟེན་ཏེ་མེན་ན་ཟེར་བའི་གི་ཚ་གྱང་། ད་གྲོང་གསེབ་ཚུ་ལུ་ད་ཁྲོམ་སྡེ་ལུ་ཡོད་པའི་གི་ད་ཕེ་སི་ལི་ཊིས་ཟེར་སླབ་མས་པ་ལགས། ཨ་ནི་བཟུམ་ཅིག་ད་གྲོང་གསེབ་འདི་ཚུ་ལུ་ཕུལ་བ་ཅིན་ཏེ་གྲོང་གསེབ་ལས་ཁྲོམ་སྡེ་ལུ་གནས་སྤོ་སྟེ་ཡང་མི་འགྱོ་འོང་ཟེར་ང་ར་གིས་དེ་སྦེ་མནོ་བཏངམ་མས་ལགས། དཔེ་འབད་ད་མོང་སྒར་བཟུམ་ཅིག་འབད་བ་ཅིན་སྨན་ཁང་སྦོམ་འདུག་ལགས། ཀོན་པར་བཟུམ་ཅིག་འབད་བ་ཅིན་ས་སྤོ་ཟེར་སླབ་མས་པ་ལགས་ཁོང་གིས་ལགས། ད་ཧབ་ཏ་རེ་ལུ་ཚར་རེ་དྲུང་འཚོ་འདི་ཚུ་ཕར་འགྱོ་ནདཔ་ཅེཀ་རྐྱབ་ནི་གི་ས་གོ་ཅིག་འདུག་ལགས། ད་གོང་འཕེལ་འདི་འདྲ་མཉམ་མེད་པའི་སྒང་ལས་ཏེ་གྲོང་གསེབ་ཀྱི་མི་འདི་ཚུ་གིས་ཁྲོམ་ཁ་ལུ་ར་འགྱོ་འོང་ཟེར་མནོཝ་མས་ལགས། འཐུང་ཆུ་ལས་འབད་རུང་ཞིང་ཆུ་ལས་འབད་རུང་སོ་ནམ་པ་ཚུ་ལུ་འདི་ལུ་རྒྱབ་སྐྱོར་ག་དེ་སྦེ་ཡོད་ག་ཞུ་ནི་མེད་ལགས། མ་གཞི་གཞུང་ཕྱོགས་དང་ཨ་ནི་གི་དབྱེ་བ་འདི་ཚུ་འདི་སེལ་ནུག་ལགས། སེལ་ཏེ་འབད་ས་ཅིག་རུང་དབྱེ་བ་བཟོ་ཞིནམ་ལས་ཆུ་མེད་པའི་སྒང་ལས་ཁུངས་མིན་འདུག་ལགས། གྲོང་གསེབ་ལུ་བཞུགས་སྦེ། སོ་ནམ་ཞིང་ལམ། སོ་ནམ་ཞིང་ལམ་འདི་གནམ་དགུན་ཟེར་མི་བྱཱར་ཟེར་མི་ཅོག་འཐདཔ་སྦེ་ལགས། པུ་ར་ཧོ་ཀ་སྦེ་ཚར་ནུག་ལགས། བཏིང་ཟེར་བའི་གི་མིང་ཙམ་ཅིག་ཨིན་པས་ལགས། ག་རི་འགྱོ་ཚུགས་པར་ལཱ་ཁག་འདུག་ལགས། ང་ར་གིས་ད་ད་རིས་འབདཝ་ད་ལུ་གོམ་སྟེ་ལྟ་སྐོར་འགྱོ་འབདཝ་ད་ལུ་གྲོང་གསེབ་ཀྱི་གཡུས་སྒོ་ལས་ཕར་འགྱོཝ་ད་ག་རི་འདི་ཚུ་མེདཔ་བཏང་ཚར་ཡི་ལགས། ད་ཨ་ནི་འབདཝ་ལས་བརྟེན་ད་ང་བཅས་ཁྲོམ་སྡེ་གི་ཡོད་མི་གི་ཕེ་སི་ལི་ཊིས་དང་གྲོང་གསེབ་ལུ་འདི་འདྲ་མཉམ་སྦེ་བྱིན་པ་ཅིན་ཏེ་གྲོང་གསེབ་ལས་ཁྲོམ་ལུ་འགྱོ་ནི་གི་འདི་ཨ་ཙི་མ་ཧབ་འགྱོ་འོང་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ། ད་གསལ་བཤད་འདི་དེ་ཅིག་སྦེ་མཇུག་བསྡུ་ཡི། ད་དོ་རུང་ར་ནཱ་ལས་ཕར་གོ་སྐབས་འདི་ང་བཅས་ར་ད་དྲི་བ་གི་གོ་སྐབས་ཨིན་ལགས། ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་དྲི་བ་བཀོད་གནང་ཤིག་ལགས། ད་ལྟོ་ང་བཅས་ནཱ་མཉམ་རུབ་ཀྱིས་གསུངས་ཏེ་ཏེ་ང་བཅས་ཀྱི་མི་སེར་འདི་ཚུ་ཏེ་གྲོང་གསེབ་ནང་ལས་སྦེ་ཏེ་ཁྲོམ་ཁ་ལུ་སྤོ་འགྱོ་མི་གི་གནད་དོན་ཅིག་འདི་ཏེ་འཐུང་ཆུ་གི་དཀའ་ངལ་ཡོད་པ་ལས་བརྟེན་ཏེ་གིས་ཨིན་པས་ཟེར། ང་བཅས་མོང་སྒར་གྱི་གནས་སྟངས་བཟུམ་ཅིག་བལྟ་སྟེ་ར་འབད་དེ་འབད་རུང་ཏེ་ང་བཅས་ར་མོང་སྒར་ཁྲོམ་དང་ཉེ་འདབས་ཀྱི་རྒེད་འོག་འདི་ཚུ་ནང་ལས་མར་ཆུ་གི་དཀའ་ངལ་གནམ་མེད་ས་མེད་འདུག་ལགས། ང་བཅས་ག་ར་གིས་མཁྱེན་མཁྱེནམ་འོང་ལགས། ཏེ་གལ་སྲིད་ག་དེམ་ཅིག་སྦེ་ནཱ་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་མོང་སྒར་ཁྲོམ་དང་ཉེ་འདབས་ཀྱི་རྒེད་འོག་འདི་ཚུ་ནང་ལས་མར་ཆུ་གི་དཀའ་ངལ་འདི་ག་དེ་སྦེ་སེལ་ནི་དེ་གི་སྐོར་ལས་གསུང་གནང་ཟེར་ཞུ་ནི་ཨིན། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། གསུང་དོན་ལགས། ད་འཐུང་ཆུ་འདི་ཕྲང་སྟེ་ར་ཞུ་དགོ། ད་མོང་སྒར་རྫོང་ཁག་བཟུམ་ཅིག་འབད་རུང་དཀའ་ངལ་ཐོན་ཐོན་ས་ར་ཨིན་ལགས། ད་ཧེ་མ་མ་པ་མ་གནངམ་ཟེར་འདི་མེན་པས་ལགས། གནང་ནུག་ལགས། དེ་འབདཝ་ད་འཛིན་སྐྱོང་འདི་ག་དེ་སྦེ་འཐབ་ཨིན་ན། འཐུང་ཆུ་བཀྲམ་སྤེལ་འབད་ནི་གི་ཏེ་ས་གོ་འདི་ག་དེ་སྦེ་ཏེ་ལེགས་བཅོས་འབད་དོ་ག། འདི་ཚུ་ཡང་ང་བཅས་བལྟ་དགོ་པས་ལགས། ཁག་འབག་ལུ་སྤྲོད་པའི་ཟེར། སྤུས་ཚད་དང་མ་ལྡན་པའི་གི་ཏེ་ཨ་ནི་སི་ཊོ་རེཇ་ཟེར་སླབ་མས་པ་ལགས། ང་བཅས་ཀྱི་ཆུ་གང་ས་གི་ཨ་ནི་ཊེང་ཀི་འདི་སྤུས་ཚད་དང་མ་ལྡན་པའི་གི་ཊེང་ཀི་ཨིན་པས་ལགས། འདི་ཚུ་ཡང་ང་བཅས་ཀྱིས་བརྟག་ཞིབ་དཔྱད་དགོ་པས་ལགས། ད་ས་གོ་ཨ་ནེམ་ཅིག་ནང་བཙུགས་པ་ཅིན་ད་མི་ལོ་ག་དེམ་ཅིག་ལུ་ལང་ནི་ཨིན་ན། ད་ཡག་པོ་སྒང་གི་ཆུ་གི་གཡུར་བ་ཨིན་པས་ལགས། ཆུ་གི་ཨམ་འདི་ལགས། ཧེ་མ་གཞི་བཙུགས་གནངམ་ད་ལུ་ཁྱིམ་གུང་པ་ཉུང་ཤོས་ཅིག་ལུ་ཏེ་གཞི་བཞག་སྟེ་གིས་སྦེ་བཟོ་བཟོཝ་ཨིན་པས་ལགས། ཏེ་ད་རིས་འབདཝ་ད་ཁྲོམ་འདི་ཡར་རྒྱས་འགྱོ་བའི་སྒང་ལས་ཏེ་འཐུང་ཆུ་གི་དཀའ་ངལ་ཐོནམ་མས་ལགས། ཀུན་མཉམ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་ཏེ་འཐུང་ཆུ་དང་ཞིང་ཆུ་འདི་ཁྲོམ་སྡེ་འབད་རུང་འདྲ་གྲོང་གསེབ་འབད་རུང་འདྲ་བརྒྱ་ཆ་100ལས་100ཕུལ་ནི་གི་ཏེ་ཁས་བླངས་འདི་ང་ད་རིས་ཕུལ་བཞག་གེ་ལགས་ནཱ་ལུ། ལགས་སོ། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ནཱ་མཉམ་རུབ་ལུ་གྲོང་གསེབ་གོང་འཕེལ་གཏང་དགོ་ཟེར་བའི་གི་བརྗོད་དོན་འདི་ནང་ལུ་ཏེ་ང་རའི་ཁ་ཐུག་ལས་ནཱ་ལུ་ཞུ་དགོ་མི་འདི་ཏེ་ད་གུང་སྟོང་ལེ་ཤ་ཐོན་ཡོད་དོ་ཟེར་མི་འདི་ཏེ་ང་བཅས་ཕར་རྩ་དགའ་གླིང་གི་གཡུས་ཁ་ལུ་ཡང་ཨ་ནི་གུང་སྟོང་ཐོན་མི་ལོ་རྒྱུས་ཡོད་ལགས། ཁྱོད་གསུང་དོ་བཟུམ་སྦེ་ར་བདེན་པས་ལགས། ད་ཨ་ནི་གུང་སྟོང་འདི་ཚུ་གི་དཀའ་ངལ་འདི་སེལ་ཐབས་འདི་ཁྱོད་ཀྱིས་འབད་བ་ཅིན་ག་བཟུམ་ཅིག་དྲག་ནི་མས་གོ་ཟེར་ཨ་ནི་ཅིག་ཞུ་གནང་ད་ཟེར་ཞུ་ནི་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། འདི་གུང་སྟོང་ཟེར་བའི་སྒང་ལས་ཚ་གྱང་ང་རྐྱངམ་ཅིག་ལུ་མེན་ལགས། རྫོང་ཁག་བདག་སྐྱོང་ལུ་ཡང་ཡོད་པས། འབྲུག་པའི་མི་སེར་ཡོངས་ལུ་ཡོད་པས་ལགས། གུང་སྟོང་ཐོན་པའི་སྒང་ལས་གཡུས་འདི་སྒོ་བསྡམས་བཞག་ཞིནམ་ལས་ཁྲོམ་ཁར་འགྱོཝ་མས་ལགས། ད་འདི་གུང་སྟོང་འདི་སེལ་ཐབས་ལུ་ད་ཐབས་དང་གནས་སྐབས་ག་དེ་སྦེ་ཡོད་ག་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཁྲོམ་སྡེ་ལུ་ཡོད་མི་གི་ཕེ་སི་ལི་ཊིས་འདི་ཏེ་ང་བཅས་ཀྱིས་གྲོང་གསེབ་ལུ་ཕུལ་ནི་ལགས། གཉིས་པ་ཟེརཝ་ད་ལུ་ སློབ་གྲྭ་ལྟེ་བ་ལས་བརྟེན་ཏེ་མེན་ན་ཟེར་བའི་གི་ཚ་ཚན་ཅིག་ཡང་བྱུང་ཡི་ལགས། ད་སློབ་གྲྭ་ལྟེ་བ་ཟེར་བའི་སྒང་ལས་གཞུང་གིས་རིན་མེད་སྟོང་པ་སྦེ་གནང་མི་སྒང་ལས་ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་སྟེ་གཞུང་པ་སྦེ་བཙུགས་བཞག་མས་ལགས་སློབ་གྲྭ་ནང་ལས་ཕར། ཏེ་ཨ་ནེ་སྦེ་བཙུགས་བཞགཔ་ད་ལུ་ཕམ་འདི་ཚུ་འདི་ཕར་གཡུས་ཁར་འགྱོ་བལྟ་མི་མེད། ཏེ་ཁོ་ར་གིས་ཏེ་ཚོགས་འདུ་འདི་ཚུ་བལྟ་བར་འགྱོ་ཡི་ཟེར་སྒོ་ལྡེ་མིག་རྐྱབ་སྦེ་འགྱོ་ས་ཡང་དེ་སྦེ་མཐོང་ཅི་ཟེར་ཞུ་ནི་སྦེ་ཨིན་ལགས། ད་གཡུས་སྒོ་ནང་ལས་ཕར་ཨིན་མི་མི་སྡེ་སློབ་གྲྭ་འདི་ཚུ་ཡང་ཏེ་ལོག་སྒོ་ཕྱེ་དགོ་པས་ལགས་བསྡམ་མི་འདི་ཚུ། ད་སློབ་གྲྭ་སྒོ་བསྡམ་པའི་སྒང་ལས་ཏེ་སློབ་ཕྲུག་མང་ཤོས་ར་སློབ་གྲྭ་ལྟེ་བ་ནང་འབག་འོང་མི་སྒང་ལས་ཏེ་གུང་སྟོང་ཅིག་དེ་ལས་འགྱོཝ་མས་ཟེར་ཞུ་དོ་ལགས། ཏེ་གསུམ་པ་ཟེརཝ་ད་ལུ་གུང་སྟོང་ཅིག་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་འཐུང་ཆུ་ཞིང་ཆུ་འདི་ཚུ་གི་དཀའ་ངལ་ལས་བརྟེན་ཏེ་ར་འགྱོཝ་མས་ཟེར་མནོཝ་མས་ལགས། ད་སྐྱེས་མཁར་བཟུམ་ཅིག་འབད་བ་ཅིན་གུང་སྟོང་70་འདུག་ལགས། ད་ག་ཅི་ལས་བརྟེན་ཏེ་འགྱོཝ་ཨིན་ན་ཟེར་ཞིབ་རྩིས་འབད་བལྟ་བའི་སྒང་ལས་ཏེ་འཐུང་ཆུ་མེད་པའི་དཀའ་ངལ་འདི་ར་ཨིན་པས་ལགས། གངས་ལ་སྤུངས་བཟུམ་ཅིག་འབད་བ་ཅིན་ཟམ་ཡང་མིན་འདུག་ལགས། རྐང་སྟོང་སྦེ་བླུག་དགོ་པས་ལགས། སོ་ནམ་ཞིང་ལམ་འདི་བཏོན་བཞག་ནུག་ལགས། དེ་འབདཝ་ད་ལུ་ཟམ་མེད་པའི་སྒང་ལས་མཐུན་རྐྱེན་ཐོན་མི་ཡང་བཙོང་ས་གི་ས་གོ་མིན་འདུག་ལགས་ཁོང་ལུ། འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་དཔྱད་དེ་ཁོང་དགོ་མི་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཡར་རྒྱས་ཀྱི་གོང་འཕེལ་འདི་འདྲ་མཉམ་སྦེ་ཕུལ་བ་ཅིན་ཏེ་གུང་སྟོང་འདི་ཡང་ཉུང་སུ་ཅིག་སྦེ་འོང་ནི་མས་ཟེར་མནོཝ་མས་ལགས། བཀའ་དྲིན་ཆེ། ད་མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ད་ང་བཅས་ར་གཅིག་གྲོང་གསེབ་འདི་ཡར་རྒྱས་མ་འགྱོ་ལས་བརྟེན་གྲོང་གསེབ་འདི་ཁྲོམ་སྡེ་དང་གཅིག་ཁར་མཐུན་རྐྱེན་འདྲ་འདྲ་མེད་ནི་འདི་གིས་ཏེ་གྲོང་གསེབ་འདི་ད་གུང་སྟོང་གི་དཀའ་ངལ་འདི་དེ་ལས་ཐོན་ཏེ་ཨིན་མས། ད་ང་ར་སྐྱིད་མཉམ་གྱི་འདེམས་ངོ་འདི་ཁྱེད་ར་ན་གཞོན་ཅིག་འབདཝ་ལས་བརྟེན་དེ་ལས་ཅིག་ཁྱེད་ར་ཆོས་ཡོན་ཏན་མཐར་འཁྱོལ་ཏེ་ཏེ་གཡུས་སྒོ་ནང་བཞུགས་མི་ཅིག་ཨིན་མས། ཏེ་ད་ཁྱོད་ཀྱིས་འབད་བ་ཅིན་ད་ན་གཞོན་ང་བཅས་ར་ཆོས་ཡོན་ཏན་བལྟ་མི་ན་གཞོན་ཚུ་གིས་ཏེ་གྲོང་གསེབ་འདི་ནང་བཞུགས་པ་ཅིན་ཏེ་ཕན་ཐོགས་ག་དེ་སྦེ་ར་འདུག་ག། གྲོང་གསེབ་འདི་ག་དེ་སྦེ་ར་བཏང་ཚུགས་ནི་ཡར་རྒྱས་ག་དེ་སྦེ་ར་བཏང་ཚུགས་ནི་མས་ག་ཟེར་ཞུ་ནི། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ན་གཞོན་གྱིས་གྲོང་གསེབ་ལུ་ཡར་རྒྱས་བྱིན་ནི་ལུ་གོ་སྐབས་ག་དེ་སྦེ་ཐོན་ཚུགས་ག་ཟེར་བའི་གི་དྲི་བ་ཨིན་པས་ལགས། གསུང་དོན་ལགས། ད་ད་རེས་བཟུམ་ཅིག་ཐིམ་ཕུག་ལས་ཕར་བལྟ་བ་ཅིན་ན་གཞོན་ང་བཟུམ་ལཱ་མ་ཐོབ་པར་བྱ་དང་སྟོང་སྦེ་ཨིན་ལགས། འདི་ཚུ་ལུ་ཏེ་གཞུང་གིས་སྦེ་ར་ཏེ་གོ་སྐབས་ལོགས་སུ་སྦེ་སྦྱོང་བརྡར་འདི་ཚུ་སྤྲོད། ད་དཔེ་འབད་བ་ཅིན་ནཱ་མོང་སྒར་བཟུམ་ཅིག་འབད་བ་ཅིན་ཨ་རི་ན་ར་ཨིན་པས་ལགས། སྤྲོ་བ་ག་ཅི་སྦེ་མ་ལེནམ་ཨིན་ན་ཟེར་བའི་གི་ཐུགས་རྗེ་ཅིག་ཡང་གཞུང་གིས་གནང་དགོ་པས་ལགས། ན་གཞོན་ལུ་སྤྲོ་བ་ག་ཅི་སྦེ་མེདཔ་ཨིན་ན་ཟེར་བའི་གི་ཐུགས་རྗེ་འདི་གཞུང་གིས་ལོགས་སུ་ཅིག་སྦེ་གནང་དགོ་པས་ལགས། དང་པ་ཟེརཝ་ད་ལུ་གྲོང་གསེབ་ཀྱི་གཡུས་སྒོ་ལས་ཕར་འོང་། རང་གི་སོ་ནམ་ལུ་བརྩོན་ཤུགས་བསྐྱེད་ལཱ་འབད། མཇུག་མཐའ་མཇུག་ལུ་ལྷོདཔ་ད་ལུ་བཙོང་ས་གི་ས་གོ་ལེགས་ཤོམ་ཅིག་མིན་འདུག་ལགས། དཔེ་འབད་འགྲེམ་རྩིས་དང་ཁ་གླིང་འདི་ཚུ་ལས་ཨིན་པས་ལགས། ཀེ་བ་གི་མཐུན་རྐྱེན་གནམ་མེད་ས་མེད་ཐོན་མས་ལགས། ན་གཞོན་ཡོད་ལགས་རོགས་དེ་བཟུམ་ལཱ་འབད་མི། དེ་འབདཝ་ད་ལུ་མཐུན་རྐྱེན་ཐོན་པའི་སྒང་ལས་བཙོང་ས་གི་ས་གོ་མེད་ལགས། ཨིན་ཅི་མིན་ཅི་མར་ས་མོ་མཁར་ལུ་འབག་དགོ་པས་ལགས། འབག་པའི་སྒང་ལས་སྤུས་ཚད་ལྡན་པའི་གི་ཀེ་བ་གི་སྤུས་ཚད་དང་ལྡན་པའི་གོང་མ་ཐོབ་པའི་གི་དཀའ་ངལ་འདི་ཚུ་ཡང་གཞུང་གིས་ལེགས་ཤོམ་སྦེ་ར་ཞིབ་དཔྱད་གནང་དགོ་པས་ལགས། ཡང་གཞུང་གིས་ར་ཀེ་བ་འདི་ཚུ་ལེན། ཁྱད་ཁྱིམ་ཅིག་བཟོ། མ་འོངས་ལུ་དཀའ་ངལ་ཐོན་པའི་སྒང་ལས་འདི་ཚུ་ལོག་བཏོན་ཞིནམ་ལས་བཙོང་ནི་གི་གོ་སྐབས་ཅིག་ཡང་ཏེ་གཞུང་གིས་ར་བཟོ་དགོ་པས་ལགས། ད་གཞུང་ལས་ར་རྒྱབ་སྐྱོར་མེད་ན་གཞོན་གྱིས་ཡང་ཏེ་ནཱ་གྲོང་གསེབ་ལུ་འོང་ལཱ་འབད་ནི་གི་སྤྲོ་བ་སྐྱེ་མི་འདི་ག་ཡང་མི་འོང་ལགས། ད་ད་རེས་ནངས་པ་ན་གཞོན་ཟེརཝ་ད་ལུ་ག་ར་སློབ་རིམ་10པ་12པ་ཏེ་མཐོ་རིམ་སློབ་གྲྭ་མཐར་འཁྱོལ་མི་ཙང་ཙང་ཨིན་པས་ར། ཏེ་གཞུང་གིས་གོ་སྐབས་འདི་ཁོང་ལུ་ལོགས་སུ་ཅིག་སྦེ་ར་ཕུལ་དགོ་པས་ཟེར་མནོ་བསམ་མས་ལགས། རིག་རྩལ་གྱི་སྦྱོང་བརྡར་འདི་ཚུ་སྤྲོད། ཁོང་ལུ་གོ་སྐབས་འདི་ཡང་ཏེ་གཞུང་གཡོགཔ་ཟེར་མི་སྒེར་སྡེ་ཟེར་མི་འདྲ་མཉམ་སྦེ་ར་ཕུལ་དགོ་པས་ལགས། དེ་ལས་འབདན་ཁོང་ན་གཞོན་གྱིས་ཡང་ལགས་བཀའ་དྲིན་ཆེ། ཏེ་གྲོང་གསེབ་ལུ་ཡར་རྒྱས་གཏང་ནི་གི་གོ་སྐབས་ཅིག་འབྱུངམ་མས་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཀུན་མཉམ་ཚོགས་པ་གི་གོ་སྐབས་འདི་ཨ་ནེམ་ཅིག་སྦེ་རྫོགས་པས། ད་ང་བཅས་མཉམ་རུབ་ཚོགས་པ་གི་འདི་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་དྲི་བ་ཨང་གསུང་གནང་ཤིག་ལགས། དྲི་བ་ཨང་དང་པ་ཨིན་པས་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་དྲི་བ་ཨང་དང་པ་འདི། གྲོང་གསེབ་ལས་ཁྲོམ་ཁར་གནས་སྤོ་སྟེ་འགྱོ་མི་འདི་ལུ་ཐབས་ལམ་སྒྲིག་དགོཔ་ཟེར་མས་ལགས། གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་དགོ་མི་འདི་ལུ་ཐབས་ལམ་སྒྲིག་དགོཔ་ཟེར་མི་གི་ཏེ་འདི་གནད་དོན་འདི་ལུ་གཞི་བཞག་སྟེ་གིས་སྦེ་ད་གསལ་བཤད་སྐར་མ་3་གྱི་གོ་སྐབས་ཕུལཝ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ལུ་ཐབས་ལམ་སྒྲིག་དགོཔ་ཟེར། ལགས་སོ། ད་ཨ་ནི་འདི་གནམ་མེད་ས་མེད་ང་བཅས་འབྲུག་མཉམ་རུབ་ཚོགས་པའི་གི་ལྟ་བ་ཡང་ཏེ་ད་གཞི་རྩ་འདི་ཡང་ང་བཅས་ར་ཡོདཔ་དང་མེད་པའི་བར་ན་ཁྱད་པར་འདི་ག་དེ་དྲག་དྲག་ཉུང་ཉུང་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ཡོདཔ་དང་མེད་པའི་བར་ན་ཁྱད་པར་ཞུགས་པའི་སྒང་ལས་ར་མི་འདི་ཚུ་གིས་སྡོད་མི་བཏུབ་པས་ལགས། ང་བཅས་ར་སྨན་ཁང་ཅིག་འབད་དེ་འབད་རུང་ཐིམ་ཕུག་ལུ་འགྱོ་དགོ་པས། དེ་ལས་གཞན་ཅིག་གི་ཏེ་མཐུན་རྐྱེན་ག་ཅི་ར་ཡོད་དེ་འབད་རུང་ང་བཅས་ཕར་འགྱོ་དགོ་པས་ཟེར་ཞུ་ནི་ལགས། ད་དཔེར་ན་ང་བཅས་ར་གི་སོ་ནམ་གྱི་ནང་ལས་གཟིགས་ཤིག་ལགས། ང་བཅས་ར་མི་སེར་གྲོང་གསེབ་ནང་ཡོད་མི་ཚུ་མང་ཤོས་ར་སོ་ནམ་ལས་བརྟེན་སྡོདཔ་ཨིན་ལགས། སྒོ་ནོར་ལས་བརྟེན་སྡོདཔ་ཨིན་ལགས། ང་བཅས་ར་དང་ཕུ་གི་གཡུས་ཕར་མིན་འདུག་ལགས། ད་གཟིགས་ཤིག་ལགས། བེ་ལ་ཕགཔ་གིས་གང་ཚར་ཡི་ཟེར་ཞུ་ནི་ལགས། ང་བཅས་ར་གཡུས་བྱ་མིན་འདུག་ལགས། ད་ཕགམ་གི་བྱ་གིས་གང་ཚར་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སྒོ་ནོར་གྱི་འདི་ཡང་རྒྱ་ཚ་རྒྱ་ཚམ་ཡང་སྐོམ་ཁྲ་སྦམ་འདི་ཚུ་ཡང་འགྲོ་གི་འགྲོ་གི་སྦེ་མེད་ག་ཟེར་མནོ་འདྲོགཔ་མས་ཟེར་ཞུ་ནི་ལགས། དཔེ་དེ་བཟུམ་སྦེ་ང་བཅས་ར་གི་ཆུམ་རས་འདི་ཚུ་ཡང་ད་རེས་ཤང་ནང་གི་ཆུམ་འདི་ད་ལྟོ་སྡོད་ནུག་ལགས། ནམ་ཅིག་ཚེ་འདི་ཡང་ཡལ་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱི་སྲིད་བྱུས་དང་ལམ་ལུགས་ཚུ་ཨ་ཙི་ཅིག་བསྐྱར་ཞིབ་འབད་དགོཔ་དང་གསོ་དགོཔ་འདི་རན་ཆི་ནུག་ཟེར་མནོཝ་མས་ལགས། ང་བཅས་ར་གྲོང་གསེབ་ནང་ལུ་མི་འདི་ར་སྡོད་དགོཔ་འདྲཝ་ཅིག་འབད་བ་ཅིན་གཞི་རྟེན་འདི་ཚུ་མཁོ་ཆས་ཚུ་ག་ར་ང་བཅས་ར་གིས་བཙུགས་དགོཔ་མ་ཚད་ལྷག་པར་དུ་ང་བཅས་ར་ནང་ན་ལས་ཐོན་མི་གི་འབྲུག་ནང་འཁོད་ལས་ཐོན་མི་འདི་གུ་ལུ་ང་བཅས་ཀྱིས་ཤུགས་བཏོན་ཏེ་སྦེ་འབབ་ཁུངས་བཟོ་ནི་འདི་འཆར་གཞི་བརྩམ་འདྲཝ་ཅིག་འབད་བ་ཅིན་ཕྱིའི་རྒྱལ་ཁབ་ལུ་ང་བཅས་ར་གི་ཚོང་ལམ་གྱི་དོན་ལས་འདི་གིས་ཕན་ཐོགས་ཟེར་ཞུ་ནི་ལགས། ད་རེས་ང་བཅས་ར་མང་ཤོས་ཅིག་ར་འདི་ཐབས་ལམ་ཏེ་སྒྲིག་མ་ཚུགས་མི་འདི་གཙོ་བོ་ར་ང་བཅས་ར་ཆ་ཁྱབ་ཀྱི་སྲིད་བྱུས་དང་ལམ་ལུགས་ཚུ་ཏེ་གསོ་མ་ཚུགསཔ་ལས་བརྟེན་ཏེ་སྦེ་དེ་སྦེ་མེན་ན་ཟེར་ང་ར་དེ་སྦེ་མནོཝ་མས་ཟེར་ཞུ་ནི། ད་གཙོ་བོ་ར་ད་ཅི་ང་གིས་ལོག་ལོག་ཅིག་ར་ཞུ་ཡི། སྲིད་བྱུས་དང་ལམ་ལུགས་ཚུ་ཨ་ཙི་ཅིག་ང་བཅས་བསྒྱུར་བཅོས་རེ་འབད་དེ་སྦེ་གསོ་སྟེ་སྦེ་འབདཝ་འདྲཝ་ཅིག་འབད་བ་ཅིན་སྨན་ཁང་འདི་ང་བཅས་ར་མི་ལུ་ནཝ་ཚཝ་ཐོན་རུང་ཡང་ཏེ་གཡུས་ཁ་ལུ་ཡོདཔ་ཅིག། ད་དཔེར་ན་ང་བཅས་ཕར་ཐིམ་ཕུག་ལུ་འབད་བ་ཅིན་ག་རི་མི་ཤོང་པས་ལགས། པར་ཀིང་ནང་ལུ། ཐིམ་ཕུག་ག་རི་མི་ཤོང་པས། ངེའི་གཡུས་ཁ་རྩྭ་དཀར་གླིང་ལུ་འགྱོ་བའི་སྒང་ལས་ག་རི་མི་ཐོབ་པས་ཟེར་ཞུ་ནི་ལགས། དཔེ་དེ་བཟུམ་སྦེ་ཐིམ་ཕུག་ལུ་ས་མི་ལང་མས་ལགས། རྩྭ་དཀར་གླིང་ལུ་ས་བདེཝ་ཨིན་མས་ལགས། ཐིམ་ཕུག་ལུ་མི་མི་ཤོང་པས་ལགས། ང་བཅས་གཡུས་ཁ་ལུ་ཨང་རྒས་ཨང་རྒས་སྦེ་སྡོད་ནུག་ཟེར་ཞུ་ནི་ལགས། ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་ད་ཅི་ང་བཅས་ར་ནཱ་དྲི་བ་བཀོད་ཅི། སྲིད་བྱུས་ངན་ལྷད་ཀྱིས་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དཔེར་ན་ཨ་ནི་བཟུམ་སྦེ་ང་བཅས་ར་སྲིད་བྱུས་དང་ལམ་ལུགས་ཚུ་དུས་ཚོད་དུས་ཚོད་ལུ་གསོ་སྟེ་སྦེ་དུས་དང་བསྟུན་པའི་གི་འགྱུར་བ་ཐེབས་ཏེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནམ་ཅིག་གི་ཚེ་ང་བཅས་ར་ནང་ན་ཡོད་མི་གི་ཅ་ལ་འདི་ཚུ་དང་ང་བཅས་ར་ནང་ལས་ཐོན་མི་གི་སྒོ་ནོར་སེམས་ཅན་འདི་ཚུ་དང་ང་བཅས་ར་གི་ཤིང་དང་རིགས་སྣ་མེ་ཏོག་འདི་ཚུ་ཡང་ཡལ་ཏེ་སྦེ་ང་བཅས་ར་ནམ་ཅིག་ཚེ་བེ་ལ་གི་ཕགཔ་བཟུམ་སྦེ་བེ་ལ་གི་མི་ཐལ་འོང་ཟེར་ཞུ་ནི་ལགས། ཁ་ཡང་རོགས་ཀྱི་ཁ་སླབ། མནོ་བསམ་བཏང་ཐངས་ཡང་རོགས་ཀྱི་བཟུམ་སྦེ་འབད། ཨ་ནི་འབད་བའི་སྒང་ལས་ནམ་ཅིག་གི་ཚེ་ང་བཅས་ར་ཆ་ཁྱབ་རིགཔ་མ་འགྲིག་པ་ཅིན་འབྲུག་པའི་ངོ་རྟགས་འདི་བྱང་ནི་གི་ཉེན་ཁ་ཡོད་ཟེར་ཞུ་ནི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ཨིན། རྒྱལ་བརྒྱུད་ཀྱི་རྒྱལ་ཁབ་ཨིན། འདི་སྒྲིང་སྒྲི་སྦེ་ང་བཅས་ར་གིས་ཧེ་མ་ལས་འདི་ལས་བརྟེན་ཏེ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་བྱུང་ནུག་ཟེར། ཏེ་ཨ་ནི་འདི་ང་བཅས་ར་གིས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་གྲོང་གསེབ་ལས་ཡར་ཁྲོམ་ནང་ལུ་འགྱོ་ནི་འདི་མང་སུ་མང་སུ་འགྱོ་འོང་ཟེར་ཞུ་ནི་ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགོ་བཙུགས་ཤིག་ལགས། ལགས་སོ། ད་ཅི་ངེའི་མཉམ་རོགས་མི་སེར་འབྲུག་མཉམ་རུབ་ཚོགས་པ་གི་འདེམས་ངོ་གིས་ཏེ་ཧེ་ལི་ཀོབ་ཊར་གྱི་ཟད་འགྲོ་གནམ་མེད་ས་མེད་བཏང་ད་ཡི་ཟེར། དེ་ཟད་འགྲོ་འདི་གསོ་བ་ནང་ལུ་བཏང་པ་ཅིན་ག་དེམ་ཅིག་ཕན་ཐོགས་འོང་ག་ཟེར། ཏེ་དེ་བཟུམ་གྱི་ཚོར་བ་ཅིག་ཡང་ནཱ་བུ་ལུ་ཞུ་དེས་ཟེར་ཞུ་ནི་ཨིན་ལགས། ད་འདས་པའི་གི་ལོ་5་གི་རིང་ལུ་ཧེ་ལི་ཀོབ་ཊར་གྱིས་མི་སེར་ལུ་ག་དེམ་ཅིག་ཞབས་ཏོག་ཞུ་ཡི་ག་མི་སེར་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། མི་སེར་450་ལྷགཔ་ཅིག་ལུ་ཏེ་སྲོག་སྐྱབས་འབད་ཡི་ཟེར་ཞུ་ནི་ཨིན་ལགས། དེ་ནང་དོན་ཉིད་ལས་མི་སེར་50་དེ་ཅིག་འདི་མོང་སྒར་རྫོང་ཁག་ནང་ལས་ར་སྲོག་སྐྱབས་འབད་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་ཧེ་ལི་ཀོབ་ཊར་མེད་པ་ཅིན་མི་སེར་50་འདི་ཏེ་ད་རིས་མེདཔ་སྦེ་མི་སྡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ངེ་གི་དྲི་བ་འདི་ད་རྫོང་ཁག་གི་སྨན་ཁང་འདི་རྒེད་འོག་ནང་ལས་མར་བཀལ་ནི། རྒེད་འོག་རེ་རེ་ནང་ལུ་མར་ལོ་5་གི་ནང་འཁོད་ནང་ལུ་དྲུང་འཚོ་རེ་རེ་གིས་བཀལ་ནི་གི་ཁས་བླངས་འབདཝ་མས། དྲུང་འཚོ་འདི་གནམ་ཁ་ལས་འབག་འོང་ནི་ན་ས་ཁ་ལས་འབག་འོང་ནི་ན་དེ་གི་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་མོང་སྒར་གྱི་སློབ་གྲྭ་འདི་འགོ་བཙུགས་སྦེ་ལོ་60་དེ་ཅིག་ཡར་སོ་ཡི། ད་ལྟོ་དྲུང་འཚོ་ལྔ་ལས་བརྒལ་ཐོན་མ་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ད་ལྟོ་ཕར་ལས་གསལ་བཤད་ཕུལ་མི་གི་དྲི་བ་འདི་ལོག་ཚར་གཅིག་གོ་སྐབས་ཕུལ་ནི་ལགས། ད་ང་བཅས་ར་གི་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་འདི་ལུ་ཐབས་ལམ་སྒྲིག་དགོ་པའི་ཁ་ཐུག་ལས་གསལ་བཤད་ཕུལ་ཕུལཝ་ཨིན། ཏེ་བརྗོད་དོན་འདི་གི་ཐོག་ལུ་སྦེ་དྲི་བ་ནཱ་ལོག་ཕུལ་ནི་གི་ཏེ་ད་ལྟོ་གསུངས་མི་འདི་ད་ལྟོ་གི་དོན་ཚན་འདི་དང་མ་འཁྲིལ་བའི་གི་དྲི་བ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་ར་ཁ་ཐུག་ལས་ཏེ་ཆ་མེད་སྦེ་ཕུལ་ནི། ད་ཨ་ནི་ལོག་དྲི་བ་ཚར་གཅིག་གོ་སྐབས་ཕུལ་གེ་ལགས། ལགས་སོ་ལགས། ང་ར་གི་ཁ་ཐུག་ལས་འབད་བ་ཅིན་ ཏེ་འབྲེལ་བ་ཡོདཔ་སྦེ་ར་ཨིན་ལགས། ག་ཅི་སྨོ་ཟེར་བ་ཅིན་གྲོང་གསེབ་ནང་ལུ་ཏེ་ང་བཅས་ཀྱི་མི་འདི་ཚུ་ལོག་ཕར་སྤོ་སོར་འབད་དགོ་པ་ཅིན་གསོ་བ་འདི་ཤུགས་བཏོན་ནི་གི་དོན་ལུ་ཏེ་ནཱ་དྲག་ཤོས་ཀྱི་ཁ་ཐུག་ལས་གསུངས་དེས་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཁ་ཐུག་ལས་འདི་ཏེ་གྲོང་གསེབ་ནང་ལུ་མར་གསོ་བ་གི་ཞབས་ཏོག་འདི་ལེགས་ཤོམ་སྦེ་ཕུལ་དགོ་པ་ཅིན་ཏེ་མཉམ་རུབ་ཚོགས་པ་གི་ཁ་ཐུག་ལས་གཅིག་འདི་ཏེ་རྒེད་འོག་རེ་རེ་ནང་ལུ་ཏེ་ཌོག་ཊར་རེ་རེ་དྲུང་འཚོ་རེ་རེ་བཙུགས་ནི་གི་ཁས་བླངས་འདི་ཚུ་འབད་ས་མཇལ་ཡི་ཟེར་གོ་ཡི་ཟེར། ཏེ་ཨ་ནི་ཌོག་ཊར་འདི་ཏེ་ལོ་ལྔ་གི་ནང་འཁོད་ནང་ལུ་ཏེ་ག་དེ་སྦེ་བཏོན་འབག་འོང་ནི་ན་ཟེར། ད་ཐིམ་ཕུག་གི་གཙོ་བསྟེན་སྨན་ཁང་བཟུམ་ཅིག་ནཱ་བསྐྱལ་ནཱ་གི་གཙོ་སྨན་ཁང་བཟུམ་ཅིག་ཕར་རྒེད་འོག་ནང་ལས་མར་བསྐྱལ་ནི་འདི་ཚུ་འོས་འབབ་ཡོད་པའི་གི་ཏེ་ཁས་བླངས་འདི་ཚུ་ག་དེམ་ཅིག་ཡོད་ག་ཨ་ནི་གི་སྐོར་ལས་ཨ་ཙི་ཅིག་དོགས་སེལ་འབད་གནང་ཟེར་ཞུ་ཞུཝ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། གསུངས་ཤིག་ལགས། ལགས་སོ། ད་དྲི་བ་འདི་ད་ལྟོ་གི་འདི་ཐད་ཀར་དུ་ཨིན་པས་ལགས། ད་ད་ལྟོ་གི་ཐད་ཀར་ལུ་ལྷོད་པའི་སྒང་ལས་ཏེ་ང་བཅས་ར་ཏེ་གྲོང་གསེབ་ནང་ལས་སྦེ་ཏེ་ཁྲོམ་ལུ་གནས་སྤོ་མི་འགྱོ་ནི་གི་དོན་ལས་ཐབས་ཤེས་འདི་ང་བཅས་ར་གསོ་བའི་ཁ་ཐུག་ལས་ག་དེ་དྲག་དྲག་མཐུན་རྐྱེན་འདི་ཚུ་ཡང་རང་གི་གཡུས་ཀྱི་སྦོ་ལོགས་ཁར་རང་གི་ཏེ་རྒེད་འོག་གི་སྦོ་ལོགས་ཁར་ལུ་བཙུགས་ཏེ་སྦེ་སྨན་ཁང་འདི་ཚུ་ཡང་ལེགས་ཤོམ་སྦེ་ཞབས་ཏོག་ཕུལ་ནི་གི་ཏེ་ཨ་ནི་འབདཝ་ད་ད་ལྟོ་གཅིག་འདི་དྲུང་འཚོ་གི་སྐོར་ལས་ཨིན་པས། ཏེ་དྲུང་འཚོ་འདི་ཏེ་ད་ས་ལས་ཐོན་ཐོནམ་ཨིན་ན་གནམ་ལས་འོང་ནི་ན་ཟེར་ཨིན་པས། ཏེ་ནམ་མཁའ་ལས་འདི་ཐོན་མི་ཐོན་འོང་ལགས། གནམ་སྟོངམ་མས། ཏེ་དྲུང་འཚོ་འདི་ང་བཅས་ར་ཏེ་ད་ནཱ་འབྲུག་རྒྱལ་ཁབ་ནང་ལུ་ཡོད་མི་འདི་ང་བཅས་ར་ནཱ་ལས་བཏོན། ཏེ་ང་བཅས་ར་ནཱ་ལུ་ལེ་ཤ་ཐོན་དོ་ཟེར་ཞུ་ནི་ལགས། ད་ཀོ་ལེཇ་ཚུ་འབདཝ་ད་དྲུང་འཚོ་ལེ་ཤ་ཐོན་ནི་གི་ཡོད་ཟེར་ཞུ་ནི་ལགས། ཨིན་མ་ཚད་ཏེ་ང་བཅས་ར་ད་དྲུང་འཚོ་འདི་ཕྱིའི་རྒྱལ་ཁབ་ལས་ར་འབད་དེ་འབད་རུང་གཤག་བཅོས་ཀྱི་མཁས་མཆོག་ཚུ་ང་བཅས་འབོ་དགོཔ་འོང་ཟེར་ཞུ་ནི་ལགས། ཏེ་ཨ་ནི་ལུ་ང་བཅས་ཟད་འགྲོ་བཏངམ་ལུ་ཕན་ནི་མི་འོང་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན། ཨ་ནི་འབད་ནི་གི་དོན་ལས་ང་བཅས་ར་གི་གསོ་བའི་གི་ཞབས་ཏོག་ཕུལ་ནི་གི་དོན་ལས་འདི་དྲུང་འཚོ་ཚུ་གཅིག་བ་གཅིག་མཁས་དྲགས་ཚུ་ང་བཅས་ར་ཟད་འགྲོ་ལུ་ཕན་ནི་མི་འོང་། འདི་ཚུ་ལུ་འདི་བཏང་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་གིས་ད་ཅི་ཧེ་ལི་ཀོབ་ཊར་གྱི་འདི་ཟེརཝ་ད་ཧེ་ལི་ཀོབ་ཊར་གྱི་ཟད་འགྲོ་ག་དེམ་ཅིག་འགྱོ་དོ་ག། ཏེ་ཕན་ག་དེམ་ཅིག་ལུ་ཐོགས་དོ་ག། ཕན་མ་ཐོགསཔ་འདི་མེན། ཕན་ཐོགས་པས། དེ་འབདཝ་ད་ཕན་སྤྱི་ལུ་ཐོགས་པས་ན་དམངས་ལུ་ཐོགས་པས་ན་ཁྲལ་ལུ་ཕོག་པས་ན་ཕུགས་ལུ་ཕན་པས་ན་ཨ་ནི་འདི་ཚུ་གཟིགས་དགོ་ཟེར་ཞུ་ཞུཝ་ཨིན་ལགས། ལགས་སོ། འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་དྲི་བ་ལགས། གྲོང་གསེབ་ལས་ཁྲོམ་ལུ་གནས་སྤོ་འགྱོ་བའི་གི་ཏེ་དཀའ་ངལ་འདི་ག་ར་གིས་མཁྱེན་ལགས། མཁྱེན་བཞིན་དུ་ད་མཉམ་རུབ་ཚོགས་པ་གིས་འདི་ལུ་ཞིབ་དཔྱད་ག་དེ་སྦེ་གནང་ཡི་ག། བཟློག་ཐབས་ག་དེ་སྦེ་ཡོད་ག་ཅིག་གསུང་གནང་བ་ཅིན། ལགས་སོ་ལགས། ད་དཔེར་ན་ང་བཅས་ར་གི་ད་གྲོང་གསེབ་ལུ་ང་བཅས་ར་གཡུས་ཀྱི་མི་འདི་ཚུ་སྡོད་དགོཔ་འདྲཝ་ཅིག་འབད་བ་ཅིན། ད་གཡུས་ཁ་ལུ་ང་བཅས་ར་གི་ཁྲོམ་གྱི་ཞབས་ཏོག་ཡོད་མི་འདི་ཚུ་ང་བཅས་ར་ཕར་ལུ་ཡང་ཕུལ་དགོ་པས་ལགས། འདི་མ་ཕུལ་བ་ཅིན་མི་འོང་མས་པ་ལགས། ད་བུ་ཚུ་གི་ན་གཞོན་ཚུ་གིས་ད་རེས་ནངས་པ་ང་བཅས་ར་གི་ཝའི་ཕའི་དང་ཨ་ནི་འདི་ཚུ་ཏེ་གཡུས་ཁ་ལས་ཕར་མ་ཕྱེ་ལྷོད་མ་ཐུབ་ཐོབ་མ་ཚུགས་པའི་སྒང་ལས་ཁྲོམ་ཁར་ར་འགྱོཝ་མས་པ་ལགས། ག་ཐོབ་ས་ལུ་ར་འགྱོཝ་མས་པ། ཏེ་ཨ་ནི་བཟུམ་སྦེ་ང་བཅས་ར་གི་ད་མཉམ་རུབ་ཚོགས་པའི་ཁ་ཐུག་ལས་ཝའི་ཕའི་འདི་འབྲུག་རྒྱལ་ཁབ་ནང་ལུ་སྟོང་པ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཝི་ཅེཊ་ནང་ལུ་ཝི་ཅེཊ་འབད་ཚུགས་ལགས། འདི་ང་བཅས་ཨེབ་ལི་ཀེ་ཤཱན་གསུང་བྱོན་ཟེར་མི་ཨེབ་ལི་ཀེ་ཤཱན་ཅིག་ཡོད་ལགས། ད་ལྟོ་གི་ཝི་ཅེཊ་འདི་རྒྱ་མི་གི་བདག་དབང་ཨིན་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་གི་ཝི་ཅེཊ་འདི་གསུང་བྱོན་ཟེར་མི་འདི་ཨེབ་ལི་ཀེ་ཤཱན་ནང་བཟོཝ་ད་འདི་ས་ཡ་གཉིས་འགྱོ་ཡོད་ལགས། ཨ་ནི་ཡང་རྩིས་རྐྱབ་ཅི་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་ཤུལ་ལས་ང་བཅས་སྟོང་པ་སྦེ་ཕུལ་ཚུགས་ཟེར་ཞུ་ནི་ག་ར་ལུ། དཔེ་ཨ་ནི་བཟུམ་སྦེ་ལགས། ང་བཅས་ར་གི་འཐུང་ཆུ་ར་འབད་དེ་འབད་རུང་གཡུས་ཁ་ལས་ཕར་ད་འཐུང་ཆུ་གི་དཀོན་དྲགས་ཨིན་མས། འཐུང་ཆུ་འབད་བའི་སྒང་ལས་ང་བཅས་ར་ཆུ་འདི་ཚུ་ག་ར་སྐམ་སྟེ་འགྱོཝ་མས་ལགས། ད་འདི་ཚུ་ང་བཅས་ར་གི་ནང་པ་སངས་རྒྱས་པའི་གི་རྒྱལ་ཁབ་ཨིན། ནང་པ་ཆོས་ལྡན་གྱི་རྒྱལ་ཁབ་ཨིན། ཆུ་མེད་མི་འདི་ག་ཅི་སྨོ་ཟེར་ཆུ་བདག་འཛིན་འབད་མི་འདི་ཀླུ་ཨིན་ཟེར་ཞུ་ནི་ལགས། ཀླུ་འདི་གིས་བདག་འཛིན་འབད་བའི་སྒང་ལས་ཀླུ་འདི་ནམ་ཐུགས་མཉེསཔ་སྨོ་ཟེར་བ་ཅིན་ང་བཅས་ཆོས་བཞིན་དུ་འབྲེལ་འབད་དེ་མི་སེར་ག་ར་གིས་ཆོས་དང་འཁྲིལ་ཏེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཀླུ་ཐུགས་མཉེས་ཆུ་ལོག་སྟེ་ཡང་འོང་མི་གི་དཔེ་དང་སྲོལ་མི་གི་གདོང་ཁར་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ར་གིས་བདག་འཛིན་མི་འཐབ་པས་ཟེར་ཞུ་ནི། ཕྱིའི་རྒྱལ་ཁབ་ཀྱི་མནོ་བསམ་འདི་ར་བཏང་སྡོདཔ་མ་གཏོགས་ང་བཅས་ནང་པ་སངས་རྒྱས་པའི་གི་ལྷ་ཡོད་བཙན་ཡོད་ཀླུ་ཡོད་གཞི་བདག་ཡོད་གནས་བདག་གཞི་བདག་སྐྱེ་ལྷ་ཡུལ་ལྷ་ཡོད་མི་ཚུ་ང་བཅས་ར་ཆ་ཁྱབ་ཀྱིས་དྲན་དགོཔ་འདི་ཁག་ཆེ་ཟེར་ཞུ་ནི། ཨ་ནི་མ་ཤེསཔ་ལས་བརྟེན་ཏེ་སྦེ་དེ་སྦེ་འགྱོ་ནུག། ཨ་ནི་འབད་ནི་གིས་ཨ་ནི་སྲིད་བྱུས་ལམ་ལུགས་ཚུ་ཡང་ང་བཅས་སློབ་གྲྭ་ནང་ལས་ཕར་ར་ཆོས་ཚན་ནང་ལས་ཕར་ར་ང་བཅས་ར་ནང་པའི་གི་རིག་གཞུང་ལྷབ་མ་ཚད་ནང་པའི་གི་ཆོས་དང་ལམ་སྲོལ་དེ་ལས་ང་བཅས་ར་གི་ལས་རྒྱུ་འབྲས་ཐ་དམ་ཚིག་འདི་ཚུ་སྟོན་ནི་གི་ལམ་ལུགས་ཡོད་ཟེར་ཞུ་ནི། མ་འོངས་པ་ལུ་ང་བཅས་ར་གི་བུ་གཞི་ཚུ་ག་ར་ང་བཅས་ར་གི་ལམ་ལུགས་སྲོལ་དང་རིག་གཞུང་ལས་བརྟེན་ཏེ་སྦེ་འོངམ་འདྲཝ་ཅིག་འབད་བ་ཅིན་ཕྱི་གླིངཔ་ཡང་ཤེས་ནང་པའི་རིག་གཞུང་ཡང་ཤེས་པའི་སྒང་ལས་ཕྱིའི་རྒྱལ་ཁབ་ལས་ཕར་ང་བཅས་ར་གི་གཡོག་འདི་དཀའ་ངལ་མི་ཐོབ་ཟེར་མི་འོང་ཟེར་ཞུ་ནི་ལགས། ང་བཅས་ར་ག་ར་ཨེགསི་པརཊ་སྦེ་སྡོད་འོང་ལགས། མཁས་མཆོག་སྦེ་སྡོད་འོང་ལགས། རྒྱལ་ཁབ་ཕྱི་ཁ་ལས། ད་རེས་བླམ་སྤྲུལ་སྐུ་ཚུ་ག་ཅི་ལས་བརྟེན་ཏེ་ཕྱི་ཁ་ལས་ཕར་འགྱོ་མི་སེར་ཅིག་གིས་ཏི་རུ་ག་ལས་སྦེ་ག་ཅི་སྦེ་ཕུལ་དགོཔ་སྨོ། ཨ་ནི་ལུ་ཡིད་ཆེས་ནི་འདི་གིས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་མཇུག་ར་ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་དྲག་ཤོས་ཀྱིས་ང་བཅས་ར་གཡུས་སྒོ་ནང་འབད་རུང་འདྲ་ཁྲོམ་སྡེ་ནང་འབད་རུང་འདྲ་ད་གསོ་བའི་གི་འཕྲོད་བསྟེན་འདི་གནམ་མེད་ས་མེད་ཡར་དྲག་བཏང་ནི་ཨིན་མས། ཏེ་དེ་འབདཝ་ད་ང་བཅས་ར་ད་གྲོང་གསེབ་ནང་ ཡར་དྲག་གཏང་དགོ་པ་ཅིན་ད་གསོ་བའི་འཕྲོད་བསྟེན་ཅིག་ཡང་མི་བཏུབ་འོང་ཟེར་ཞུ་ནི་ཨིན་ལགས། ད་ནཱ་གི་འཆར་གཞི་དཔལ་འབྱོར་གོང་འཕེལ་རང་མགོ་རང་འདྲོངས་བཟོ་ནི་འདི་ཐབས་ཤེས་ག་དེ་སྦེ་ར་ཡོད་ག་འདི་ཡང་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ། འདི་གོ་སྐབས་ད་ཅི་ང་གིས་གོ་སྐབས་ཕུལ་ནི་འདི་གིས་ད་མོ་གིས་ང་ལུ་གོ་སྐབས་གནངམ་མས་ལགས། བཀའ་དྲིན་ཆེ། ང་ཨ་ནི་སྒུག་སྟེ་ར་སྡོད་སྡོདཔ་ཨིན་ལགས། གོ་སྐབས་མི་ཐོབ་པས་ལགས། ད་ཐབས་ཤེས་ལེ་ཤ་ཡོད་ཟེར་ཞུ་ནི་ལགས། ང་བཅས་ར་གཡུས་ཁ་ད་རྩ་བ་ར་ང་བཅས་ཀྱི་གྲོང་གསེབ་འདི་ཡར་རྒྱས་གཏང་དགོཔ་འདི་ང་བཅས་ལུ་རྡོག་ཐེ་ག་ཅི་ཡོདཔ་སྨོ་ལགས། འབྲུག་རྒྱལ་ཁབ་ལུ་རྡོག་ཐེ་ག་ཅི་ཡོདཔ་སྨོ་ལགས། མང་ཤོས་ཅིག་ར་ང་བཅས་སོ་ནམ་ལས་བརྟེན་སྡོདཔ་མས་ལགས། ཁོ་ལུ་ཡོད་རུང་མེད་རུང་སོ་ནམ་ཨིན་མས། སྒོ་ནོར་ཨིན་མས། མི་ལུ་ག་ཅི་ཡོདཔ་སྨོ། རིག་པ་འདུག་ལགས། སོ་ནམ་ཡར་རྒྱས་གཏང་ནི་གི་སྒོ་ནོར་ཡར་རྒྱས་གཏང་ནི་གི་ཉམས་མྱོང་འདུག་ལགས། ཨ་ནི་འབདཝ་ད་ཨ་ནི་འདི་གུ་ལུ་ང་བཅས་ཤུགས་མི་བཏོན་པས་ཟེར་ཞུ་ནི་ལགས། ཤུགས་ཨ་ནི་གུ་བཏོན་ནི་ལགས། དཔེ་ཅིག་ཞུ་བ་ཅིན་ད་རེས་སོ་ནམ་གྱི་ལཱ་འདི་ཚུ་ང་བཅས་ཀྱིས་འབད་བའི་སྐབས་ལུ་མི་ག་ར་ཀེ་བ་ཡོད་ཀེ་བ་བཙོང་མ་ཚུགས་པའི་གི་ལོ་རྒྱུས། ཀེ་བ་རུལ་འགྱོ་ཡི་གི་ལོ་རྒྱུས། ཨ་ཤོམ་འབདན་ཨ་ཤོམ་བཙོང་མ་ཚུགས་པའི་གི་ལོ་རྒྱུས། ཕྱེ་འབད་བ་ཅིན་ཆུ་མ་ལང་པའི་གི་དཀའ་ངལ། ཨ་ནི་ཚུ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་བ་ངོ་མ་ར་ང་བཅས་ཨ་ནི་འབད་མི་འདི་ཉོ་མི་མིན་འདུག་ཟེར། ཚོང་ལམ་མིན་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་སོ་ནམ་གོང་འཕེལ་གཏང་དགོ་ར་ཟེར་ང་བཅས་ཡར་རྒྱས་གོང་འཕེལ་འདི་སོན་དང་ལུད་དང་འཕྲུལ་ཆས་དང་གྲོགས་རམ་འབད་ནུག་པ་ལགས། ད་ད་རེས་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་འདི་སྲིད་བྱུས་སོར་ཡི་ཟེར་ཞུ་ནི་ལགས། ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གི་མི་སེར་གྱི་ནང་ལས་ག་ཐོན་མི་འདི་ང་བཅས་གཞུང་གིས་སྦེ་ལོ་གཅིག་གི་སྔོན་མ་ལས་ར་གོང་ཨ་ནེམ་ཅིག་བྱིན་ནི་ང་བཅས་ཉོ་ནི་ཟེར་མི་འདི་ཧེ་མ་ལས་ར་ཞུ་ནི་ལགས། དེ་ལས་ང་བཅས་མི་འདི་ཚུ་གིས་སོ་ནམ་གྱི་ལཱ་འབད་ཁོ་ལཱ་འབད་ནི་འབད་རུང་ཏི་རུ་ཅིག་བཟོ་ནི་འབད་རུང་ཡང་ཏེ་ཁོ་གིས་སོ་ནམ་གྱི་ལཱ་འབད་ནི་མས་ལགས། ཏེ་ཁོ་ཏི་རུ་བཟོ་ཚུགས་པས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཨ་ནི་བཟུམ་གྱི་ལས་རིམ་འདི་ལེ་ཤ་ཅིག་ཡོད། ཏེ་ད་རེས་ནཱ་ང་གིས་ཞུཝ་ད་ཏེ་ད་གོ་རིམ་སྦེ་ཞུ་མ་འགྱོ། ཏེ་ཨ་ནི་འབད་ནི་འདི་གིས་ཏེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ལགས། ང་བཅས་ཀྱི་སོ་ནམ་གྱི་ཁ་ཐུག་ལས་དང་སྒོ་ནོར་གྱི་ཁ་ཐུག་ལས་མི་སེར་ཚུ་ཕར་གཡུས་ཁ་ལུ་སྡོད་ནི་གི་དོན་ལས་ཐབས་ཤེས་ལས་རིམ་ན་གཞོན་ཚུ་ཕར་སྡོད་ནི་གི་ཐབས་ལམ་ལེ་ཤ་ཡོད་ཟེར་ཞུ་ནི་ལགས། ང་བཅས་ར་གི་ད་རེས་ནངས་པ་གི་གེ་རེ་ཇུ་ཨེཊ་ལགས། ཨོ་རི་ཡེན་ཊེ་ཤཱན་འབད་མི་གེ་རེ་ཇུ་ཨེཊ་ཚུ་ཧེ་མ་ང་བཅས་ནེ་ཤ་ནཱལ་སར་བིསི་ཟེར་ཡོད་མེན་ན་ལགས། ཟླཝ་དྲུག་ར་ཨིན་ལགས། ད་ང་བཅས་ཀྱི་ལོ་གཅིག་ཟེར་མི་འདི་ཁོང་ཐོབ་ཅི་ང་བཅས་ཏོ་ལོབ་དང་སྦྲགས་ཏེ་སྦེ་ཁོང་མི་སེར་གྱི་གཡུས་ཁ་ལས་ཕར་ལཱ་འབད་བར་བཏང་ནི་ཟེར་ཞུ་ནི་ལགས། ཡིག་ཚང་བཙུགས་ནི་ཟེར་ཞུ་ནི་ལགས། སྤྱི་འོག་ཚུ་ལུ་ཡིག་ཚང་བཙུགས་ནི་ཟེར་ཞུ་ནི་ལགས། སྤྱི་འོག་ཚུ་ལུ། ཨ་ནི་འབད་ནི་འདི་གིས་ཨ་ནི་ནང་ལས་འབྲེལ་བ་འཐབ་སྟེ་སྦེ་ཏེ་ང་བཅས་ར་གི་ག་ར་གིས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་གོ་སྐབས་ད་ལྟོ་གི་མཇུག་འདི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཨིན་ལགས། གཅིག་ར་ཨིན་ལགས། ད་བཞི་ར། ལགས་སོ། དྲི་བ་ཨང་འདི་ག་ཅི་ད་མ་པ་ག་ར་གིས་མཁྱེན། དྲི་བ་ཨང་གཉིས་པ་འོང་སྨོ་ལགས། ནཱ་ལས་ར་ཚར་གཅིག་གསུང་གནང་ད་ལགས། དྲི་བ་ཨང་གཉིས་པ་ཨིན་སྨོ། སོ་ནམ་ས་ཞིང་ཚུ་བཟའ་སྤྱོད་མ་འབད་བར། ལགས། བཀོ་བཞག་དྲི་བ་ཨང་གཉིས་པ་འདི་ལགས། ང་བཅས་ར་འབྲུག་ཕུན་སུམ་ཚོགས་པ་ལུ་ད་གསལ་བཤད་འབད་དགོ་པའི་གི་དོན་ཚན་འདི་སོ་ནམ་ས་གཞི་འདི་ཚུ་བཟའ་སྤྱོད་མ་འབད་བར་བཀོ་བཞག་དོ་ཡོདཔ་ཟེར་ལགས། ད་ཨ་ནི་གི་བརྗོད་དོན་གྱི་ཐོག་ལུ་སྦེ་གསལ་བཤད་སྐར་མ་3གྱི་གོ་སྐབས་ཕུལ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་སོ་ནམ་ས་གཞི་ཚུ་བཟའ་སྤྱོད་མ་འབད་བར་བཀོ་བཞག་མི་འདི་གནད་དོན་དང་པ་ར་ད་ད་རིས་ནངས་པ་ཁྱོ་ཡོན་ཏན་ཡོད་པའི་གི་རྟགས་མཚན་མས་ལགས། ད་ང་བཅས་ར་ཁྱིམ་ནང་བཟའ་ཚང་ནང་ལུ་མི་ལྔ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ལུ་གསུམ་འདི་ག་ར་སློབ་གྲྭ་ནང་འགྱོ་མི་མས་ལགས། ཕམ་རྒན་རྒས་གཉིས་རྐྱངམ་ཅིག་གཡུས་ཁར་བཞུགས་མི་མས་ལགས། ད་ཨ་ནི་འབདཝ་ད་ཕམ་རྒན་རྒས་གཉིས་ཀྱིས་ཏེ་ལཱ་འབད་མ་ཚུགས་པར་ཐབས་ར་མེད་པར་ཨ་ལུ་ཐབས་ར་མེད་པར་དེ་ལས་ཞིང་ལཱ་འབད་མ་ཚུགས། དེ་ལས་ལོ་རྒས་པའི་སྒང་ཨ་ལུ་ག་ཏེ་ཡོད་ས་གཞུང་གཡོག་ནང་ཕྱག་ལཱ་གནང་པ་ཅིན་ཏེ་ཨ་ལུ་གི་རྟིང་བདའ་སྟེ་ཏེ་ཐབས་ར་མེད་པར་གཡུས་སྒོ་ནང་བཞུགས་མ་ཚུགས། ཏེ་ཁྲོམ་ཁ་ལུ་འགྱོཝ་ཨིན་མས་ལགས། དེ་ལས་ཅིག་ང་བཅས་ར་ད་གཡུས་སྒོ་འདི་ཚུ་ནང་བཞུགས་མི་སོ་ནམ་པ་ཚུ་གིས་ཡང་ལཱ་འབད་མི་ཡོད་དེ་འབད་རུང་ཏེ་ཁོང་གིས་ལཱ་འདི་བརྩོན་འགྲུས་བསྐྱེད་དེ་འབདཝ་མས་པ་ལགས། དེ་འབདཝ་ད་ཚོང་འབྲེལ་འདི་འཐབ་མི་ཚུགས་པས་ལགས། ཏེ་ཚོང་འབྲེལ་འདི་འཐབ་མ་ཚུགསཔ་ད་ར་དེ་ལས་ཁོང་ལུ་སང་ཕོད་བཟུམ་འབད་བ་ཅིན་ཏེ་ཁོང་གིས་སྤྲོ་བ་མི་ལེན་མས་ལགས། དཀའཝ་སྤྱད་ནི་གི་གཞི་ར་ཨིན་མས་ཟེར། འབབ་ཁུངས་འདི་བཟོ་མི་ཚུགས་པས་ཟེར། ལྟ་མ་ཨ་ནི་བུ་ལོན་འདི་ར་སངས་མི་ཚུགས་པས་ཟེར། ཏེ་ཨ་ནི་བཟུམ་ཨིན་མས་ལགས། ཏེ་ཨ་ནི་བཟུམ་དཀའ་ངལ་ཡོདཔ་ལས་བརྟེན་ཏེ་འབྲུག་ཕུན་སུམ་ཚོགས་པ་གིས་འདས་པའི་2008 དང་13གྱི་རིང་ལུ་ང་བཅས་ཀྱིས་གཙོ་རིམ་ག་དེ་སྦེ་བསྒྲིགས་ཟེར་ཧེ་མ་ར་ག་རི་ལམ་ཞིང་ལམ་བཏོན་ནི་ལུ་གཙོ་རིམ་བསྒྲིགས་ལགས། རྒེད་འོག་205་ཡོངས་བསྡོམས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྣུམ་འཁོར་གྱི་ལམ་5500ཀི་ལོ་མི་ཊར་དེ་ཅིག་སེལ་ནི་གི་སྲིད་བྱུས་ནཱ་ག་ར་གིས་མཁྱེན་ལགས། དེ་བཟུམ་འབྲོང་ང་བཅས་ར་གཡུས་ཁ་ར་བཞུགས་ཏེ་སོ་ནམ་གྱི་ཞིང་ལཱ་བརྩོན་ཤུགས་བསྐྱེད་ནི་གི་དོན་ལུ་ཅིག་གློག་མེ་བཀྲམ་སྤེལ་འབད་ལགས། ཁྱིམ་གུང་པ་4000དེ་ཅིག་14000དེ་ཅིག་ལུ་ང་བཅས་ཀྱིས་གློག་མེ་བཀྲམ་སྤེལ་འབད་ལགས། ཇ་པཱན་གཞུང་ལས་ང་བཅས་ཀྱིས་གྲོགས་རམ་འཚོལ་ཏེ་གློག་མེ་བཀྲམ་སྤེལ་འབད་ལགས། དེ་བཟུམ་དེ་ལས་གཞན་ཡང་ང་བཅས་ཀྱིས་སོ་ནམ་མི་སེར་ཕར་གཡུས་སྒོ་ར་བཞུགས་ནི་གི་ མཐུན་རྐྱེན་སློབ་གྲྭ་མེད་ས་ལུ་སློབ་གྲྭ་བཙུགས། ལམ་མེད་ས་ལུ་ལམ་བསལ། འཐུང་ཆུ་མེད་ས་ལུ་འཐུང་ཆུ་གསརཔ་བཏོན། དེ་ལས་ཞིང་ཆུ་མེད་ས་ལུ་ཞིང་ཆུ་གསརཔ་བཏོན། དེ་ལས་གཞན་ཡང་དེ་ལས་གཡུས་སྒོ་ཆུང་ཀུ་ཅིག་ཡོད་དེ་འབད་རུང་ཏེ་སློབ་ཁང་རྒྱ་སྐྱེད་བཙུགས་ཏེ་ཏེ་མི་སེར་འདི་ཚུ་ཕར་གཡུས་སྒོ་ནང་ར་བཞུགས་བཅུག་ནི་གི་དོན་ལུ་ཟེར་འབད་འབདཝ་ཨིན་ཟེར་ཞུ་ནི། ད་རུང་ར་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་རུང་ཧེ་མ་གི་ཧེ་མ་གོང་འཕེལ་གྱི་འགྱུར་བ་འབག་དོ་བཟུམ་ར་ད་རུང་ད་རིས་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ནཱ་བུ་གིས་གོ་སྐབས་ར་གནངམ་འདྲཝ་ཅིག་འབད་བ་ཅིན་འཕྲོ་མཐུད་དེ་ར་ཕྱག་ཞུ་འོང་། ཏེ་ལམ་འདི་ཚུ་ཡང་ད་ལྟོ་མ་པ་སྙན་ཞུ་དང་འཁྲིལ་བ་ཅིན་ངེ་གི་ང་ར་འདེམས་ཁོངས་ཀྱི་རྒེད་འོག་ལྔ་ཆ་ར་ནང་ར་ཏེ་རྩི་ནག་བཏང་ཡི་ཟེར་ཨིན་ལགས། དེ་འབདཝ་ད་རྒེད་འོག་ལ་ལུ་ནང་ད་ལྟོ་རྩི་ནག་མ་བཏང་པ་ཨིན། ད་རུང་ར་ང་བཅས་ཀྱིས་འཕྲོ་མཐུད་དེ་ཏེ་རྩི་ནག་བཏང་མི་སེར་འདི་ཚུ་དང་ཚོང་ལམ་འདི་འཇམ་ཏོང་ཏོ་འོང་ནི་གི་དོན་ལུ་དེ་ལས་ཁྲོམ་གྱི་མཐུན་རྐྱེན་འདི་ཚུ་ཕར་བཟོ་ནི་ཏེ་ད་ཅི་ཞུ་དོ་བཟུམ་ཨིན། འཕྲུལ་ཁང་ཆུང་བ་དང་བར་མ་འདི་ཚུ་ག་ར་གཡུས་ཁར་བཞག་སྟེ་དེ་ལས་མི་སེར་སོ་ནམ་པ་གིས་ལཱ་འབད་ཚོང་འདི་ཕར་འཕྲུལ་ཁང་ནང་ལུ་བཙུགས་ཕྱི་ཁ་ལུ་བཙོང་མ་དགོ་པར་ཏེ་ཨ་ནི་བཟུམ་ཐབས་ཤེས་སྣ་ཚོགས་ར་སྣ་ཚོགས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ར་ཕར་མི་སེར་སོ་ནམ་པ་ཕར་ཞུ་དགོ་ཅིན་ན་གཞོན་ཆོས་ཉིད་ཆོས་ང་བཅས་ར་ནཱ་ཀུན་མཉམ་གྱི་འདེམས་ངོ་བཟུམ་གྱི་དཔེ་སྟོན་དགོ་པས་ལགས། རོགས་གཡུས་སྒོ་ནང་བཞུགས། དེ་ལས་དཔེ་སྟོན་པ་ཅིན་ན་གཞོན་གཞན་མི་འདི་ཚུ་གིས་ཡང་གཡུས་སྒོ་ནང་བཞུགས་ནི་མས་ལགས། བཀའ་དྲིན་ཆེ། ད་ང་བཅས་ར་གོ་རིམ་གྱི་རིམ་པ་དང་འཁྲིལ་ཏེ་གིས་སྦེ་ད་དོ་རུང་ར་ནཱ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དྲི་བ་བཀོད་གནང་ཟེར་ཞུ་ནི་ལགས། ལགས་སོ། ང་བཅས་ག་ར་གིས་མཁྱེན་གསལ་ཨིན་ལགས། ཏེ་ང་བཅས་ར་གི་ཏེ་གཡུས་སྒོ་ནང་ལས་མར་ག་རི་ལམ་བཏོན་སློབ་གྲྭ་རྐྱབ་དེ་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ཡོད་མི་འདི་ཚུ་འདི་ཏེ་ད་རིས་ནངས་པ་ང་བཅས་ཕུན་སུམ་ཚོགས་པ་དང་དམངས་གཙོ་ཚོགས་པ་གི་སྐབས་ལུ་མ་པ་བཟོ་ནི་འདི་བཟོ་ཡི། ཨིན་དེ་ར་འབད་རུང་ང་བཅས་ར་ཧེ་མ་རྒྱལ་བརྒྱུད་ཀྱི་སྐབས་ལས་ར་འདི་ཚུ་གི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ང་བཅས་ཀྱིས་ནམ་ར་འབད་རུང་བརྗེད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ང་བཅས་ཀྱི་ན་གཞོན་འདི་ཚུ་གིས་སློབ་གྲྭ་ཡོད་རུང་འདྲ་ག་རི་ལམ་ཡོད་རུང་འདྲ་མཐུན་རྐྱེན་ཡོད་རུང་འདྲ་ག་ཅི་ར་ཡོད་དེ་ར་འབད་རུང་ཏེ་ང་བཅས་འདི་ཚུ་གིས་ཏེ་ད་རིས་ནངས་པ་མཁྱེན་གསལ་ཨིན། ན་གཞོན་འདི་ཚུ་གིས་གཡུས་སྒོ་ནང་ལས་མར་སྡོད་མ་བཏུབ་པར་ཏེ་གྲོང་གསེབ་ནང་ལས་མར་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན། ནཱ་གི་ཁ་ཐུག་ལས་ཡོན་ཏན་གསརཔ་ཅིག་དང་རིག་པ་གསརཔ་ཅིག་ཁོང་ནཱ་གཡུས་ཁ་ལུ་བཞག་ནི་གི་དོན་ལུ་ཏེ་ག་ཅི་ཅིག་ཡོད་ག་འདི་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། འགོ་དང་པ་ར་ཨ་ནི་ལགས། ང་བཅས་ཀྱིས་ན་གཞོན་འདི་ཚུ་གཡུས་སྒོ་ནང་བཞག་ནི་གི་དོན་ལུ་ཐབས་ཤེས་དང་པ་འདི་ད་འཕྲུལ་རིག་འགོ་བཙུགས་ནི་གི་ཨིན་ལགས། འཕྲུལ་རིག་ཆུང་ཀུ་འདི་ཚུ་འགོ་བཙུགསཔ་ད་དེ་ལས་རང་བཞིན་གྱིས་ན་གཞོན་འདི་ཚུ་གིས་གཡུས་ཁར་བཞུགས་འོང་། དེ་ལས་གཅིག་ཁོང་གི་དོན་ལུ་ང་བཅས་ར་སྡེ་ཚན་བཟོ་སྟེ་དེ་ལས་སོ་ནམ་གྱི་ལཱ་གཙོ་བོ་བཏོན་ནི་སོ་ནམ་གྱི་ཚོང་འབྲེལ་འཐབ་ནི་གི་དོན་ལུ་ཏེ་མ་དངུལ་གྲོགས་རམ་གཏའ་མ་བཙུགས་མ་དགོ་པར་སྤྱི་སྙོམས་ཀྱི་ཐོག་ལུ་འདྲ་མཉམ་གྱི་ཐོག་ལས་སྦེ་ཏེ་འདྲ་མཉམ་གྱི་ཐོག་ལས་གོ་སྐབས་ཕུལ་ནི་གི་འཆར་གཞི་ཡོད་ལགས། ཏེ་འདི་བཟུམ་སྦྱོང་བརྡར་འདི་དང་འདྲཝ་སྦེ་ཚོང་གི་ལཱ་འབད་བ་ཅིན་ཚོང་གི་ལཱ་སྦྱོང་བརྡར་འབད་ནི། ཚོང་གི་ལཱ་གཞུང་གི་ཁ་ཐུག་ལས་སྦྱོང་བརྡར་ཕུལ་ནི་གི། ཏེ་འདི་བཟུམ་དེ་ལས་གཞན་ཡང་ན་གཞོན་གྱི་སྤྲོ་བ་ག་ཅི་ཡོདཔ་ཨིན་ན་ཁོང་གི་རིག་རྩལ་འདི་ག་ཅི་ཡོདཔ་ཨིན་ན་རིག་རྩལ་མེད་པ་ཅིན་རིག་རྩལ་འདི་རིག་རྩལ་ཡོདཔ་སྦེ་བཟོ་ནི་གི་ཐབས་ཤེས་ཡོད་ལགས། ཏེ་འདི་བཟུམ་ང་བཅས་ཀྱིས་ཅིག་ང་བཅས་ལུ་རྒྱུ་ནོར་ཅིག་འདི་ནགས་ཚལ་དང་རང་ཤིང་ཨིན་མས། ད་ནགས་ཚལ་ལས་བརྟེན་ཏེ་ང་བཅས་ཀྱིས་འབབ་ཁུངས་ལེ་ཤ་བཟོ་ཚུགས་ནི་མས། ད་ནགས་ཚལ་འདི་ང་བཅས་ར་འབབ་ཁུངས་ཡར་དྲག་བཏང་སྟེ་ཏེ་ན་གཞོན་འདི་ཚུ་གིས་འདི་གི་གོ་སྐབས་ལེན་ཚུགསཔ་སྦེ་བཟོ་ནི་ཨིན་ལགས། ལགས་སོ། ནཱ་དུས་ཚོད་མ་ཚང་མི་ཧེ་མ་ལས་གསུང་གནང་མི་ལུ་བཀའ་དྲིན་ཆེ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས། ད་ན་གཞོན་གྲོང་གསེབ་ཀྱི་གཡུས་སྒོ་ལས་ཕར་བཞག་དགོ་པ་ཅིན་ད་སོ་ནམ་གྱི་མཐུན་རྐྱེན་བཙུགས་ནི་གི་དོན་ལས་ལམ་ལེགས་ཤོམ་དགོ་པས་གསུངས་མས་ལགས། ད་ནཱ་གི་ལྟ་བ་འབད་རུང་འདྲ་མཉམ་དང་དྲང་བདེན་ཟེར་ཨིན་པས་ལགས། དམངས་གཙོ་ཚོགས་པའི་སྐབས་ལུ་ལམ་བཙུགས་ནི་བཏང་ནི་འདི་ས་གནས་གཞུང་གི་ཡིག་ཚང་ཡོད་ས་ལས་ཕར་རྐྱངམ་ཅིག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ཐོབ་པ་ཅིན་ད་འདི་འདྲ་མཉམ་དང་དྲང་བདེན་གྱི་སྒོ་ལས་ཏེ་སོ་ནམ་ཞིང་ལམ་འདི་ག་ར་བཙུགས་ནི་བཏང་ནི་ཨིན་ན་ཟེར་བའི་གི་དྲི་བ་ཨིན་ལགས། ལགས་སོ་ལགས། ང་ལུ་དོགས་སེལ་ཞུ་ནི་གོ་སྐབས་གནང་མི་ལུ་བཀའ་དྲིན་ཆེ། ད་ཕུན་སུམ་ཚོགས་པ་གིས་ང་བཅས་ཁས་བླངས་ནང་ག་དེ་སྦེ་ཡོད་གོ་ཟེར་ན། ད་ལྟོ་རྒེད་འོག་ལྟེ་བ་ཚུན་ཚོད་རྩི་ནག་བཏང་མི་འདི་ཉམས་བཅོས་འབད་ནི་ལེགས་བཅོས་བཟོ་ནི་སྤུས་ཚད་ཡར་དྲག་བཏང་ནི་ཨིན་ལགས། ཏེ་རྒེད་འོག་ལྟེ་བ་ལ་ལུ་ནང་ད་ལྟོ་རྩི་ནག་མ་བཏང་མས་ལགས། འདི་འཕྲོ་མཐུད་སྦེ་བཏང་ནི་གི་ཟེར་ཨིན་ལགས། དེ་ལས་སྤྱི་འོག་ཚུན་ཚོད་ང་བཅས་ར་སྤྱི་འོག་ཚུན་ཚོད་ར་དེ་ལས་རྩི་ནག་བཏང་ནི་གི་ཨིན་ལགས། དེ་ལས་གཡུས་སྒོ་ལ་ལུ་ནང་ལམ་མིན་འདུག་ལགས། འདི་ལམ་གསརཔ་བཏོན་ནི་གི་ཨིན་ལགས། དེ་ལས་ལམ་ཞིག་མི་གཡུས་ཞིག་མི་འདི་ཚུ་གི་ལམ་འདི་ཚུ་འདི་ང་བཅས་ཀྱིས་རྩི་ནག་བཏང་ནི་གི་མེན་པར་ཏེ་སོ་ལིང་སྒྲིག་ནི་གི་ཨིན་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་ ཏེ་པ་ཝར་ཊི་ལར་གྱི་ལམ་ཡང་ད་ལྟོ་པ་ཝར་ཊི་ལར་འདི་སྡེ་པའི་གཞུང་གིས་བཙུགས་གནང་གནངམ་འདུག། དེ་འབདཝ་ད་གཡུས་སྒོ་འདི་ཚུ་ནང་ལཱ་བཀལ་བཀལཝ་འདི་གནམ་མེད་ས་མེད་མིན་འདུག། ཕན་ཐོགས་ཐོགསཔ་ཡང་འདུག། ཕན་མ་ཐོགསཔ་ཡང་འདུག་ཟེར་ཞུ་ནི། ད་པ་ཝར་ཊི་ལར་གྱི་ལམ་འདི་ཚུ་ཡང་ག་གཡུས་སྒོ་ཐེམ་ཐེ་ཁ་ལས་ཕར་བཙུགས་ནི་གི་འཆར་གཞི་ཡོད་ལགས། དེ་ལས་ང་བཅས་ར་སོ་ནམ་གྱི་རྐྱངམ་ཅིག་མེན་པར་ཏེ་རྒྱལ་ཡོངས་ཀྱི་ལམ་འདི་ཚུ་ཡང་འཕྲོ་མཐུད་སྦེ་ར་སེལ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་ལམ་འདི་སེལ་ནི་འདི་འཇམ་པས། དེ་འབདཝ་ད་འཛིན་སྐྱོང་འབད་ནི་འདི་ལཱ་ཁག་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་འཛིན་སྐྱོང་འབད་ནི་གི་ཡང་ཏེ་རང་རང་སོ་གི་རྒེད་འོག་ནང་ལུ་ཏེ་ཨེགསི་ཀེ་ཝེ་ཊར་ཏེ་མེ་ཤིན་རེ་རེ་བཞག་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་ཨ་ནི་སོ་ནམ་གྱི་ཏེ་ས་གཞི་ཚུ་བཟའ་སྤྱོད་མ་འབད་བར་བཀོ་བཞག་ཡོད་མི་འདི་ཏེ་ང་རའི་ཁ་ཐུག་ལས་བལྟ་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་ནང་ལུ་འཁྲིལ་ཡི་ཟེར་ཞུ་ནི་ལགས། དཔེ་ཅིག་འབད་བ་ཅིན་ཡོདཔ་དང་མེད་པའི་གི་ཁྱད་པར་འདི་ལེ་ཤ་ཞུགས་སོ་ནུག་ཟེར། ཨ་ནི་འབདཝ་ལས་བརྟེན་ཏེ་མི་ག་ཡང་མི་སྡོད་པས་ལགས། ད་ང་བཅས་ར་ནཱ་བཞུགས་མི་ཚུ་ག་ར་ཐུགས་ཞིབ་གནང་གཟིགས་ཤིག་ལགས། ནངས་པ་ལས་ཁྱེད་ཏོག་ཙི་ཕར་སྤུར་མ་བཀལ་སྦེ་སྦེ་ཕང་མ་ལུ་བཀལ་ཏེ་སྦེ་ཏེ་ལཱ་འབད་དེ་སྡོད་ཟེར་བ་ཅིན་སྡོད་འོང་ག་ཟེར། ད་ག་ར་གིས་ཨ་ནི་ཐུགས་ཞིབ་གནང་ཟེར་ཞུ་ནི་ལགས། ཏེ་ཨ་ནི་གི་ཏེ་གནས་སྟངས་དང་འཁྲིལ་ཏེ་སྦེ་ང་བཅས་ར་ཆ་ཁྱབ་ག་ར་ལཱ་ཁག་འདུག་ཟེར་ཞུ་ནི། ཨ་ནི་འབདཝ་ད་ཏེ་ད་ང་གིས་ངེ་གི་དྲི་བ་འདི་ནང་ལུ་ཏེ་ཁྱེད་ཀྱི་ཏེ་ཐབས་ལམ་འདི་ཏེ་ལེ་ཤ་ཅིག་ར་འདུག། ཨིན་དེ་ར་འབད་རུང་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་གཞི་རྩ་འདི་ལུ་ཁྱོད་ཀྱི་རྒྱབ་སྐྱོར་ཡོད་ག་མེད་ག་ཟེར་དྲི་བ་ཨ་ནི་ཨིན་ལགས། ལགས་སོ་ལགས། ད་འབྲུག་མཉམ་རུབ་ཚོགས་པ་གི་གཞི་རྩ་ཡང་ཡོདཔ་དང་མེདཔ་ཁྱད་པར་བཟོ་ནི། འབྲུག་ཕུན་སུམ་ཚོགས་པ་གི་གཞི་རྩ་ཡང་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ནི་ཨིན་ལགས། མ་པ་ལྟ་བ་འདི་སྲིད་ཚོགས་ག་ར་གི་ལྟ་བ་ཧ་ལམ་ག་ར་འདྲ་ཟེར་ཞུ་ནི་ཨིན་ལགས། ཏེ་འདྲ་དགོ་མི་གནད་དོན་འདི་ཡང་ང་བཅས་ར་གིས་མཁྱེན་ལགས། ངོ་མ་སྲིད་ཚོགས་ཀྱི་དམིགས་གཏད་འདི་ག་ཏེ་སྨོ་ལགས། དམིགས་ཡུལ་འདི་ག་ཅི་སྨོ། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་ཨིན་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལུ་ཏེ་ལྟ་བ་འདི་ག་ར་འདྲ། ཕུན་སུམ་ཚོགས་པ་གི་ལྟ་བ་འདི་ཡོདཔ་མེདཔ་རྐྱངམ་ཅིག་མེན་པར་ཡོདཔ་དང་མེདཔ་གི་ཁྱད་པར་བཟོ་ནི་རྐྱངམ་ཅིག་མེན་པར་ཕོ་དང་མོ་གི་བར་ན་ཁྱད་པར་མེདཔ་བཟོ་ནི། དེ་ལས་ང་བཅས་ར་དངུལ་ཕོགས་ད་དཔེ་འབད་བ་ཅིན་ང་བཅས་ཁས་བླངས་གསལ་བསྒྲགས་ནང་ཡོད་ལགས། གཞུང་གཡོགཔ་འདི་ཚུ་གི་དངུལ་ཕོགས་ཡར་སེང་འབད་ནི། ཡར་སེང་འབདཝ་ད་ག་ར་སྤྱི་སྙོམས་ཀྱི་ཐོག་ལས་མེན་པར་གཞུང་གཡོག་ཆེ་འབྲིང་གོ་གནས་ཆུང་ཀུ་འདི་ཚུ་ལུ་ད་འབོར་ཆེ་ཏོག་ཏོ་སྦེ་ཕུལ་ནི། དེ་ལས་གཞུང་གཡོག་སྦོམ་སྦེ་གོ་གནས་སྦོམ་འབད་བ་ཅིན་ཏེ་བརྒྱ་ཆ་ཏེ་ཨ་ཙི་ཆུང་ཀུ་སྦེ་ཕུལ་ནི་གི་ཨ་ནི་བཟུམ་ཡོད་ལགས། ད་ལྟོ་འབད་བ་ཅིན་ང་བཅས་ར་ག་དེ་སྦེ་འདུག་ལགས་ཟེར། ཏོ་ལོབ་དངུལ་ཕོགས་ཐོབ་མི་གནམ་མེད་ས་མེད་མཐོ་དྲགས་ཆུང་ཀུ་ཐོབ་མི་7000་ལས་འགོ་བཙུགས་ཏེ་འདུག་ལགས། ཏེ་ཨ་ནི་གི་ཁྱད་པར་ཡང་བཟོ་ནི་གི། དེ་ལས་ང་བཅས་ར་ཡོདཔ་མེདཔ་ཁྱད་པར་ཡང་བཟོ་ནི། ཁྲོམ་སྡེ་དང་གཡུས་སྒོ་གི་བར་ན་ཁྱད་པར་ཡང་བཟོ་ནི་གི་ལགས། ཁྱད་པར་མེདཔ་སྦེ་བཟོ་ནི་གི། ལུང་ཕྱོགས་ཀྱི་བར་ན་ཁྱད་པར་མེདཔ་སྦེ་བཟོ་ནི་གི་ལགས། བུ་དང་བུམོ་གི་བར་ན་ཁྱད་པར་མེདཔ་སྦེ་བཟོ་ནི་གི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་འདི་ཡོདཔ་མེདཔ་རྐྱངམ་ཅིག་མེན་པར་ཁྱད་པར་ལྷམ་པ་ག་ར་ཁྱད་པར་མེདཔ་སྦེ་བཟོ་ནི་གི་ཨིན་ཟེར་ཞུ་ནི་ཨིན་ལགས། མ་པ་ལྟ་བ་འདི་ང་བཅས་རྒྱབ་སྐྱོར་རེ་ལྟ་བ་འདི་ང་བཅས་ག་ར་གིས་འདྲ། ཏེ་མཉམ་རུབ་དང་ཕུན་སུམ་ཚོགས་པ་གི་ལྟ་བ་ཡང་ཏེ་ང་བཅས་སླབ་ཐངས་ཞུ་ཐངས་མ་འདྲཝ་ར་ཨིན་མས། ཏེ་འདྲ་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་བཀའ་དྲིན་ཆེ་ལགས། ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་མཇུག་ར་ད་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་གྱི་མཇུག་འདི་ར་ད་གོ་སྐབས་སྐར་མ་གཉིས་གཉིས་རེ་མཇུག་བསྡུ་གི་གསལ་བཤད་ཕུལ་ཏེ་གི་སྦེ་ད་ང་བཅས་ཀྱི་ལས་རིམ་འདི་ཨ་ནེ་སྦེ་མཇུག་བསྡུ་ནི། ད་ཨ་ནེ་འབདཝ་ད་ལུ་ད་ངོ་ཚབ་ཚུ་གི་ཁ་ཐུག་ལས་ད་ཅི་འགོ་བཙུགས་གསལ་བཤད་ཕུལ་མི་གི་འདི་ནང་ད་ཏེ་དེ་ལས་ཁྱོད་ར་གི་ནཱ་ལས་ཕར་གྱི་དོན་ཚན་དང་འབྲེལ་བའི་གི་ཁ་ཐུག་ལས་ཏེ་གཞན་ག་ཅི་ར་གསུང་ནི་ཡོད་རུང་གསུང་འཕྲོ་ཡོད་མི་འདི་ཚུ་ད་ད་ལྟོ་སྐར་མ་གཉིས་ཀྱི་གོ་སྐབས་ཕུལ་དོ། ཏེ་ཨ་ནི་ནང་ལུ་ཏེ་རང་སོ་སོ་གི་ཐུགས་འདོད་དང་འཁྲིལ་ཏེ་གི་སྦེ་མཇུག་བསྡུ་གསལ་བཤད་འདི་འགོ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ང་བཅས་སྤྱི་འོག་དང་རྒེད་འོག་འདི་ཚུ་ནང་ལས་མར་གོམས་འདྲིས་ལྟ་སྐོར་ནང་ལུ་འགྱོ་འབདཝ་ད་ལུ་མི་སེར་འདི་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་མི་སེར་དམངས་གཙོ་ཚོགས་པ་འདི་འབད་ནི་ཟེར་མི་འདི་འབད་ར་འབད་མི་འདི་ཨིན་པས་ཟེར། འདས་པའི་གི་ལོ་ལྔ་གི་རིང་ལུ་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཁོང་གིས་མི་སེར་ལུ་ཁས་བླངས་འབད་མི་འདི་ཚུ་འདི་ག་ར་གྲུབ་མ་ཚད་ཁས་བླངས་ནང་མེད་མི་འདི་ཚུ་ཡང་ཏེ་གྲུབ་ཅི་ཟེར་མི་འདི་ཚུ་གིས་དེ་སྦེ་ར་གསུངམ་མས་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ང་བཅས་ཤར་ཕྱོགས་དང་ནུབ་ཕྱོགས་ཀྱི་བར་ན་ལུ་ལམ་རྒྱ་སྐྱེད་བཏང་ནི་འདི་ཁས་བླངས་ནང་མིན་འདུག་ལགས། ཨིན་དེ་ར་འབད་རུང་ཁས་བླངས་ནང་གྲུབ་ཅི་ཟེར། ཏེ་འདི་དེ་བ་ལྷག་སྦེ་ཏེ་མི་སེར་འདི་ཚུ་གིས་ད་རུང་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གིས་རྒྱལ་ཁབ་ནང་ལུ་ཏེ་ལོ་ལྔ་གི་རིང་ལུ་རྒྱལ་ཁབ་སྐྱོངམ་ད་ལུ་གཞུང་སྐྱོངམ་ད་ལུ་ཏེ་ཧེ་མ་དཀའ་ངལ་བུ་ལོན་གྱི་དཀའ་ངལ་རུ་པི་མ་ལེན་མི་དཀའ་ངལ་དཔལ་འབྱོར་གྱི་སྟབས་མ་བདེཝ་གི་ཡོད་མི་དཀའ་ངལ་འདི་ཚུ་ག་ར་སེལ་ཚུགས་ཅི་ཟེར། ཏེ་ད་ལས་ཕར་འབད་དེ་འབད་རུང་ཏེ་མི་སེར་དམངས་གཙོ་ཚོགས་པ་འདི་ འབད་ནི་ཟེར་མི་འདི་འབད་ར་འབད་མི་ཨིན་པས། དེ་འབདཝ་ལས་བརྟེན་ཏེ་གིས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་བྱིན་པ་ཅིན་དྲག་ནི་མས་ཟེར་མི་སླབ་མི་ཙང་ཙ་ར་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་འཆར་གཞི་གི་འཆར་དངུལ་འདི་ཚུ་བལྟ་སྟེ་ར་འབད་རུང་འཆར་གཞི་10པ་ནང་ལུ་ཏེ་ཕུན་སུམ་ཚོགས་པ་གི་སྐབས་ལུ་ཐེར་འབུམ་147་ལས་བརྒལ་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་མི་སེར་དམངས་གཙོ་ཚོགས་པ་གི་སྐབས་ལུ་ཐེར་འབུམ་224་བཏང་ནུག་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་ག་དེམ་ཅིག་ཐོན་ཡི་ག་མི་སེར་འདི་ཚུ་གིས་མཁྱེན་ཟེར། ད་གལ་སྲིད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་ལུ་ད་རུང་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་འཆར་གཞི་12པ་ནང་ལུ་ཐེར་འབུམ་306་བཞག་སྟེ་ཡོད་ཟེར་ཞུ་ནི་སྦེ། ང་བཅས་ཀྱིས་ད་ཅི་ཁས་བླངས་འབད་མི་འདི་ཚུ་ག་ར་རྩིས་རྐྱབ་ཚོང་མ་རྐྱབ་རྩིས་རྐྱབ་ཟེར་སླབ་དོ་བཟུམ་སྦེ་ག་ར་ང་བཅས་ཀྱིས་མ་དངུལ་འདི་ཚུ་བགོ་བཀྲམ་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། གལ་སྲིད་ག་དེམ་ཅིག་སྦེ་ཏེ་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་པ་ཅིན་ང་བཅས་སྤོང་ཆུ་ལ་གི་གནམ་གྲུ་ཐང་ང་བཅས་རྡོ་རྗེ་ལུང་གི་ཏེ་གློག་མེ་གི་འཕྲུལ་ཁང་སྨན་ཁང་རྒྱ་སྐྱེད་བཏང་ནི་རྫོང་ཉམས་གསོ་ཞུ་ནི་ལམ་འཕྲོ་མཐུད་དེ་འབད་ནི་ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ཡོངས་སུ་རྫོགས་པའི་ཁས་བླངས་འདི་ཚུ་ཡོད་མི་འདི་ཚུ་གྲུབ་ཚུགས་ར་ཚུགས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ལོག་སྟེ་འཕྲོ་མཐུད་དེ་གིས་སྦེ་ར་མི་སེར་དམངས་གཙོ་ཚོགས་པ་ལུ་གོ་སྐབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། འབྲུག་ཀུན་མཉམ་ཚོགས་པའི་གི་མཇུག་བསྡུ་གསལ་བཤད་ལགས། ད་མཇུག་བསྡུ་དང་གཅིག་ཁར་ཏེ་ང་ར་གི་ཁས་བླངས་གསལ་བསྒྲགས་རྒྱལ་ཡོངས་ལུ་ཕན་པའི་དང་ཏེ་ང་ར་འདེམས་ཁོངས་ལུ་ཕན་པའི་གི་ཁས་བླངས་གསལ་བསྒྲགས་མདོར་བསྡུས་ཅིག་ཞུ་བ་ཅིན་ལགས། ད་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་རྫོང་ཁག་སྦོམ་འབད་རུང་ཏེ་ང་བཅས་ཀྱི་རྩེད་རིགས་ཁང་ཅིག་ཡང་མེད་ལགས། ད་ཨིང་སྐད་ལས་ཞུ་བ་ཅིན་ཨིན་ཌོར་གེམས་ཀྱི་དོན་ལས་ཏེ་རྩེད་རིགས་ཁང་ཅིག་ཏེ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། དེ་ལས་བཟའ་ཚང་རེ་ལུ་རང་དབང་བཟའ་ཚང་རེ་ལུ་རང་རའི་བདག་དབང་ཡོད་པའི་ཁྱིམ་རེ་རེ་ལགས། ཧོམ་ཨོ་ནར་ཤིབ་ཕུལ་ནི་གི་ཁས་བླངས་ཕུལ་དོ་ལགས། ཆགས་སྡང་ཕྱོགས་རིས་འདི་རྩ་མེད་བཏང་ནི་སྦེ་ཨིན་ལགས། ད་ད་རེས་ཁག་ཆེ་བའི་ཙམ་ཅིག་ཞུ་ཡི་ལགས། ད་སྤྱི་མཉམ་འཛོམས་འདུ་ལས་ཕར་ཏེ་ང་ར་གི་ཁས་བླངས་གསལ་བསྒྲགས་འདི་ཏེ་རིམ་པ་བཞིན་དུ་སྦེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ད་རེས་སྲིད་ཀྱི་ལམ་ལུགས་ལུ་བཅའ་མར་གཏོགས་ང་ར་གནམ་མེད་ས་མེད་ཉམས་མྱོང་མེད་ཟེར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ལཱ་ཁག་བཏང་དགོ་མི་འདི་ཡང་ད་སྔོན་གོང་ལས་སྲིད་ཀྱི་ལམ་ལུགས་འདི་དམངས་གཙོའི་རིང་ལུགས་འདི་གནམ་ལོ་2008་ལས་གཞི་བཙུགས་གནང་ནུག་ལགས། གཞི་བཙུགས་གནངམ་ད་ལུ་ད་འདི་སྒང་ལུ་ཏེ་ངོ་ཚབ་འཐུས་མི་ཚུ་གིས་གོ་བ་བརྡ་སྤྲོད་འབད་ནི་འདི་ད་མ་མཛད་ག་ཟེར་མནོ་བཏངམ་མས་ལགས། ད་རེས་ང་ར་ད་སྲིད་ནང་ལུ་བཅའ་མར་གཏོགས་ཟླཝ་གསུམ་ལྷག་ཅི་ལགས། ལྷགཔ་ད་ལུ་གནམ་མེད་ས་མེད་ཀྱི་ད་ཚ་གྱང་ཡོད་ལགས། རྒྱལ་ཁབ་ཆུང་ཀུ་ཅིག་སྦེ་ལེགས་ཤོམ་འགྱོ་རུང་ཏེ་འདི་ཁ་ལུ་འགྱོཝ་མས་ལགས། མེདཔ་འགྱོ་རུང་འདི་ཚེ་ཨམ་ཅིག་ཁར་མེདཔ་འགྱོཝ་མས་ལགས། འདི་ཐུགས་རྗེ་འདི་ང་བཅས་འབྲུག་པའི་མི་སེར་ཡོངས་ཀྱིས་གནང་དགོཔ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན། ད་ད་རེས་ནཱ་ན་བུ་ཚུ་ནཱ་བྱོན་ཏེ་ང་ལུ་ཞུ་བ་མཛད་རུང་ད་ཚོགས་ཀྱི་རྣམ་པའི་གི་འདི་ལུ་ལྷག་བསམ་རྣམ་དག་གི་སྒོ་ལས་ཐུགས་རྗེ་ལེགས་ཤོམ་སྦེ་གནང་དགོ་པས་ལགས། བེར་བོ་ཐོལ་གཅིག་གིས། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ལགས། ལགས་སོ་ལགས། ད་ང་བཅས་ར་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དམངས་གཙོ་གི་ལམ་ལུགས་འདི་སྒྲིང་སྒྲི་བཟོ་དགོཔ་འདི་ཁག་ཆེ། ང་གིས་ནཱ་ལས་མར་ཁས་བླངས་གསལ་བསྒྲགས་ཀྱི་སྐོར་ལས་ག་དེ་མི་ཞུ་ལགས། ངེ་གི་དཔེ་ཆ་དཔེ་དེབ་ཡོད། ཤོག་དེབ་ཡོད། ཨ་ནི་ཚུ་ཁྱེད་ར་ནཱ་ལུ་གཟིགས་གནང་ཟེར་ཞུ་ནི་ལགས། ཏེ་ད་རེས་ང་གིས་ཞུ་དགོ་མི་འདི་ང་བཅས་དམངས་གཙོ་གི་ལམ་ལུགས་འདི་གནམ་མེད་ས་མེད་སྒྲིང་སྒྲི་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ད་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་མེན་པར་ང་བཅས་སྲིད་ཚོགས་འདི་སྒྲིང་སྒྲི་སྒྲིང་སྒྲི་སྦེ་སྦེ་ར་བཏགས་ཏེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ནམ་ཅིག་གི་ཚེ་ང་བཅས་ར་ཆ་ཁྱབ་ཨ་ནི་འདི་ང་བཅས་ཀྱིས་ཏེ་གསོ་མི་ཚུགས་ཟེར་ཞུ་ནི་ལགས། གཞུང་འདི་ཅིག་སྦེ་ར་སྡོད་འོང་ལགས། ང་བཅས་མི་ཅོག་ར་འཐད་ལགས། མི་སངས་མ་རྒྱས་པའི་སེམས་འབད་དོ་བ་ལགས། ང་ལུ་དབང་ཚད་ཅིག་ཡོདཔ་འདྲཝ་ཅིག་འབད་བ་ཅིན་དབང་ཚད་འདི་གིས་མང་ཤོས་ར་ཡུན་རིངམོ་སྦེ་ལེ་ཤ་ཅིག་ར་སྡོདཔ་འདྲཝ་ཅིག་འབད་བ་ཅིན་ཆང་གི་ར་བཟི་དོ་བཟུམ་སྦེ་དབང་ཚད་ཀྱི་ར་བཟི་སྟེ་སྦེ་གཞུང་གི་ཁྲིམས་འདི་ཚུ་མི་མཐོང་། མི་སེར་ཉམ་ཆུང་ཚུ་མི་མཐོང་ཟེར་ཞུ་ནི་ལགས། ཨ་ནི་འབདཝ་ད་དམངས་གཙོ་གི་ལམ་ལུགས་འདི་ར་གསོ་དགོ་ཟེར་ཞུ་ནི་ལགས། གཞུང་གསོ་ཡི་གསོ་ཡི་འགྱོཝ་འདྲཝ་ཅིག་འབད་བ་ཅིན་ཕན་ཐོགས་ཟེར། གོ་སྐབས་འདི་ད་ཧེ་མ་གི་གཞུང་དང་ཏེ་ཧེ་མ་གི་གཞུང་གཉིས་ཆ་གིས་ར་གཞུང་ཡང་སྐྱོང་ཡི། ལྡོག་ཕྱོགས་ཡང་སྐྱོང་ཡི། ད་ད་རེས་ང་བཅས་གསརཔ་གཉིས་ལུ་གནང་ད་ཟེར་ཞུ་ནི་སྦེ་ཨིན་ལགས་ངེའི་ཁ་ཐུག་ལས། ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་འདི་ནམ་ར་འབད་དེ་འབད་རུང་ལགས། ང་བཅས་དམངས་གཙོ་གི་ལམ་ལུགས་ནམ་ར་འོང་སྟེ་འབད་རུང་ང་བཅས་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ཨིན་ཟེར་མི་འདི་ཐུགས་ལུ་བསྣམས་བཞག་ཟེར་ཞུ་ནི་ལགས། ཨ་ནི་རྒྱལ་བརྒྱུད་ཀྱི་རྒྱལ་ཁབ་མེནམ་འདྲཝ་ཅིག་འབད་བ་ཅིན་དམངས་གཙོ་རྐྱངམ་གཅིག་གུ་སྡོད་པ་ཅིན་ང་བཅས་རྒྱལ་ཁབ་འདི་ཉེན་ཁ་ཆེ་འོང་ཟེར་ཞུ་ནི་ལགས། ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མི་འདི་དུས་ནམ་ར་འབད་རུང་ཐུགས་ལུ་ཡོད་མ་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་གཞི་རྟེན་རྩ་བ་ངོ་མ་ངོ་མ་ཨ་ནི། ཨ་ནི་འབད་ནི་འདི་གིས་ད་རིས་ངེ་གི་ཁ་ཐུག་ལས་ཁྱེད་ག་ར་ལུ་གསོལ་འདེབས་དང་འདྲཝ་སྦེ་ ད་རེས་ང་བཅས་ར་རྩོད་བསྡུར་དེ་སྦེ་འབད་དགོ་མི་འདི་ལམ་ལུགས་ལས་བརྟེན་ཏེ་སྦེ་རྩོད་བསྡུར་འབདཝ་མ་གཏོགས་རང་མ་རངམ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ག་ར་གིས་གཞུང་འདི་གདམ་ཁ་རྐྱབ་ད་གཞུང་འདི་ལེགས་ཤོམ་ཅིག་གདམ་ཁ་རྐྱབ་སྟེ་སྦེ་ཕུགས་ལུ་ང་བཅས་ར་གི་ཨ་ལུ་ཚུ་གིས་ཡང་འདི་ནང་ལུ་བཅའ་མར་གཏོགས་ཚུགས་པའི་གི་དམངས་གཙོ་གི་ལམ་ལུགས་འདི་གཞི་འགྱམ་འདི་མི་དབང་མངའ་བདག་རིན་པོ་ཆེ་ཐུགས་བཞེད་གནང་དོ་བཟུམ་སྦེ་ར་འགྲུབ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས། ལགས་སོ་ལགས། ང་བཅས་འབྲུག་ཕུན་སུམ་ཚོགས་པ་འདི་མ་པ་གཞུང་སྐྱོང་སྦེ་ཡང་ཕྱག་ཞུ་ཡི། ལྡོག་ཕྱོགས་སྦེ་ཡང་ཕྱག་ཞུ་ཡི། གཞུང་སྐྱོང་འབདཝ་ད་ཡང་ང་བཅས་ཀྱི་མི་སེར་ལུ་ག་དེ་སྦེ་ཕྱག་ཞུ་ག་ག་ར་གིས་ནཱ་བུ་གིས་མཁྱེན། ཁས་བླངས་ལས་བརྒལ་ཏེ་ཁས་བླངས་འདྲ་ཡང་མ་འདྲ་ང་བཅས་ཀྱི་ཁས་བླངས་ཨིན་ཏེ་འབད་རུང་འབད་ཚུགས་མི་གི་ཁས་བླངས་རྐྱངམ་ཅིག་འབད་དོ་ལགས། ཏེ་འབད་ཚུགས་མི་གི་ཁས་བླངས་འོས་འབབ་ཡོད་མི་གི་ཁས་བླངས་ཡུན་བརྟན་ལུ་ཕན་ཐོགས་པའི་གི་ཁས་བླངས་ཨིན་ལགས། ག་ར་གནས་སྐབས་ལུ་ཕན་ཐོགས་མི་མེན་པར་ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་དེ་སྦེ་ར་ཞུ་ནི་ཨིན། ང་བཅས་ཀྱི་ཁས་བླངས་འདི་འབད་ཚུགས་མི་འདི་རྐྱངམ་ཅིག་ཞུ་ནི་ཨིན། འབད་མ་ཚུགས་མི་འདི་མི་ཞུ་ཟེར། ད་ང་བཅས་ར་དམངས་གཙོ་རིང་ལུགས་ནང་ལུ་ད་དུས་ཚོད་སྐྱིད་དྲགས་ཀྱི་དུས་ཚོད་ཨིན། ད་མི་སེར་འདི་ཚུ་ལུ་གསོལ་འདེབས་ཞུ་དགོ་པས། ད་ང་བཅས་ར་གཡུས་སྒོ་འདི་ཚུ་ནང་ལུ་རང་གི་ཁེབ་ས་ལུ་བལྟ་སྟེ་རང་གི་ཁེ་ཕན་ལུ་བལྟ་སྟེ་ཏེ་ག་བཟུམ་ཡང་ཞུ་མི་ཐོན་འོང་ལགས། མ་གཞི་གིས་འདི་ང་བཅས་ར་སྲིད་ཚོགས་བཞི་ཆ་ར་འབྲུག་རྒྱལ་ཁབ་ལུ་རྩ་བ་འབྲུག་རྒྱལ་ཁབ་དཔལ་ལྡན་འབྲུག་པའི་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ནི་གི་རེ་བ་བསྐྱེད་དེ་གདོང་ཁར་བཅར་མི་ཨིན་ལགས། ཏེ་ལ་ལུ་གིས་འཇིགས་སྣང་གི་ཐོག་ལས་སྐྱིད་དྲགས་འབད། ལ་ལུ་གིས་ཏི་རུ་གི་ཐོག་ལས། ཏེ་ང་གིས་གསོལ་འདེབས་འབད་ནཱ་བུ་ལུ་ཚོགས་རྒྱན་ནོར་བུ་རིན་པོ་ཆེ་འདི་ད་ཏི་རུ་ལུ་སོང་མ་ད་འཇིགས་སྣང་གི་དབང་ལུ་མ་ཐལ། ད་ལྟོ་སྐྱིད་དྲགས་འབད་བའི་སྒང་ར་སྲིད་ཚོགས་དང་འདེམས་ངོ་གི་འཇིགས་སྣང་དང་ཏེ་ཏི་རུ་གི་ཐོག་ལས་འབད་བ་ཅིན་ཤུལ་ལས་གོ་སྐབས་ཐོབ་སྟེ་འབད་རུང་ང་བཅས་མི་སེར་ཉམ་ཆུང་ལུ་ཕན་ཐོགས་མི་ཚུགས་ཟེར་ཞུ་ནི་ཨིན་ལགས། ད་ང་ར་གི་སྨོན་ལམ་འདི་ད་ང་བཅས་ར་མི་སེར་པར་ཊི་སྲིད་ཚོགས་གྱེས་ནི་འདི་ཁག་མི་ཆེ་ཟེར་ཞུ་ནི་ཨིན་ལགས། ག་ཅི་ཁག་ཆེ་སྨོ་ཟེར་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྒྱལ་བརྒྱུད་དར་ཞིང་རྒྱས་ནི་འདི་ཁག་ཆེ། དེ་བཟུམ་ནང་པ་སངས་རྒྱས་ཀྱི་བསྟན་པ་འདི་དར་ཞིང་རྒྱས་ནི་འདི་ཁག་ཆེ། དེ་བཟུམ་མི་སེར་གྱི་བསྟན་པ་དར་ཞིང་རྒྱས་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་སྐྱབས་གནས་དཀོན་མཆོག་གསུམ་པོ་འབངས་འཁོར་ཡབ་སྲས་སྲས་གསུམ། འབྲུག་པའི་ཕུན་སུམ་ཚོགས་པའི་ཕྱག་ཕྱིད་གང་དྲག་ཞུ་ནི། ད་རྒྱང་བསྒྲགས་གསན་མི་དང་གཟིགས་མི་ག་ར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་གི་མོང་སྒར་འདེམས་ཁོངས་ཀྱི་ཏེ་ཚོགས་པ་བཞི་གི་ངོ་ཚབ་བཞི་གི་གྲོས་བསྡུར་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་བཅས་ར་ངོ་ཚབ་བཞི་གི་ཁ་ཐུག་ལས་ད་ཚོགས་པའི་གི་གཞི་རྩ་ལྟ་བ་ཏེ་དེ་ལས་འདེམས་ཁོངས་ཏེ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཀྱི་ལོ་རྒྱུས་འདི་ཚུ་ཡང་ག་ར་གསལ་ཏོག་ཏོ་སྦེ་ཏེ་ནཱ་ལས་ཕར་གསུངས། ཏེ་གྲོས་བསྡུར་འདི་ཚུ་འབད་དྲི་བཀོད་འདི་ཚུ་ཏེ་གནང་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་གི་མི་སེར་ཡོངས་ཀྱིས་ཏེ་གཟིགས་གཟིགསཔ་འོང་། འདི་དང་འདྲཝ་སྦེ་ང་བཅས་ར་མོང་སྒར་རྫོང་ཁག་གི་མི་སེར་ག་ར་གིས་ར་གཟིགས་ཉན་གསན་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་གཞུང་འདི་ག་བཟུམ་ཅིག་དགོ་ནི་ཨིན་ན་གི་ཏེ་དབང་ཚད་འདི་མི་སེར་རེ་རེ་བཞིན་དུ་ལུ་ཏེ་ད་གནང་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་ཐུགས་ལས་ཡོད་མ་སོང་ཟེར་ཞུ་ནི་དང་གཅིག་ཁར་ལུ་ད་རིས་ནཱ་ངོ་ཚབ་བཞི་གིས་ཏེ་ད་གྲོས་བསྡུར་ལེགས་ཤོམ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་ལས་ང་བཅས་ར་གི་ནཱ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་ཏེ་དེ་ལས་དྲུང་པ་རྫོང་རབ་དེ་ལས་ཁྲིམས་སྲུང་གི་འགོ་བདག་གཙོ་འཛིན་གོང་གཉིས་དེ་ལས་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་དེ་ལས་ནཱ་བཙག་འཐུ་འགོ་དཔོན་ལས་རོགསཔ་གཞན་མི་མི་སེར་ག་ར་གི་ཁ་ཐུག་ལས་གནམ་མེད་ས་མེད་ང་བཅས་ལུ་ཏེ་རྒྱབ་སྐྱོར་དང་གྲོགས་རམ་ཏེ་མཛད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་མོང་སྒར་རྫོང་ཁག་གི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཚུ་ཏེ་ཚར་གཅིག་བ་ཚར་གཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ཅི། ཨ་ནི་ལུ་ང་བཅས་ལས་རིམ་བཟོ་མི་ག་ར་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།